རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་རྒྱང་བསྒྲགས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ལུ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་ཕུལཝ་ཨིན། ཏེ་ལས་རིམ་ཚུ་གི་གྲས་ལས་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་སྦོམ་སྦེ་ར་འགྱོ་དོ་ཡོདཔ་ཨིན་མས། དེ་ཡང་སྣུམ་འཁོར་ལམ་དང་ལམ་བདའ་སྟེ་སྦེ་གློག་མེ་གི་མཐུན་རྐྱེན་དེ་ལས་གཞན་མི་གཞི་རྟེན་ཚུ་ཡང་ཡར་དྲག་བཏང་ཚུགས་ཏེ་སྦེ་འདུག། ཨིན་རུང་ད་རེས་རྫོང་ཁག་བདག་སྐྱོང་ལུ་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་གི་མ་དངུལ་ལངམ་སྦེ་མེདཔ་ལས་འཐུང་ཆུ་མ་ལང་པའི་གི་དཀའ་ངལ་དེ་སྦོམ་སྦེ་ར་ཡོདཔ་ཨིན་མས། ཏེ་གནད་དོན་དེ་འཕྲལ་གྱི་རྫོང་ཁག་ཚོགས་འདུ་ནང་ཡང་གསུང་གྲོས་བྱུང་ནུག། ད་རེས་ཁྲོམ་གསརཔ་གོང་འཕེལ་གྱི་འཆར་གཞི་དང་འཁྲིལ་ཏེ་བུམ་ཐང་ལུ་ཁྲོམ་གསུམ་ཆགས་དོ་ཡོདཔ་ད་དེ་ཡང་ལྕམ་མཁར་དང་རྒྱ་ལི་ཁ་དེ་ལས་བདེ་སྐྱིད་གླིང་ལུ་ཨིན་མས། ཨིན་རུང་ཁྲོམ་ཆགས་ནི་ཨིན་པའི་ས་གོ་ཚུ་ནང་ད་རེས་ཆུ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། འཕྲལ་སྐབས་འདི་ད་འཐུང་ནི་གི་ཇེཊ་ཀི་ནང་བཟོ་བཞག་དགོ་པས་ལགས། འཕྲལ་སྐབས་ཆད་དེ་དེ་ལས་འཐུང་ནི་གི་འདི་ཕར་བཞག་ཆབ་གསང་ནང་བླུག་ནི་མེད་པས། ཨ་ནི་ཇེཊ་ཀི་ནང་ལས་བླུག་སྟེ་འབད་དགོ་པས་ལགས། ཆུ་འདི་མི་ལང་མི་ལང་ལང་ནི་འདི་ག་ཅི་སྨོ་ཟེར་ན་འདི་ད་ཁྱིམ་གསརཔ་རྐྱབ་ཅི་ར་ད་ཆུ་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མང་སུ་ར་འདི་ཆུ་ཆད་པའི་སྒང་ལས་འདི་དབུགས་ཁམས་ཐོན་འགྱོ་མི་ཡང་ཡོད་ཟེར་ཞུ་ནི་ལགས། ཏེ་ད་ནི་སྒང་ལས་ཏེ་པའིཔ་གི་ཆུ་ཅིག་འཐེན་ད་རུང་དེ་ཡང་ལང་མ་ཚུགས་འབད་ནི་འདི་གིས་ཏེ་མ་གི་འདི་མ་པ་ལས་ཡང་མི་བཟོད་ཟེར་ཞུ་དོ་ལགས། ཏེ་ད་ང་བཅས་ཡར་རྒྱས་སྐྱེད་པ་ཕར་ཐོན་མི་ཚུགས། རྡོ་རུ་བྱེམ་དེ་ལས་ཤིང་གི་འདབ་མ་ཨ་ནི་ཚུ་ག་ར་ལགས་སོ་གནམ་བྱཱར་འདི་མ་པ་ལས་ར་ཏེ་འཐུང་མ་བཏུབ། ཏེ་ལྟོ་སོན་བཟོ་མ་བཏུབ། ཇ་སོན་བཟོ་མ་བཏུབ་པའི་ཆུ་ག་དེ་འབད་རུང་ང་བཅས་མར་བལ་ཊི་ནང་བཙག་བཞག་སྦེ་ཀབ་ཀབ་ཅིག་ཏེ་ཨ་ནི་སྦེ་འཐུང་དགོ་པས་ལགས། གནམ་ལོ་2004ལུ་ཆུ་འདི་ནཱ་གྲོང་གསེབ་ཀྱི་འདི་གནམ་ད་ལུ་ཨ་ནི་སྒང་འདི་ཁྱིམ་འདི་ཚུ་ཡོད་ར་མེད་ཟེར་ཞུ་ནི། ཏེ་རྩ་བ་ར་ཅིག་འདི་ད་ཡར་ང་བཅས་ལྕང་མཁར་ཁྲོམ་འདི་ཏེ་སྤོ་སོར་འབད་བ་ལུ་བརྟེན་ཏེ་གིས་སྦེ་ཏེ་ད་ས་ཉོ་མི་གིས་ཉོ་ཁྱིམ་རྐྱབ་མི་གིས་རྐྱབ། དེ་ལས་མི་རློབས་ཡར་སེང་འགྱོ་འབདཝ་ད་ལུ་ཆུ་གིས་མ་པ་ལས་ར་ལང་མ་ཚུགས་ཟེར་ཞུ་ནི། རྫོང་ཁག་ཚོགས་འདུ་གི་སྐབས་ལུ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་སྟབས་མ་བདེཝ་དེ་འཕྲལ་མགྱོགས་ར་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་དགོཔ་སྦེ་ཞུ་ཡི། ད་ལྷན་ཁག་དང་གཞུང་ལྟེ་བ་ལུ་གནམ་མེད་ས་མེད་ང་བཅས་ཧོངས་ལས་ཡི་གུ་ཏེ་གཅིག་ཤུལ་གཉིས་ཤུལ་ཕུལ་ཏེ་ར་འབད་རུང་ཏེ་ཁོང་གིས་ག་དེ་སྦེ་ང་བཅས་ལན་ཕུལཝ་མས་ཟེར་ཨ་ནི་སྦེ་ཞུ་བ་ཅིན་ལགས། མ་དངུལ་དེ་ཚུ་ནཱ་ལས་ར་ང་བཅས་ཆ་འཇོག་གྲུབ་དགོ་ཟེར་ཨིན་མས་ལགས། དོ་རུང་ཁོ་གིས་སླབ་མིའི་ནང་འཆར་གཞི་དང་འཁྲིལཝ་ད་འཐུང་ཆུའི་རྐ་བརྟན་ཏོག་ཏོ་ཅིག་བཏོན་ཏེ་ལཱ་འབད་ནི་གི་དོན་ལུ་མ་དངུལ་རྣོ་རྣོཝ་ཅིག་དགོཔ་འདུག་ཟེར་ཨིནམ་ད་མ་དངུལ་འདི་རྫོང་ཁག་གི་ལོ་བསྟར་གནང་སྦྱིན་ལས་ལང་མི་ཚུགས་ཟེར་ཨིན་མས། དེ་ཡང་ཁྲོམ་གསུམ་གྱི་འཐུང་ཆུའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་280དེ་ཅིག་དགོཔ་འདུག་ཟེར་བཤད་ཅི། མ་དངུལ་ང་བཅས་ར་གི་རྫོང་ཁག་གི་གནང་སྦྱིན་གྱི་ནང་ན་ལས་ཆུ་ཐོན་ཚུགས་པའི་གི་ནང་མི་འབད་པ་ལགས། ད་ལྟོ་ལས་སྣ་ཁག་ཆེ་ཤོས་འདི་དང་པ་འདི་ཆུ་འདི་ཁག་ཆེ་བ་ལས་ཐོན་ནི་གི་ང་བཅས་ར་གི་འཐུང་ཆུ་གི་ལས་འགུལ་ཅིག་གཞུང་ལྟེ་བ་ལས་གནང་ནི་གི་མ་དངུལ་ཅིག་འདི་སོ་སོ་སྦེ་གནང་པ་ཅིན་ང་བཅས་ར་གི་ཁྲོམ་གྱི་དཀའ་ངལ་འདི་ད་འཐུང་ཆུ་གི་དཀའ་ངལ་འདི་སེལ་ཚུགས་ནི་མས་ཟེར་བའི་གི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་བྱུང་བའི་ཤུལ་ལུ་འཐུས་མི་ཚུ་གིས་གཞུང་ལུ་འཐུང་ཆུའི་དོན་ལུ་མ་དངུལ་ལོགས་སུ་སྦེ་དགོ་པའི་ཞུ་བ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒེད་འོག་ཚུ་གི་དོན་ལུ་ཞིང་ཧིང་ལས་འགོ་བཙུགས་མི་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་མ་དངུལ་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡན་པར་འདུག། ཏེ་དེ་ཡང་འགོ་ཁྲིདཔ་ཚུ་གིས་སླབ་མིའི་ནང་ལུ་ལམ་ལུགས་འདི་ལས་བརྟེན་ཏེ་སྦེ་རྒེད་འོག་ལ་ལུ་ཅིག་ནང་ལུ་ལོ་བསྟར་གྱི་གནང་སྦྱིན་མ་དངུལ་བརྒྱ་ཆ་30དེ་ཅིག་ར་མ་ཐོབ་པར་ལུས་ཏེ་ཡོདཔ་སྦེ་བཤད་ཅི། ས་གནས་གཞུང་གི་ལོ་བསྟར་གནང་སྦྱིན་ལམ་སྟོན་དང་འཁྲིལ་བ་ཅིན་ཏེ་ལམ་ལུགས་འདི་ཡང་རྒེད་འོག་ཚུ་གི་ཞབས་ཏོག་ཡར་དྲག་བཏང་ཚུགས་པའི་གི་དམིགས་ཡུལ་བསྐྱེད་དེ་སྦེ་འགོ་བཙུགས་ཅི་ཟེར་ཨིན་མས། མོང་སྒར་ལུ་རྩིས་ལོ་2024དང་25གི་ལམ་ལུགས་སྙན་ཞུ་དང་འཁྲིལཝ་ད་སྐུགས་ཚད་ཉུང་ཤོས་ར་གོང་འདུས་རྒེད་འོག་གིས་བརྒྱ་ཆ་44ལྷགཔ་ཅིག་ཐོབ་མི་འདི་ཨིན་མས། རྩིས་ལོ་འདི་ནང་གོང་འདུས་རྒེད་འོག་ལུ་དངུལ་ཀྲམ་ས་ཡ་13བགོ་བཀྲམ་འབད་དེ་ཡོད་རུང་ལཱ་གི་གྲུབ་འབྲས་ཀྱི་སྐུགས་ཚད་དེ་ཅིག་མ་ཐོབ་ལས་ལོ་བསྟར་གནང་སྦྱིན་མ་དངུལ་ལས་དངུལ་ཀྲམ་ས་ཡ་11ལས་བརྒལ་མ་ཐོབ་ཨིན་མས། གོང་འདུས་རྒཔོ་གིས་སླབ་མིའི་ནང་སྐུགས་ཚད་དེ་ཅིག་མ་ཐོབ་མི་དེ་ཡང་འཕྲུལ་རིག་དང་བདག་སྐྱོང་དང་འབྲེལ་བའི་ལཱ་ཚུ་ཐོག་ལུས་མི་ལུ་བརྟེན་ཨིནམ་སྦེ་བཤད་ཅི། རྩིས་ལོ་གི་ནང་ལས་ཏེ་དབྱིན་ཟླ་ཏེ་11པ་དེ་ཅིག་ཁར་ལུ་ཏེ་ང་བཅས་བརྒྱ་ཆ་ ལོ་30་གི་ནང་འཁོད་ནང་ལུ་གྲུབ་འབྲས་བཏོན་དགོཔ་སྦེ་འདུག་པ་ལགས། དེ་ནང་ལུ་རྩ་འགོ་གི་གནས་སྟངས་འཁྲིལ་སྦེ་འབདཝ་ད་ལུ་འཕྲལ་འཕྲལ་ང་བཅས་ཀྱིས་ཕར་ཁག་འབག་ནང་བཙུགས་མི་ཚུ་སྦེ་འཕྲལ་འཕྲལ་ང་བཅས་ཀྱིས་ད་བཟོ་རིག་གི་ཁོངས་ལས་ཏེ་ཊེཀ་ནི་ཀཱལ་སཔོར་ཊི་ཟེར་མི་ཏེ་ཨ་ནི་ཨེསི་ཊི་མེ་ཤཱན་འདི་ཚུ་མ་ཚུགསཔ་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ཨ་ནི་གི་ཡང་ཏེ་སྐུ་གི་ཚད་གཞི་ནང་ལས་ཏེ་ལྡོག་འགྱོཝ་མས་ཟེར་ཨིན་ལགས། ད་རུང་མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སྐུ་ཚེ་ལེགས་ཤོམ་ཐོབ་མི་རྒེད་འོག་ཚུ་ལུ་ཤུལ་མའི་རྩིས་ལོ་ནང་གནང་སྦྱིན་མ་དངུལ་ག་ར་ཚངམ་སྦེ་ཐོབ་པས་ཟེར་བཤད་ཅི། ཏེ་མོང་སྒར་ལུ་རྒེད་འོག་17་ཡོད་ས་ལས་སྐུ་ཚད་མཐོ་ཤོས་ར་ལྕགས་མཁར་རྒེད་འོག་གིས་བརྒྱ་ཆ་99་ལྷགཔ་ཅིག་ཐོབ་མི་འདི་ཨིན་མས། སྐུ་ཚད་ཚུ་ཡང་རྒེད་འོག་གི་འཆར་གཞི་དང་མ་དངུལ་བགོ་བཀྲམ་དངུལ་འབྲེལ་འཛིན་སྐྱོང་དང་ཕྱགས་སྙིགས་འཛིན་སྐྱོང་དེ་ལས་གཞུང་གི་ལམ་ལུགས་ལུ་གནས་མི་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། པི་བི་ཇི་གིས་སྦེ་ཏེ་ང་བཅས་ཀྱི་ལཱ་གཞན་འདི་ཚུ་ཏེ་ཧེ་མ་བཟུམ་སྦེ་ང་བཅས་ཀྱིས་ད་རྒེད་འོག་གི་གསོ་རིམ་འདི་སྦེ་ཏེ་ང་བཅས་ཀྱིས་དུས་ཚོད་ནང་ཤ་ར་འབད་བཏང་ནི་གི་ཨ་ནི་ཏེ་ང་བཅས་དོགས་པ་ཆགས་མས་པ་ལགས། ད་ཨ་ནི་ཨ་ནི་ཅིག་ད་པར་ཕོར་མེནསི་བེསི་ནང་ལུ་ཨ་ནི་གི་ཏེ་དུས་ཚོད་ནང་ལུ་མ་བཟོ་བ་ཅིན་སྒུག་སྡོད་འགྱོ་འོང་ཟེར། ཏེ་ང་བཅས་ད་ཐ་ན་སོ་ནམ་ཞིང་ལམ་ཅིག་བཏོན་དགོ་པ་ཅིན་གནང་བ་ལེན་དགོ་པས། སར་ཝེ་རྐྱབ་དགོ་པས། ཏེ་འདི་མ་ལེནམ་ལས་ཧེ་མ་ལཱ་འགོ་བཙུགས་ད་པ་ཅིན་དེ་མ་བཏུབ་པས། དེ་ལས་ཕན་སྐྱེཝ་མས་པ་ལགས་ང་བཅས། ཨ་ནི་འབད་ནི་ད་ལཱ་འབད་དགོ་ཟེར་སྟབས་མ་བདེ་ཁག་ཁ་སྦེ་ང་བཅས་དེ་རྗེས་ པི་བི་ཇི་འདི་མ་པ་ང་བཅས་ལུ་ཚ་གྱང་བསྐྱེད་ནི་གི་དོན་ལས་ཏེ་མི་སེར་ལུ་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་མ་དངུལ་འདི་ལེགས་ཤོམ་སྦེ་སྤྱོད་ཚུགས་ནི་གི་དོན་ལས་ཐབས་ལམ་ལེགས་ཤོམ་སྦེ་སྒྲིག་སྟེ་ར་གནང་ནུག་ལགས་གནང་ནི་འདི། དེ་འབདཝ་ལས་འདི་ནང་གི་ཁྱད་ཚད་རྫོང་ཁག་གི་གནས་སྟངས་རྒེད་འོག་མཐོ་སྟེ་མཐོ་དམན་འདི་ཚུ་ག་ར་ཚུདཔ་སྦེ་ད་ཨ་ནཱ་ལུ་དཔྱེ་འབད་བ་ཅིན་མོང་སྒར་རྫོང་ཁག་ནང་ལུ་རྒེད་འོག་17་འབདཝ་ད་ལུ་འདི་ནང་ལུ་བཟོ་རིག་པ་ག་ར་ཚངམ་སྦེ་ཡོད་ག་མེད་ག། དེ་ལས་དུས་ཚོད་ག་དེ་སྦེ་འགོར་ནི་མེད་ག། ཨ་ནི་ཚུ་ག་ར་བལྟ་སྟེ་གིས་སྦེ་ཏེ་ནམ་ལོ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་མི་འབྱུང་ངོ་། ཏེ་རྫོང་ཁག་ཚོགས་འདུ་ནང་གྲོས་བསྡུར་ཡུན་རིངམོ་སྦེ་འབད་བའི་ཤུལ་ལུ་དངུལ་རྩིས་ལྷན་ཁག་ནང་ལམ་ལུགས་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཨམ་སྲུ་ལ་ལུ་ཅིག་ལུ་གདོང་ལེན་ཚུ་བྱུང་སྟེ་ར་འབད་རུང་སེམས་པ་མ་ཞུམ་པར་ཁོ་ར་གི་བཟའ་ཚང་སྐྱོང་ནི་གི་དོན་ལུ་ཉིན་ནུབ་མེད་པར་ལཱ་རྩ་འགེངས་ཏེ་གིས་སྦེ་ཏེ་ལེ་ཤ་ཅིག་ར་ཡོདཔ་ཨིན་མས། ཏེ་ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་དང་འབྲེལ་ཏེ་སྦེ་འབྲུག་ལུ་ཨམ་སྲུ་ཅིག་གིས་འཚོ་བ་སྐྱོང་ནི་གི་དོན་ལུ་སྦེ་གླ་འཁོར་བཏང་དོ་ཡོད་པའི་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ལོ་གཉིས་ཀྱི་ཧེ་མ་དབང་མོ་གིས་འཚོ་བ་སྐྱོང་ནིའི་དོན་ལུ་གླ་འཁོར་བཏང་ནི་སྦེ་ཐག་བཅད་ཡོདཔ་ཨིན་མས། ཏེ་འབྲུག་ལུ་གླ་འཁོར་བཏང་མི་མང་ཤོས་ར་ཕོ་སྐྱེས་ཚུ་འབདཝ་ལས་ལཱ་འདི་ཕོ་སྐྱེས་ཀྱིས་འབད་ནི་ཅིག་ཨིན་ཟེར་བའི་མནོ་བསམ་བཏང་མི་ལེ་ཤ་ཅིག་ར་ཡོདཔ་ཨིན། ཨིན་རུང་བཟའ་ཚང་སྐྱོང་ནི་གི་འོང་འབབ་ར་ཐོབ་པ་ཅིན་ལཱ་འདི་སྤྱིར་བཏང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་འབད་ཚུགསཔ་ལས་དབང་མོ་གིས་ཡང་གླ་འཁོར་བཏང་ནི་འགོ་བཙུགས་ནུག། Jangtin rokti daptur dranda ali marni bu, rangtin tun matur tsadring ni anjani. ད་རེས་དབང་མོ་མོ་ར་སྐྱེས་ལོ་47་ལང་ཡོདཔ་ད་མོ་གི་མི་ཚེ་ནང་གླ་འཁོར་བཏང་ནི་འགོ་མ་བཙུགས་པའི་ཧེ་མ་ལས་ར་སྟབས་མ་བདེཝ་དང་གདོང་ལེན་ལེ་ཤ་ཅིག་ར་བྱུང་ཡོདཔ་ཨིན་མས། དེ་ཡང་ལོ་15་གི་ཧེ་མ་རྨགཔ་དང་ཁ་བྱལ་བའི་ཤུལ་ལུ་ཁོང་གཉིས་ཀྱི་བར་ན་ཨ་ལུ་བུཚ་ལྔ་ཡོད་མི་དེ་ག་ར་མོ་ར་གིས་གསོ་དགོཔ་ཐོན་ནུག། ཏེ་ཨ་ལུ་ཚུ་རྐང་ཐང་དྲང་ནིའི་དོན་ལུ་མོ་གིས་ཚོང་ལཱ་ཆུང་ཀུ་ཅིག་འབད་ནི་འགོ་བཙུགས་ཡོདཔ་ཨིན་མས། ཕ་མ་ཨ་ལ་ཀམ་ཏ་ནི། ཨ་ལུ་རྐང་ཐང་དྲང་བའི་ནམ་དུས་ལུ་གདོང་ལེན་ལེ་ཤ་ཅིག་ར་ཐོནམ་ཨིན། དེ་ཡང་ལཱ་འབད་བའི་སྐབས་ཨ་ལུ་བལྟ་དགོཔ་ཐོན་དོ་ཡོདཔ་ད་ཨ་ལུ་བལྟ་སྡོད་པའི་བར་ན་ལཱ་འབད་དགོཔ་ཡང་ཐོནམ་མས། དེ་འབདཝ་ལས་ལཱ་འབད་ནི་ནང་ཐོ་ཕོགཔ་ཨིན། མོ་གི་མི་ཚེ་ནང་སྟབས་མ་བདེཝ་ག་བཟུམ་ཅིག་ར་ཐོན་ཏེ་འབད་རུང་མོ་ར་དང་མོ་རའི་ཨ་ལུ་ཚུ་གི་མནོ་བསམ་བཏང་སྟེ་ཉིན་ནུབ་མེད་པར་ལཱ་རྩ་འགེངས་ཏེ་ར་འབད་ནུག། ཕོ་སྐྱེས་ལེ་ཤ་ཅིག་ལུ་ར་ཁྱིམ་ནང་གི་ལཱ་འབད་མི་ཨམ་སྲུ་ཡོད། ཨིན་རུང་ང་བཟུམ་ཅིག་འབད་བ་ཅིན་ག་ར་ང་ར་གིས་འབད་དགོཔ་ཐོན་ཡི། གནམ་མ་གནམ་ལས་ར་ལོང་སྟེ་ལཱ་འབད་དགོཔ་བཅའ་དགོཔ་ཚུ་ག་ར་མཇུག་བསྡུ་ད་ཙམ་ཅིག་གླ་འཁོར་བཏང་པར་འགྱོཝ་ཨིན། ཊེག་སི་ཕི་ལི་ཨོ་ཁི་ན། མོ་གིས་སླབ་མི་ནང་མོ་ལུ་དཀའ་ངལ་ག་བཟུམ་ཐོན་ཏེ་འབད་རུང་རྒྱབ་བཤུད་མ་རྐྱབ་པར་ད་རེས་རང་མགོ་རང་འདྲོངས་སྦེ་བཟའ་ཚུགས་མི་འདི་མི་གཞན་ཚུ་ལུ་ཡང་སེམས་པ་མ་ཞུམ་པར་སྡོད་དགོ་པའི་དཔེ་བཟུམ་ཅིག་སྦེ་བཏུབ་པས་ཟེར་བཤད་ཅི། ད་རེས་མི་ཚེ་ནང་སྟབས་མ་བདེཝ་ཐོན་དོ་ཡོད་མི་ག་ར་ཨིན་རུང་སེམས་པ་མ་ཞུམ་པར་སྡོད་ཟེར་སླབ་ནི་ཨིན། རོགས་ཀྱིས་འབད་ཚུགས་པ་ཅིན་ང་གིས་ཡང་ག་ཅི་འབད་མི་ཚུགས་ནི་ཟེར་བའི་མནོ་བསམ་བཏང་དགོ། མི་གཞན་གྱིས་འབད་དོ་བཟུམ་སྦེ་འབད་མ་ཚུགས་རུང་རང་རང་སོ་སོ་ལུ་ལཱ་འབད་ཟ་ནི་ལྕོགས་གྲུབ་ཅིག་ཡོད། ལོ་15་གི་ཧེ་མ་ང་ཡང་ངེའི་རྨགཔ་ལུ་བརྟེན་སྡོད་ཅི། ད་རེས་ངེའི་བུ་ཆུང་ཤོས་འདི་ར་སློབ་རིམ་10་པ་ནང་ལྷབ་དོ་ཡོདཔ་ད་ང་ར་ཡང་རང་མགོ་རང་འདྲོངས་ཨིན། གཙོ་མི་གཙོ་འདི་རང་གི་མནོ་བསམ་བཏང་ཐངས་ལུ་རག་ལས། ཏེ་དབང་མོ་བཟུམ་སྦེ་ར་ཨམ་སྲུ་ལེ་ཤ་ཅིག་གིས་མི་ཚེ་ནང་དཀའ་ངལ་ཚུ་ཐོན་ཏེ་འབད་རུང་བཟའ་ཚང་གིས་མནོ་བསམ་བཏང་སྟེ་ལཱ་རྩ་འགེངས་ཏེ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་སྦེ་སྡོད་ཚུགས་མི་གཞན་ལེ་ཤ་ཅིག་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ས་བརྐོ་རྡོ་སློག་འབད་ནི་མགྱོནམ་སྐྱོང་ནི་དང་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་དང་དགའ་སྟོན་རྟེན་འབྲེལ་འབད་ནི་གོ་གནས་གསརཔ་བསྐོ་ནི་ལེགས་པའི་དོན་འགྲུབ་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་བརྐོ་རྡོ་སློག་འབད་ནི་དང་དར་འཕྱར་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་ཚུ་གཟིགས་གནང་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་25ལས་27ཚུན་སྤུངས་ཐང་ཁ་རྫོང་ཁག་གླིང་བུ་ཁ་རྒེད་འོག་དོམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆས་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། རང་ཟླ་དང་པའི་25ལུ་ཧཱ་རྫོང་ཁག་བྱེས་རྒེད་འོག་ཡང་ཐོག་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་འཕགས་པ་བཅུ་གཅིག་ཞལ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་21གི་མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉིནམ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17851689709600དང་ཀུན་བཟང.བསྟན་འཛིན@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་ རང་ཟླ་དང་པའི་25ལུ་ཧཱ་རྫོང་ཁག་བཞི་རྒེད་འོག་ཡང་ཐ་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་འཕགས་པ་ཆོས་ཀྱི་ཞལ་5000སྤྱན་རས་གཟིགས་21གི་མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉི་མ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178951168909ཀླད་ཀོར་9དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་HP ཌེསི་ཊོབ་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་25ལས་27ཚུན་སྤུངས་ཐང་ཁ་རྫོང་ཁག་གནས་མུ་ཁ་རྒེད་འོག་དོམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་ནོར་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་ནོར་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་མཇལ་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་2པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716·0482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གདམ་འཐུ་འབད་དེ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། ལོ་ལྔའི་འཆར་གཞི་13པའི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་240རྩིས་སྤྲོད་ཡོདཔ་ཨིན་མས། ད་རེས་དགེ་ལེགས་ཕུག་ལུ་བཙོང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་དེ་གིས་དགེ་ལེགས་ཕུག་འདྲེན་བྱེད་ཁྲོམ་ཚོགས་ཀྱི་ཆང་དང་འབྲེལ་བའི་ཁྲལ་ཚུ་བསྒྱུར་བཅོས་འབད་ནུག། འབྲུག་ལས་ཚུལ་ཁྲིམས་རབ་རྒྱས་ཀྱིས་MMA ཟེར་འཛིང་ནི་གི་རྩེད་རིགས་ལས་རིམ་ནང་གྲལ་ཁར་གཏོགས་ཏེ་གྲུབ་འབྲས་ལེགས་ཤོམ་བཏོན་དོ་ཡོདཔ་ཨིན་མས། ལོ་ལྔའི་འཆར་གཞི་13པའི་དོན་ལུ་རྒྱ་གར་གཞུང་གིས་འབྲུག་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་240བྱིན་ནུག། མ་དངུལ་དེ་ཡང་འབྲུག་ལུ་མཐོ་རིམ་སློབ་གྲྭའི་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་དང་ཞིང་ཆུ་གཡུར་བ་ཚུ་བཏོན་ནི་དེ་ལས་གསོ་སྐྱོང་ཁང་སྦོམ་རྐྱབ་ནི་ཚུ་བརྩིས་ཏེ་ལས་འགུལ་སྦོམ་ལྔ་གི་དོན་ལུ་ཟད་འགྲོ་གཏང་ནི་ཨིན་མས། ཏེ་དངུལ་འཛིན་ཅེཀ་དེ་ཡང་རྒྱལ་ཁབ་གཉིས་ཀྱི་བར་ན་ཟླ་རིམ་མཉམ་འབྲེལ་གྱི་ཞལ་འཛོམས་ཐེངས་16པ་ཚོགས་ས་ལུ་རྩིས་སྤྲོད་ཡོདཔ་ཨིན་མས། ལས་འགུལ་ལྔ་གི་གྲས་ལས་དངུལ་ཀྲམ་ས་ཡ་470མ་ལངམ་ཅིག་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་འོག་ལུ་ཡོད་པའི་མཐོ་རིམ་སློབ་གྲྭ་བརྒྱད་ནང་གོང་འཕེལ་གྱི་ལཱ་ཚུ་འབད་ནི་ནང་ལག་ལེན་འཐབ་ནི་སྦེ་ཡོད་མི་འདི་མཐོ་ཤོས་ཅིག་ཨིན་མས། དེ་ཡང་གཞི་རྟེན་མཐུན་རྐྱེན་གསརཔ་ཚུ་རྐྱབ་ནི་དང་ཧེ་མ་ལས་ཡོད་པའི་མཐུན་རྐྱེན་ཚུ་ཡར་དྲག་གཏང་ནི་སྦེ་འདུག། ཏེ་མ་དངུལ་འདི་ལས་བརྟེན་དམིགས་བསལ་གྱི་ཚན་རིག་བརྟག་དཔྱད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་སློབ་ཕྲུག་ཚུ་གི་ཉལ་ཁྱིམ་ཚུ་རྐྱབ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ཡར་དྲག་གཏང་ནི་ཨིན་མས། དེ་དང་གཅིག་ཁར་དངུལ་ཀྲམ་ས་ཡ་260ལྷགཔ་ཅིག་ཞིང་ཆུ་གཡུར་བ་གསརཔ་བཏོན་ནི་དང་ཧེ་མ་ལས་ཡོད་མི་ཚུ་ཉམས་བཅོས་འབད་ནི་གི་དོན་ལུ་བགོ་བཀྲམ་འབད་དེ་འདུག། དེ་ཡང་རྫོང་ཁག་17ནང་ཞིང་ཆུ་ལས་འགུལ་24དེ་ཅིག་འགོ་འདྲེན་འཐབ་ནི་ཨིནམ་ལས་ཁྱིམ་གུང་པ་3100ལྷགཔ་ཅིག་ལུ་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་202དེ་ཅིག་བསམ་གྲུབ་ལྗོངས་མཁར་པདྨ་ཐང་དང་དབང་འདུས་ཕོ་བྲང་ཡ་ཇུ་སྒང་ལུ་གསོ་སྐྱོང་ཁང་སྦོམ་ཚུ་རྐྱབ་ནི་ནང་ལག་ལེན་འཐབ་ནི་ཨིན་མས། ཏེ་ལས་འགུལ་འདི་ནང་བདེ་སྲུངཔ་དང་ན་གཞོན་དེ་ལས་ཡང་རྩེན་པ་ཚུ་ལུ་ལཱ་འབད་ནི་གི་གོ་སྐབས་བྱིན་ཏེ་ཚོད་བསྲེ་དང་ཤིང་འབྲས་ཀྱི་ཐོན་ཤུགས་མ་འདྲཝ་ཚུ་བཏོན་ནི་སྦེ་འདུག། དེ་ལས་དངུལ་ཀྲམ་ས་ཡ་60འདི་གཞུང་སྐྱོང་ལེགས་ལྡན་སྒྲིང་སྒྲིང་བཟོ་ནི་གི་དོན་ལུ་གཞུང་གི་མི་སྡེ་དཔལ་འབྱོར་གོང་འཕེལ་གྱི་ལས་རིམ་ཚུ་ནང་ཞིབ་འཚོལ་འབད་ནི་གི་དོན་ལས་བགོ་བཀྲམ་འབད་དེ་འདུག། ཏེ་དངུལ་ཀྲམ་ས་ཡ་250འདི་འབྲུག་གཞུང་ལུ་འཆར་དངུལ་གྱི་རྒྱབ་སྐྱོར་ཐེབས་སྦེ་བྱིན་ཏེ་ཡོདཔ་ད་དངུལ་རྩིས་ལྷན་ཁག་གིས་བཀོད་མི་ནང་ལས་འགུལ་བཞི་གི་དོན་ལུ་ལཱ་ཚུ་འབད་ནི་འགོ་བཙུགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5.76ལུ་ལྷོད་དེ་ཡོདཔ་ཨིན་མས། ཏེ་གོང་ཚད་ཡར་སེང་དེ་བཟའ་འཐུང་གི་རིགས་དང་བཟའ་འཐུང་མེན་པའི་ཐོན་སྐྱེད་གཉིས་ཆ་ར་ལུ་ཡར་སེང་འགྱོ་མི་ལུ་བརྟེན་ཏེ་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་དང་པའི་ནང་གོང་ཚད་ཡར་སེང་གི་ཚད་གཞི་དེ་བརྒྱ་ཆ་3.12ཨིན་མི་དང་བསྟུན་སྤྱི་ཟླ་12པའི་ནང་བརྒྱ་ཆ་3དང་4གི་བར་ན་ལྷོད་ཡོདཔ་ཨིན་མས། ཨིན་རུང་ཧེ་མའི་ཟླཝ་ནང་བརྒྱ་ཆ་5.76གུ་ལྷོད་ཡོདཔ་ཨིན་མས། ཏེ་གོང་ཚད་ཡར་འཕར་དེ་ཡང་བཟའ་འཐུང་གི་རིགས་དང་བཟའ་འཐུང་མེན་མི་ཐོན་སྐྱེད་གཉིས་ཆ་ར་ལུ་སོང་སྟེ་འདུག། དེ་ཡང་གོང་ཚད་ཡར་སེང་མཐོ་ཤོས་ར་ཆང་དང་རྡོག་མ་ལུ་སོང་སྟེ་ཡོདཔ་ད་གཞན་མི་སྤྱིར་བཏང་གི་བཟའ་འཐུང་ཚུ་ལུ་བརྒྱ་ཆ་2དེ་ཅིག་གི་ཡར་སེང་སོང་ཡོདཔ་ཨིན་མས། མ་གཞི་སྐྱེལ་འདྲེན་གྱི་འགྲོ་སོང་དེ་མར་ཕབ་སོང་སྟེ་ཡོད་རུང་བཟའ་འཐུང་མེན་པའི་རིགས་ཚུ་ལུ་གོང་ཚད་དེ་བརྒྱ་ཆ་3.51གི་ཡར་སེང་སོང་ནུག། དེ་བཟུམ་སྦེ་ར་སྡོད་ཁྱིམ་དང་སྤྱོད་འཐུས་དེ་ལས་ཟ་ཁང་དང་གསོ་བའི་ཞབས་ཏོག་ཚུ་ལུ་ཡང་གོང་ཚད་ཡར་སེང་སོང་སྟེ་འདུག། ཏེ་གོང་ཚད་ཡར་སེང་མཐོ་ཤོས་ར་གཡུས་ཕྱོགས་ལུང་ཕྱོགས་ནང་སོང་སྟེ་ཡོདཔ་ད་དེ་གི་འོག་ལས་ར་རྒྱལ་ས་ལྟེ་བ་ལུ་སོང་ནུག། ཏེ་ཧེ་མའི་ལོ་ནང་དངུལ་ཀྲམ་གྱི་ཤུགས་ཚད་དེ་བརྒྱ་ཆ་3.26གིས་མར་ཕབ་སོང་སྟེ་ཡོདཔ་ད་དེ་ཡང་སྤྱི་ལོ་2012ལུ་དངུལ་ཀྲམ་100གིས་ཐོབ་མི་ཅ་ཆས་ཚུ་ད་རེས་ཕྱེད་ཀ་ལས་བརྒལ་མི་ཐོབ་དོ་ཡོདཔ་ཨིན་མས། མ་གཞི་འགྲོ་སོང་ཚུ་ཡར་སེང་སོང་སྟེ་ཡོད་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་གོང་ཚད་ཡར་སེང་དེ་འཛིན་སྐྱོང་འཐབ་ཚུགས་པའི་ཚད་གཞི་ཁར་ཡོདཔ་ལས་གཞུང་དང་དངུལ་ཁང་ལྟེ་བ་གིས་བར་འཛུལ་འབད་དགོཔ་མིན་འདུག་ཟེར་ཨིན་མས། ཏེ་འབྲུག་ལུ་གོང་ཚད་ཡར་འཕར་གྱི་ཚད་གཞི་མཐོ་ཤོས་ར་སྤྱི་ལོ་2012སྤྱི་ཟླ་དྲུག་པའི་ནང་བརྒྱ་ཆ་13.53གུ་ལྷོད་མི་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལི་བི་དཱ་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཤར་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ས་གནས་ཁག་ཚུ་ནང་སྐྱེཝ་ཉོ་ཚོང་འཐབ་མི་ཉམས་རྒུདཔ་ཚུ་ལུ་འཇིགས་སྐུལ་དང་བང་བཙོང་སྟེ་ཡོངས་འབྲེལ་ཐོག་ལུ་གཡོ་སྒྱུ་གི་ལཱ་ཚུ་འབད་བཅུག་དོ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་སྙན་ཞུ་ཅིག་དང་འཁྲིལཝ་ད་སྐྱེཝ་ཉོ་ཚོང་དང་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གནད་དོན་འདི་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་རྒྱལ་ཁབ་ག་ར་གིས་ཐབས་ལམ་ཚུ་བཏོན་དགོ་པའི་བསྐུལ་ཏེ་འདུག། འཛམ་གླིང་སྤྱི་ཚོགས་དང་འཁྲིལཝ་ད་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ཡོངས་འབྲེལ་ཐོག་ལས་གཡོ་སྒྱུ་གི་ཁྲིམས་འགལ་ལཱ་འབད་མི་དེ་ཧ་ལམ་ཅིག་ར་ཐོན་དེས་ཟེར་ཨིནམ་ད་དེ་ཡང་རྒྱལ་ཁབ་66ནང་ལས་མི་འབུམ་གསུམ་དེ་ཅིག་འབྲེལ་གཏོགས་ཡོདཔ་སྦེ་བཀོད་ནུག། ད་རུང་དེང་སང་འཕྲུལ་ཆས་དང་བརྟག་ཞིབ་སྙན་ཞུ་ཚུ་དང་འཁྲིལ་བ་ཅིན་དེ་བཟུམ་མའི་ཁྲིམས་འགལ་གྱི་ལཱ་ཚུ་མང་ཆེ་བ་ཅིག་མེ་ཀོང་ལུང་ཕྱོགས་དེ་ཚུ་ནང་འབད་དོ་ཡོདཔ་ཨིནམ་ད་བྱ་ངན་དེ་ཚུ་པེ་སི་ཕིག་ཨའི་ལེནཌ་རྒྱལ་ཁབ་དང་ལྷོ་ཨེ་ཤི་ཡ་དེ་བཟུམ་སྦེ་ར་གཱལཕ་སི་ཊེཊསི་དང་ཝེསཊ་ཨ་ཕི་རི་ཀ་དེ་ལས་ཨ་མེ་རི་ཀ་ཚུ་ནང་ལུ་ཡང་ཁྱབ་སྤེལ་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་ཡོངས་འབྲེལ་ཐོག་ལས་ཁྲིམས་འགལ་གྱི་ལཱ་འབད་དེ་ལོ་རེ་ཆ་ར་US ཌོ་ལར་ཐེར་འབུམ་64་དེ་ཅིག་བཟོ་དོ་ཡོདཔ་ད་དེ་ཡང་ཡོངས་འབྲེལ་དང་ཀྲིབ་ཊོ་གི་དངུལ་འབྲེལ་ལཱ་ཚུ་མགྱོགས་སུ་སྦེ་རྒྱ་སྐྱེད་འབད་མི་ལས་བརྟེན་ཨིནམ་སྦེ་བཀོད་ནུག། དེ་ཡང་མེ་ཀོང་ལུང་ཕྱོགས་རྐྱངམ་ཅིག་ནང་ར་དེ་བཟུམ་མའི་ལས་སྡེ་ཚུ་གིས་ལོ་ལྟར་བཞིན་དུ་གཡོ་སྒྱུ་གི་ཐོག་ལས་US ཌོ་ལར་ཐེར་འབུམ་43.8་དེ་ཅིག་བཟོ་དོ་ཡོདཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གི་འབྲེལ་བ་འཐབ་མི་ཉམས་རྒུདཔ་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཡོངས་འབྲེལ་གྱི་ཐོག་ལུ་གཡོ་སྒྱུ་གི་ལཱ་ཚུ་བང་བཙོང་སྟེ་འབད་བཅུག་ཡོདཔ་ཨིན་མས། ཏེ་གཡོ་སྒྱུ་གི་ལཱ་ཚུ་ཡང་མང་ཤོས་ར་མི་ངོ་རྫུན་མ་བཟོ་ནི་དང་འཕྲལ་འཕྲལ་གའུ་ཐུམ་བཟོ་ཞིནམ་ལས་ཏི་རུ་ལེན་དོ་ཡོདཔ་ཨིན་མས། ཉམས་རྒུདཔ་མང་ཤོས་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ལུ་དངུལ་ཕོགས་བྱིན་དོ་ཡོད་རུང་ག་ར་ཚངམ་སྦེ་བྱིན་མི་བཏུབ་པས་ཟེར་བཤད་ཅི། ཏེ་ཐའི་ལེནཌ་ལས་ཉམས་རྒུདཔ་ཅིག་གིས་སླབ་མིའི་ནང་ཁོང་ཆ་ཁྱབ་ཀྱིས་ཉིནམ་རེ་ནང་US ཌོ་ལར་སྟོང་ཕྲག་10་དེ་ཅིག་འགྱོ་བའི་གཡོ་སྒྱུ་གི་ལཱ་འབད་དགོཔ་སྦེ་ཨིནམ་ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་དངུལ་ཕོགས་བཏོག་བཞག་ནི་དང་ཡང་ཅིན་དྲང་ནི་དེ་བཟུམ་སྦེ་ཁོང་ར་ཡང་མི་གཞན་ཚུ་ལུ་བཙོང་ཡོདཔ་ཨིན་མས། ཏེ་ལཱ་འདི་ནང་ལས་འགྱོ་འགྱོ་མི་ཉམས་རྒུདཔ་ཚུ་དང་འཁྲིལཝ་ད་ཁོང་དག་པ་ཅིག་འགྱོ་འགྱོ་ནི་དཔའ་བཅམ་པའི་སྐབས་ཚེ་སྲོག་ལུ་བར་ཆད་བྱུང་དོ་ཡོད་པའི་སྐོར་ལས་སྙན་ཞུ་དེ་ནང་བཀོད་དེ་འདུག། དེ་བཟུམ་མའི་གཡོ་སྒྱུ་གི་ལཱ་ཚུ་སྒྲིང་ཁྱིམ་སྦོམ་ཚུ་ནང་འབད་དོ་ཡོདཔ་ད་དེ་ཚུ་མཐའ་བསྐོར་ཏེ་ལྕགས་ཀྱི་ར་བ་ཚུ་ཡོདཔ་མ་ཚད་མཚོན་ཆ་འབག་སྟེ་སྲུང་རྒྱབ་ཡང་ཡོདཔ་ཨིན་མས། འབྲུག་ལུ་དེ་བཟུམ་མའི་གཡོ་སྒྱུ་གི་ལཱ་ཁྱབ་ཆེཝ་སྦེ་འབད་ཡོད་པའི་སྙན་ཞུ་མེད་རུང་འབྲུག་མི་ཚུ་གཡོ་སྒྱུ་དང་སྐྱེཝ་ཉོ་ཚོང་གི་གནད་དོན་ནང་ཉམས་རྒུདཔ་བྱུང་མི་ཐོན་ཡོདཔ་ཨིན་མས། ཏེ་རྒྱལ་ཁབ་ནང་གཞན་ཧིང་ཡོངས་འབྲེལ་ཐོག་ལུ་གཡོ་སྒྱུ་འབད་བའི་གནད་དོན་150་མ་ལངམ་ཅིག་ཐོ་བཀོད་འབད་ས་ལས་གྱངས་ཁ་འདི་ན་ཧིང་170་མ་ལངམ་ཅིག་ལུ་ཡར་སེང་སོང་ནུག། གཡོ་སྒྱུ་གི་ལཱ་དེ་ཚུ་ནང་ལུ་དངུལ་ཀྲམ་ས་ཡ་40་མ་ལངམ་ཅིག་ཚུད་དེ་ཡོད་ས་ལས་དབང་འཛིན་ཚུ་གིས་ཕྱེད་ཀ་དེ་ཅིག་ར་ལོག་ཐོབ་ཚུགས་ཏེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་སྤྱི་ལོ་2021་ལས་ན་ཧིང་ཚུན་གྱི་བར་ན་སྐྱེཝ་ཉོ་ཚོང་འབད་དེ་ཕྱི་རྒྱལ་ལས་ཕར་བཏང་ཡོད་མི་འབྲུག་མི་ཉམས་རྒུདཔ་250་དེ་ཅིག་ལོག་རྒྱལ་ཁབ་ནང་བཏང་ཚུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་འགྲོ་བ་མིའི་དབང་ཆ་ཡིག་ཚང་གིས་རྒྱལ་ཁབ་དང་གཞན་མི་འབྲེལ་ཡོད་དབང་འཛིན་དང་ལས་སྡེ་ཚུ་གིས་མིའི་ཉེན་སྲུང་དང་དབང་ཆ་ལུ་གཙོ་བོ་བཏོན་ཏེ་སྐྱེཝ་ཉོ་ཚོང་འཐབ་མིའི་གནད་དོན་འདི་གདོང་ལེན་འབད་དགོཔ་སྦེ་བཤད་ཅི། ཏེ་སྐྱེཝ་ཉོ་ཚོང་དང་གཡོ་སྒྱུ་གི་ལཱ་ཚུ་བཀག་ནིའི་དོན་ལུ་འཛམ་གླིང་སྤྱི་ཚོགས་འགྲོ་བ་མིའི་དབང་ཆ་ཡིག་ཚང་གིས་བརྡ་བརྒྱུད་ཀྱི་རང་དབང་བྱིན་དགོཔ་དང་མི་སྡེ་ལས་ཚོགས་ཚུ་ལུ་རྒྱབ་སྐྱོར་འབད་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་དགེ་ལེགས་ཕུག་ལུ་བཙོང་ཁྲལ་གྱི་ལམ་ལུགས་བསྐྱར་ཞིབ་འབད་མི་དེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཆང་དང་འབྲེལ་བའི་ཁྲལ་ཚུ་བསྒྱུར་བཅོས་འབད་ནུག། ཏེ་འཕྲལ་ཁམས་ཅིག་ཁར་གནས་ཚུལ་གསར་བཏོན་བཏང་མི་ཅིག་དང་འཁྲིལཝ་ད་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་མི་སྡེའི་དཀའ་ངལ་སེལ་ནི་དང་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་ཚུ་འོང་བཅུག་ནིའི་དོན་ལུ་ཨིནམ་སྦེ་བཀོད་ནུག། ཁྲལ་གྱི་ལམ་ལུགས་གསརཔ་དེ་གཟའ་མིག་དམར་ལས་བསྟར་སྤྱོད་འབད་ནི་ཨིན་མས། བསྐྱར་ཞིབ་འབད་དེ་ཡོད་མི་ལམ་ལུགས་གསརཔ་དེ་ནང་ཆང་གི་ཤུགས་ཚད་བརྒྱ་ཆ་10་ལས་བརྒལ་ཡོད་མི་དང་བཟོ་སའི་འཕྲུལ་ཁང་ནང་གི་གོང་ཚད་ལི་ཊར་རེ་ལུ་ཏི་རུ་350་ལྷགཔ་སྦེ་སླ་མི་ཚུ་བཙོང་ཁྲལ་བརྒྱ་ཆ་ལས་100་ཕོག་མི་དེ་ད་རེས་བརྒྱ་ཆ་25་ལུ་མར་ཕབ་འགྱོ་ནི་ཨིན་མས། དེ་དང་གཅིག་ཁར་ཆང་གི་ཤུགས་ཚད་བརྒྱ་ཆ་10་ལས་བརྒལ་ཡོད་མི་དང་བཟོ་སའི་འཕྲུལ་ཁང་ནང་གི་གོང་ཚད་ལི་ཊར་རེ་ལུ་ཏི་རུ་350་དང་ཡང་ཅིན་ཉུངམ་སྦེ་སླ་མི་ཚུ་ཨིན་པ་ཅིན་ལི་ཊར་རེ་ལུ་བཙོང་ཁྲལ་ཏི་རུ་300་རེ་ཕོག་ནི་ཨིན་པས། ཨིན་རུང་བི་ཡར་དང་གཞན་མི་ཆང་གི་རིགས་ཤུགས་ཚད་བརྒྱ་ཆ་10་ལས་ཉུངམ་སྦེ་ཡོད་མི་ཚུ་ཨིན་པ་ཅིན་བཙོང་ཁྲལ་ཏི་རུ་100་རེ་ཕོག་ནི་ཨིན་མི་དེ་ཧེ་མ་བཟུམ་སྦེ་ར་བསྒྱུར་བཅོས་མ་འབད་བར་བཞག་ནུག། དེ་བཟུམ་སྦེ་རྒྱ་གར་ལས་མེན་པའི་གཞན་མི་རྒྱལ་ཁབ་ཚུ་ནང་ལས་ཆང་ནང་འདྲེན་འབད་མི་ཚུ་ཅ་དམ་གྱི་ཁྲལ་བརྒྱ་ཆ་40་ཕོག་ནི་ཨིན་མས། ཨིན་རུང་ཧེ་མ་འབད་བ་ཅིན་དེ་ཚུ་ལུ་ཅ་དམ་གྱི་ཁྲལ་བརྒྱ་ཆ་ལས་100་ཕོགཔ་ཨིན་མས། དེ་དང་གཅིག་ཁར་འབྲུག་ནང་འཁོད་ར་བཟོ་མི་ཆང་དགེ་ལེགས་ཕུག་ལུ་ནང་འདྲེན་འཐབ་མི་ཚུ་ལུ་ཅ་དམ་གྱི་ཁྲལ་དེ་མི་ཕོགཔ་སྦེ་བཀོད་ནུག། ཏེ་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ཆང་དང་འབྲེལ་བའི་བཙོང་ཁྲལ་དེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཛུལ་སྒོ་ནང་ལས་བསྡུ་འོང་ཟེར་ཨིནམ་ད་བཙོང་སའི་ས་གོ་ནང་ལས་མི་བསྡུ་ཟེར་ཨིན་མས། ད་རུང་ནང་ཁྲལ་དང་ནང་འདྲེན་འབད་ཆོག་པའི་ཆོག་ཐམ་གྱི་འཐུས་ཚུ་སྤྲོད་མི་དགོ་ཟེར་བཀོད་ནུག། དགེ་ལེགས་ཕུག་ལས་པ་སངས་རྡོ་རྗེ་དང་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་ལྷན་ཁག་གིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་སློབ་རིམ་12་པའི་སློབ་ཕྲུག་ཚུ་ཨིང་ལིཤ་དང་རྫོང་ཁ་གི་ཆོས་ཚན་ནང་ཆོས་རྒྱུགས་ལོག་བཀོད་བཅུག་ནི་སྦེ་གསལ་བསྒྲགས་འབད་མི་དང་བསྟུན་ཕམ་དང་སློབ་ཕྲུག་ཚུ་སེམས་དགའ་ནུག། ཨིན་རུང་དུས་ཅི་སློབ་རིམ་12་པའི་སློབ་ཕྲུག་ཕུད་རྡོག་གཅིག་ཡང་ཆོས་རྒྱུགས་ལོག་བཀོད་ནི་གི་འོས་འབབ་མེདཔ་ཨིན་མས། དེ་ཡང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་12པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་བསྐྱར་ཞིབ་འབད་བའི་སྐབས་ཆོས་རྒྱུགས་ལོག་བཀོད་ནི་གི་ཁྱད་ཚད་གྲུབ་མི་སློབ་ཕྲུག་ཕུད་རྡོག་ཅིག་ཡང་མ་ཐོནམ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཁྱད་ཚད་བཞི་བཟོ་སྟེ་འདུག། དེ་ཡང་དང་པ་ར་སློབ་ཕྲུག་ཚུ་གིས་རྫོང་ཁ་དང་ཡང་ཅིན་ཨིང་ལིཤ་གི་ཆོས་ཚན་འབད་རུང་སྐུགས་དུམ་གྲ་ཅིག་གིས་མཐའ་མ་འཁྱོལ་བར་འོང་དགོ་མི་འདི་ཨིན་མས། དེ་ལས་གཞན་མི་ཁྱད་ཚད་ཅིག་འདི་སློབ་ཕྲུག་ཚུ་སྐུགས་གཉིས་ཀྱི་འོག་འཇུག་ཙམ་ཅིག་མཐའ་མ་འཁྱོལ་བར་འོང་དགོ་ནི་ཨིན་མས། དེ་བཟུམ་སྦེ་ཐོ་བཀོད་འབད་དེ་ཡོད་པའི་ཆོས་ཚན་བཞི་ནང་ཉུང་ཤོས་ར་སྐུགས་ཚད་བརྒྱ་ཆ་80ཐོབ་དགོཔ་སྦེ་ཨིན་མས། ཏེ་ཁྱད་ཚད་མཇུག་འདི་ར་སློབ་གྲྭ་གཞི་བཞག་གི་བརྟག་ཞིབ་ནང་གྲུབ་འབྲས་ལེགས་ཤོམ་སྦེ་སྟོན་དགོ་ནི་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ཐབས་ལམ་དེ་སྦེ་སྟོན་མི་དེ་ཡང་ཤེས་ཡོན་གྱི་གནས་ཚད་རྒྱུན་སྐྱོང་འབད་ནི་དང་གཅིག་ཁར་ཁྱད་ཚད་ཚང་མི་སློབ་ཕྲུག་ཚུ་ལུ་གོ་སྐབས་འདྲ་མཉམ་སྦེ་བྱིན་ཐབས་ལུ་ཨིན་མས། ད་རུང་ཚོགས་སྡེ་དང་འཁྲིལཝ་ད་ཆོས་རྒྱུགས་ལོག་རྐྱབ་སྟེ་མཐའ་འཁྱོལ་མི་ཚུ་ལུ་སྐུགས་ག་དེམ་ཅིག་ཐོབ་རུང་སྐུགས་ཀྱི་ཚད་གཞི་དེ་མཐའ་འཁྱོལ་གྱི་ཚད་གཞི་དེ་ཙམ་ཅིག་བྱིན་འོང་ཟེར་བཤད་ཅི། ཏེ་དུས་ཅི་ཁྱད་ཚད་ཚང་མི་སློབ་ཕྲུག་ཅིག་ཡང་མེདཔ་ལས་ཆོས་རྒྱུགས་ལོག་བཀོད་ནི་དེ་འགོ་འདྲེན་མ་འཐབ་ཨིན་མས། དེ་དང་གཅིག་ཁར་ན་ཧིང་སློབ་ཕྲུག་སྟོང་ཕྲག་དགུ་ལྷགཔ་ཅིག་གིས་སློབ་རིམ་12པའི་ཆོས་རྒྱུགས་བཀོད་ས་ལས་སློབ་ཕྲུག་100ཨིང་ལིཤ་ནང་དང་སློབ་ཕྲུག་141དེ་རྫོང་ཁ་གི་ཆོས་ཚན་ནང་མཐའ་མ་འཁྱོལ་བར་འདུག། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ལག་ཁྱེར་དགོཔ་ཡོད་མི་ལུ་གཞི་བཞག་སྟེ་སློབ་རིམ་12པ་མཐའ་འཁྱོལ་མི་ཚུ་ལུ་ཆོས་རྒྱུགས་ལོག་བཀོད་ནི་གི་དགོངས་དོན་དེ་གཞི་བཙུགས་འབད་ནུག། ཏེ་ཚོགས་སྡེ་གིས་སྤྱི་ཟླ་དང་པའི་ནང་སློབ་རིམ་10པ་ཚུ་གི་དོན་ལས་ཡང་གཞི་བཙུགས་འབད་འོང་ཟེར་གསལ་བསྒྲགས་འབད་ཡི། ཏེ་སློབ་རིམ་12པ་དེ་ཆེ་རིམ་ཤེས་ཡོན་གྱི་མཐའ་དཔྱད་འབདཝ་ལས་མཐོ་རིམ་ཤེས་ཡོན་སྦྱང་ནི་དང་སློབ་གཉེར་པྲོ་གརམ་དེ་ལས་ལཱ་གཡོག་གི་དོན་ལས་གཞུང་འབྲེལ་གྱི་ལག་ཁྱེར་ཐོབ་སའི་གནས་ཚད་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱི་གི་གནས་ཚུལ་ཅིག་ཞུ་བ་ཅིན་སྙན་ཞུ་ཚུ་དང་འཁྲིལ་བ་ཅིན་ཤ་མ་བཟའ་མི་ཚུ་ལུ་ཀེན་སར་ཐོབ་ནི་གི་ཉེན་ཁ་དེ་ཉུང་སུ་སྦེ་ཡོདཔ་ཨིན་མས། ཏེ་བྲི་ཊིཤ་གི་དུས་དེབ་ནང་ཀེན་སར་གྱི་སྐོར་ལས་ཞིབ་འཚོལ་འབད་མི་དང་འཁྲིལ་བ་ཅིན་ཚོད་བསྲེ་གི་རིགས་ཚུ་བཟའ་མི་དེ་གིས་ཀེན་སར་གྱི་རིགས་ལྔ་ཐོབ་ནི་ཉེན་ཁ་དེ་བརྒྱ་ཆ་30དེ་ཅིག་གིས་ར་མར་ཕབ་འབད་དོ་ཡོདཔ་སྦེ་བཀོད་ནུག། ཨོགསི་ཕོརཌ་གཙུག་ལག་སློབ་སྡེ་ནང་ལས་ཞིབ་འཚོལ་འབད་མི་ཚུ་གིས་ཤ་བཟའ་མི་ཚུ་དང་ཕྱདཔ་ད་ཚོད་བསྲེ་བཟའ་མི་ཚུ་ལུ་ཨོམ་དང་མཁལ་རྡོག་པེན་ཀྲེ་ཊིཀ་དང་པྲོ་སི་ཊེཊ་ཀྱི་ཀེན་སར་དེ་བཟུམ་སྦེ་རུ་ཏོ་ནང་གི་རྐང་གི་ཀེན་སར་ཚུ་ཐོབ་ནི་གི་ཉེན་ཁ་ཉུང་སུ་ཡོདཔ་སྦེ་ཨིན་མས། ཨིན་རུང་ཞིབ་འཇུག་དེ་གིས་ཤ་བཟའ་མི་ཚུ་དང་ཕྱདཔ་ད་ཚོད་བསྲེ་བཟའ་མི་ཚུ་ལུ་སྐྱེ་མི་གདོང་གི་ཀེན་སར་ཐོབ་ནི་ཉེན་ཁ་དེ་ལོག་ལྟབ་ཡོདཔ་སྦེ་ཨིན་མས། ཏེ་བི་བི་སི་གནས་ཚུལ་དང་འཁྲིལ་བ་ཅིན་ཞིབ་འཚོལ་པ་ཚུ་གིས་ཀེན་སར་དེ་ཚུ་ཤ་བཟའ་མི་དེ་གིས་ཐོབ་དོ་ཡོདཔ་ཨིན་ན་དང་ཚོད་བསྲེ་བཟའ་མི་ཚུ་གིས་ཉེན་ཁ་མར་ཕབ་འབདཝ་ཨིན་ན་ཞིབ་འཚོལ་མང་སུ་ཅིག་འབད་དགོཔ་འདུག་ཟེར་བཀོད་ནུག། ཞིབ་འཚོལ་དེ་ནང་མི་མང་ཤོས་ར་ཡུ་ཀེ་དང་ཡུ་ཨེསི་ལས་འོང་མི་ཤ་བཟའ་མི་མི་ས་ཡ་ཕྱེད་དང་གཉིས་དེ་ཅིག་དང་བྱ་ཤ་བཟའ་མི་མི་སྟོང་ཕྲག་57ལྷགཔ་ཅིག་གཞན་མི་ཤ་མ་བཟའ་བར་ཉ་ཤ་བཟའ་མི་སྟོང་ཕྲག་40ལྷགཔ་ཅིག་དང་ཤ་མ་བཟའ་མི་སྟོང་ཕྲག་63དེ་ཅིག་ཚུདཔ་ཨིན་མས། ཞིབ་འཇུག་ནང་ཤ་བཟའ་མི་ཚུ་དང་ཕྱདཔ་ད་ཚོད་བསྲེ་བཟའ་མི་ཚུ་ལུ་པེན་ཀྲེ་ཊིཀ་ཟེར་མི་ཀེན་སར་ཐོབ་ནི་གི་ཉེན་ཁ་དེ་བརྒྱ་ཆ་21དང་ཨོམ་གྱི་ཀེན་སར་གྱི་ཉེན་ཁ་བརྒྱ་ཆ་9དེ་ཅིག་མར་ཕབ་འབད་ཚུགས་ནི་ཨིནམ་སྦེ་བརྟག་དཔྱད་བྱུང་ནུག། དེ་ལས་པྲོ་སི་ཊེཊ་ཟེར་མི་ཀེན་སར་ཐོབ་ནི་གི་ཉེན་ཁ་དེ་བརྒྱ་ཆ་12དང་མཁལ་རྡོག་གི་ཀེན་སར་གྱི་ཉེན་ཁ་བརྒྱ་ཆ་28། དེ་ལས་རུ་ཏོ་ནང་གི་རྐང་གི་ཀེན་སར་དེ་བརྒྱ་ཆ་31དེ་ཅིག་མར་ཕབ་འབད་དོ་ཡོདཔ་ཨིན་མས། ད་རུང་བི་བི་སི་གནས་ཚུལ་ནང་ཡུ་ཀེ་ཀེན་སར་ཞིབ་འཚོལ་ལྟེ་བ་ནང་ལས་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞིབ་འཚོལ་གྱི་གྲུབ་འབྲས་དེ་ཏན་ཏན་ཅིག་སྦེ་བརྟག་དཔྱད་མ་ཚུགསཔ་ལས་མི་རློབས་ལེ་ཤ་ཡོད་མི་ས་གནས་ཚུ་ནང་ལུ་ཞིབ་འཚོལ་མང་སུ་ཅིག་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་བརྡ་སྐད་ཀྱི་རིམ་ལུགས་དེ་གིས་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ཁོང་རའི་ཁྱིམ་ནང་དང་སློབ་ཁང་ལྷག་པར་དུ་ཁོང་རའི་དུས་རྒྱུན་གྱི་ལཱ་འབད་ནི་ནང་ཡང་ལྷན་ཐབས་འབད་ཚུགས་ཏེ་འདུག། རྒྱལ་ཁབ་ནང་ལག་བརྡ་ལྷབ་ནི་འདི་རྒྱ་སྐྱེད་གཏང་ཐབས་ལུ་སྤ་རོ་ལུ་ཡོད་པའི་དབང་གསལ་སྤེལ་ཁང་གིས་སྤྱི་ལོ་2023ལུ་རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་བརྩི་སྲུང་དང་འབྲེལ་འབྲུག་པའི་ལག་བརྡ་གི་འགྲུལ་འཕྲིན་རིམ་ལུགས་ཅིག་གསར་བཏོན་འབད་ཡི། ཏེ་རིམ་ལུགས་འདི་བརྒྱུད་དེ་སྤྱིར་བཏང་མི་སྡེ་འབྲེལ་འཛུགས་འབད་ཚུགས་པ་གིས་མ་ཚད་རིམ་ལུགས་འདི་ལག་ལེན་འཐབ་མི་མི་སྟོང་ཕྲག་ལས་བཅད་དེ་ཡོདཔ་ད་རིམ་ལུགས་འདི་ནང་ཚིག་མཛོད་དང་རིག་བསྡུར་ཚུ་ཡང་འབད་ཚུགསཔ་ཨིན་མས། ལྷག་པར་དུ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་ཕམ་འདི་ཚུ་གིས་ཡང་རིམ་ལུགས་འདི་གི་ཁེ་ཕན་ཚུ་བྱུང་དོ་ཡོདཔ་སྦེ་བཤད་ནི་འདུག། ཏེ་ཆོས་བཟང་གིས་འབད་བ་ཅིན་རིམ་ལུགས་འདི་གིས་མོ་རའི་བུ་འཇིགས་མེད་ཆོས་རྒྱལ་དབང་ཕྱུག་དང་གཅིག་ཁར་འབྲེལ་བ་འཐབ་ནི་ནང་གནམ་མེད་ས་མེད་ལྷན་ཐབས་འབད་ཚུགས་ཅི་ཟེར་ཨིན་མས། ད་རུང་ཕམ་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་ལག་བརྡ་འདི་ཡང་ཁོང་རའི་ཨ་ལུ་ཚུ་དང་གཅིག་ཁར་སྤེལ་ཁང་ཚུ་ནང་འགྱོ་སྟེ་ར་ལྷབ་དགོ་དོ་ཡོདཔ་སྦེ་བཤད་ཅི། ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། ད་འདི་ཨ་ལུ་གིས་ཨ་ནི་ག་ཅི་ལོ་དཔེ་འབད་བ་ཅིན་ཨ་ནི་སྦེ་ད་ཨེ་ཟེར་སྟོན་པ་ཅིན་ད་ཨིན་ན་འདི་ཨིན་ན་སྨོ་ཟེར་ར་ང་བཅས་ར་ཨ་ནི་ག་ཅི་ལོ་དོགས་པ་ནང་སྡོད་མི་དགོ་པས་ལགས། ཨེཔ་འདི་ཡོད་ནི་འདི་གིས་ལགས། ཏེ་ད་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་གིས་ཏེ་ཕོན་འདི་ནང་བལྟ་སྦེ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁྱད་པར་འདི་གནམ་མེད་ས་མེད་ཁྱད་པར་བཟོ་ཡི་ལགས། ཏེ་དཔེ་ཁང་འདི་དང་འཁྲིལ་བ་ཅིན་འབྲུག་ལུ་མི་བརྒྱ་ཆ་གཉིས་དེ་ཅིག་རྣ་བའི་དབང་པོ་ལུ་སྐྱོན་ཞུགས་ཏེ་ཡོདཔ་ཨིནམ་ད་དེའི་དོན་ལས་འབྲུག་མི་ལག་བརྡའི་སྦྱོང་བརྡར་ཐོབ་མི་འདི་ཉུང་སུ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་མ་ཚད་དཔེ་ཁང་འདི་ནང་ལོ་ལྟར་བཞིན་དུ་ར་སློབ་ཕྲུག་བཞི་དང་དྲུག་དེ་རེ་གི་བར་ན་འཛུལ་ཞུགས་འབད་དོ་ཡོདཔ་ཨིནམ་ད་འདི་ལུ་བལྟ་བ་ཅིན་སྐྱེས་ལོ་དྲུག་དེ་ཅིག་ལུ་དཔེ་ཁང་ནང་འཛུལ་ཞིནམ་ལས་རྐྱངམ་ཅིག་ལག་བརྡའི་སྐོར་ལས་ཤེས་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་གིས་འབད་བ་ཅིན་དེ་སྒང་ལས་གཞི་རྟེན་སྐད་ཡིག་ཚུ་ལྷབ་ཚུགས་ནི་ནང་ཡང་གདོང་ལེན་བྱུང་ཟེར་ཨིན་མས། ཏེ་རིམ་ལུགས་འདི་མཐར་འཁྱོལ་ཅན་སྦེ་འགྱོ་ཚུགས་མི་ཅིག་འདི་ཞིབ་འཚོལ་ལས་ཁུངས་ཀྱིས་ཕྱག་ལཱ་གལ་ཆེན་སྦེ་བསྣམས་ཏེ་མཛད་མི་ལས་བརྟེན་ཨིན་མས། དེ་ཡང་ལས་ཁུངས་འདི་གིས་ཚད་ལྡན་གྱི་ལག་བརྡ་བཟོ་དགོ་པའི་མིང་ཚིག་དང་བརྗོད་པ་དེ་ལས་ཨ་རྟག་ར་ལག་ལེན་འཐབ་སྲོལ་ཡོད་པའི་ཚིག་ཚུ་ངོས་འཛིན་འབད་དོ་ཡོདཔ་ཨིན་མས། ཏེ་ལག་བརྡ་ཅིག་བཟོ་སྟེ་ཆ་འཇོག་འབད་ཚར་བའི་ཤུལ་ལུ་སྡེ་ཚན་འདི་གིས་གློག་ཐུང་སྒྲ་བཟུང་འབད་དེ་རིམ་ལུགས་དེ་ཚུ་ནང་བཙུགས་དོ་ཡོདཔ་ཨིན། ཏེ་དེ་སྦེ་འབད་མི་དེ་གིས་རིམ་ལུགས་འདི་ཡང་ཚིག་དང་དེ་དང་འབྲེལ་བའི་ནང་དོན་ཚུ་གིས་ཕྱུག་པའི་ལག་བརྡའི་རིམ་ལུགས་ལེགས་ཤོམ་ཅིག་བཟོ་ནི་ནང་ལྷན་ཐབས་སྦོམ་སྦེ་ར་འབདཝ་ཨིན་མས། ཏེ་སྐྱོན་ཞུགས་མི་སློབ་ཕྲུག་ཚུ་ལུ་ཧ་སུ་ཅིག་སྦེ་ལག་བརྡ་སྟོན་མི་དེ་གིས་ཁ་སྐད་ལྷབ་སྦྱང་འབད་ནི་ནང་ཁེ་ཕན་ཡོདཔ་ཨིན་མས། རིམ་ལུགས་འདི་གིས་ཨ་ལུའི་ཕམ་འདི་ཚུ་ལུ་ཁོང་རའི་ཨ་ལུ་ཚུ་དཔེ་ཁང་ནང་འཛུལ་ཞུགས་མ་འབདཝ་ལས་ར་གཞི་རྟེན་ལག་བརྡའི་ཁ་སྐད་ཚུ་ལྷབ་ནི་ནང་ཕན་ཐོགས་པས། ཏེ་ཧེ་མ་ལས་ཉམས་མྱོང་ཐོབ་མི་དེ་གིས་སློབ་དཔོན་དང་སློབ་ཕྲུག་དེ་ལས་ཕམ་ཚུ་གི་བར་ན་འབྲེལ་བ་ལེགས་ཤོམ་སྦེ་ར་འཐབ་ཚུགས་པས། ཏེ་རིམ་ལུགས་འདི་རིམ་ཐོན་བཟོ་ཡོད་མི་དེ་གིས་སློབ་ཕྲུག་དང་ཕམ་གཉིས་ཆ་ར་གིས་ར་འབད་རུང་མི་ཚུ་གིས་རིམ་ལུགས་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དོ་ཡོདཔ་ཨིན་མས། རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས་ག་ཅི་ཁག་ཆེ་ཟེར་བ་ཅིན་ལགས་རྒྱབ་སྐྱོར་འདི་ཁག་ཆེ་ལགས། རྒྱབ་སྐྱོར་ཟེརཝ་ད་ད་རུང་རྒྱབ་སྐྱོར་ནི་དངུལ་གྱི་རྒྱབ་སྐྱོར་ལུ་ཨ་ནི་ཟེར་ཞུཝ་མེན་ལགས། ཏེ་ཨ་ནི་ཁོང་གིས་ད་ཨ་ནི་ང་བཅས་ཀྱི་ཨེཔ་འདི་ལགས། ཨེཔ་འདི་ག་ར་གིས་ཨ་ནི་ཕོན་ནང་ལུ་ཕབ་ལེན་ཅིག་གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། ཏེ་དེ་མེན་ཟེར་ང་བཅས་ཨ་ལུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་ཚུགས་ནི་མས་ཟེར་མནོཝ་མས་ལགས། ད་ཨ་ནི་འབད་བ་ཅིན་ག་ར་འདི་ཅིག་ཧ་ལམ་འདྲན་འདྲ་སྦེ་འགྱོ་ཚུགས་ནི་མས་ཟེར་མནོཝ་མས་ལགས། ཏེ་དངུལ་ཀྲམ་ས་ཡ་ཕྱེད་དང་གཉིས་མ་ལངམ་ཅིག་གནས་པའི་ལས་འགུལ་ཅིག་སྦེ་འགོ་བཙུགས་མི་འདི་ད་རེས་མི་ཚེའི་གནས་སྟངས་ར་འགྱུར་བ་བཏང་ཚུགས་པའི་རིམ་ལུགས་ཅིག་སྦེ་ཐོན་ཏེ་འདུག། དེ་ཡང་སློབ་དཔོན་དང་སློབ་ཕྲུག་ཕམ་ཚུ་གིས་གཅིག་གིས་གཅིག་ལུ་ཤེས་ཡོན་དང་ཉམས་མྱོང་བརྗེ་སོར་འབད་ནི་ནང་མི་སྡེ་གོང་འཕེལ་བཏང་ནི་གི་དོན་ལས་གནམ་མེད་ས་མེད་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ཧཱ་ལུ་ཧ་ལས་མི་ལས་ཟེར་མི་ལྟ་བཤལ་གྱི་ངོ་རྟགས་འདི་སྒོ་འབྱེད་འབད་ནུག། དེ་འབདཝ་ལས་རྒྱལ་ཁབ་ནང་ལུ་ཧཱ་འདི་ལྟ་བཤལ་གྱི་ངོ་རྟགས་དང་ཡོངས་འབྲེལ་འཆར་སྒོ་འགོ་བཙུགས་མི་རྫོང་ཁག་དང་པ་ཅིག་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལྟ་བཤལ་གྱི་ལས་རིམ་འདི་ཡང་ཚོང་འབྲེལ་དང་ཡུན་བརྟན་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ངོ་རྟགས་དང་གཅིག་ཁར་ཡོངས་འབྲེལ་www.haatourism.com འདི་ཡང་ལྟ་བཤལཔ་ཚུ་གི་དོན་ལུ་བརྡ་དོན་ཚུ་ཐོབ་སའི་ལྟེ་བ་ཅིག་སྦེ་བཟོ་ཡོདཔ་ཨིན་མས། འདི་ཡང་ཧཱ་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་ཉེ་འདབས་ལུ་ཡོད་རུང་ལྟ་བཤལཔ་འོང་མི་གི་གྱངས་ཁ་དེ་ཅིག་ར་མེད་རུང་ད་ལས་ཕར་ལྟ་བཤལཔ་ཡར་དྲག་བཏང་ནི་གི་དོན་ལུ་ཨིན་མས། ཏེ་ཧཱ་རྫོང་ཁག་གི་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འོགམ་བཀྲ་ཤིས་ཆོས་འཛོམས་ཀྱིས་སླབ་མིའི་ནང་སྤྱི་ལོ་2002ལས་ཧཱ་ལུ་ལྟ་བཤལཔ་འོང་སའི་ས་གནས་ཅིག་སྦེ་བཟོ་ཡོད་རུང་ལྟ་བཤལཔ་འོང་མི་མེད་པར་འདུག་ཟེར་བཤད་ཅི། ཨིན་རུང་འཕྲལ་ཁམས་ཅིག་ཁར་བི་བི་སི་བརྡ་བརྒྱུད་ལས་ཁང་གིས་ཧཱ་ཡང་ལྟ་བཤལཔ་འོང་སའི་ས་གནས་དྲག་ཤོས་20གི་ཐོ་བཀོད་ཀྱི་གྲངས་སུ་ཚུད་དེ་ཡོདཔ་ལས་ལྟ་བཤལ་གོང་འཕེལ་གྱི་ངོ་རྟགས་དང་ཡོངས་འབྲེལ་ཚུ་འགོ་བཙུགས་ཡི་ཟེར་ཨིན་མས། ཏེ་ཧཱ་ལུ་སའི་ཆགས་ཚུལ་དང་ལམ་སྲོལ་ཚུ་མ་ཉམས་པར་ཉམས་སྲུང་འབད་དེ་ཡོདཔ་ལས་ཡོངས་གྲགས་ཐོན་ཏེ་ཡོདཔ་ཨིན། འདི་དང་གཅིག་ཁར་ས་གནས་ཀྱི་མི་ཚུ་གིས་ཧཱ་འདི་ལྟ་བཤལ་ངོས་འཛིན་གྱི་རྫོང་ཁག་ཅིག་སྦེ་བཟོ་ནི་གི་དོན་ལས་ངོ་རྟགས་འདི་ཡི་གེ་ཊ་ཝེ་ཟེར་མི་འབྲུག་པའི་འབྲེལ་མཐུན་པ་ཅིག་གིས་བཟོ་ཡོདཔ་ཨིན་མས། རྫོང་ཁག་འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་ནང་ཧཱ་གི་ལམ་སྲོལ་དང་བྱུང་རབས་དེ་ལས་སྐྱེ་ལྡན་གནས་སྟངས་དང་ས་གནས་ཀྱི་ལོ་རྒྱུས་ཚུ་གསལ་ཏོག་ཏོ་སྦེ་བཟོ་དགོཔ་འདི་ཨིན་ཟེར་བཤད་ཅི། ལྟ་བཤལ་གྱི་ཐབས་ལམ་འདི་ལས་བརྟེན་ལྟ་བཤལཔ་དེ་ཅིག་འོང་དོ་མེད་མི་རྫོང་ཁག་ཚུ་ནང་ཡང་ལྟ་བཤལཔ་མང་སུ་འོང་སྟེ་གྲོང་གསེབ་ཀྱི་མི་སྡེ་ཚུ་ལུ་ཕན་ཐོགས་པའི་དམིགས་གཏད་བསྐྱེདཔ་ཨིན་མས། ང་བཅས་ཀྱི་ངོ་རྟགས་འདི་མིང་གཏམ་ལུ་འགྱུར་དགོ་པ་ཅིན་ངོ་རྟགས་ལུ་ཡོད་པའི་གི་ཁྱད་ཆོས་འདི་ང་བཅས་ཀྱིས་ལག་ལེན་འདི་ངོ་མ་སྦེ་ར་ཧིང་ལས་ར་འཐབ་དགོ་ཟེར་ཞུ་ནི། དེ་འབདཝ་ད་ལུ་མིང་གཏམ་རྐྱངམ་ཅིག་གིས་མི་བཏུབ། ང་བཅས་ར་ཆ་ཁྱབ་ཀྱི་མཛད་རྣམ་འདི་ལུ་འགྱུར་བཅུག་དགོ་ཟེར་ཞུ་ནི། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལ་བ་ཅིན་ན་ཧིང་ཧཱ་ལུ་ལྟ་བཤལཔ་1000 འོང་མི་འདི་ཐིམ་ཕུག་དང་སྤ་རོ་དང་ཕྱདཔ་ད་ཉུང་སུ་ཅིག་ར་ཨིན་མས་ཟེར་བཤད་ཅི། དེ་ཡང་ལྟ་བཤལ་གྱི་ཚོང་འབྲེལ་དང་མཐུན་རྐྱེན་ཚུ་ཚད་ཅིག་ལས་མེད་ནི་དེ་གིས་ཨིན་མས། ཨིན་རུང་ད་རེས་ངོ་རྟགས་སྒོ་འབྱེད་འབད་མི་དེ་ལུ་ཧཱ་གི་ཚོང་པ་དང་མི་སེར་ཚུ་གིས་དགའ་ཚོར་ཡོདཔ་སྦེ་བཤད་ཅི། ཡར་རྒྱས་གཏངམ་འདྲཝ་ཅིག་འབད་བ་ཅིན་ཏེ་མགྱོནམ་འདི་ཏེ་ཧཱ་ལུ་འོང་པ་འདི་འཇམ་ར་འཇམ། འགྲོ་སོང་ཡང་ཉུང་། སྤ་རོ་གནམ་གྲུ་ཐང་ལས་ནཱ་གྷན་ཊ་ཕྱེད་དང་གཉིས་དེ་ཅིག་ཨིན་མས། ཐིམ་ཕུག་ལས་འོང་པ་ཅིན་གྷན་ཊ་ཕྱེད་དང་གསུམ་དེ་ཅིག་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ཧཱ་ལུ་འདི་ལྟ་བཤལ་གྱི་ཡར་རྒྱས་འགྱོ་ར་འགྱོ་ཚུགས་ཟེར་ཞུ་ནི་ལགས། ཧཱ་ལུ་ག་ནི་ཡང་མེད། ག་ནི་ཡང་མི་ཐོབ། ཏེ་ག་ཅི་ཡང་མེད་ཟེར་མེན་པར་ཞིནམ་ད་ལུ་ད་ཨ་ནི་གི་ཡོངས་འབྲེལ་ནང་གཟིགས་པའི་སྒོ་ལས་ཧཱ་འདི་ག་ཅི་བཟུམ་ཅིག་ཡོད་ག་གི་ཏེ་ག་ར་མཁྱེན་ཚུགས་པས་ཞུ་ནི་སྦེ་ཨིན་ལགས། ཏེ་ངོ་རྟགས་སྒོ་འབྱེད་ཀྱི་སྐབས་བློན་ཆེན་གྱིས་རྫོང་ཁག་གི་ལྟ་བཤལ་ངོ་རྟགས་འདི་དར་ཁྱབ་གཏང་ནི་གི་དོན་ལུ་གཞུང་གིས་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལ་ལས་སྡེ་ཚུ་དང་མཉམ་འབྲེལ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལས་ལུས་རྩལཔ་ཅིག་གིས་ད་རིས་འགོ་དང་པ་MMA་ཟེར་མི་རྩེད་རིགས་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་30་ལང་མི་ཚུལ་ཁྲིམས་རབ་རྒྱས་ཀྱིས་ཀེ་ན་ཌ་ལུ་MMA་གི་རྩེད་རིགས་འགྲན་བསྡུར་ཅིག་ནང་གྲལ་ཁར་གཏོགས་ཏེ་ད་ལྟོ་ཚུན་དོ་འགྲན་ཁག་བཞི་འབད་ས་ལས་བཞི་ཆ་ར་རྒྱལ་ཡོདཔ་ཨིན་མས། ཚུལ་ཁྲིམས་ཁོ་ར་ཆུང་ཀུ་སྦེ་སྡོད་པའི་སྒང་ལས་ར་བཟོ་མཁས་འཇལ་ནི་དང་སྐད་ཤེད་འཛིན་ནི་གི་རྩེདམོ་ཚུ་ལུ་སྤྲོ་བ་བསྐྱེད་ཡོདཔ་ཨིན་མས། དེ་ཡང་ཁོ་གིས་ཧེ་མ་ལས་ར་འཛམ་གླིང་ནང་ཡོངས་གྲགས་ཅན་གྱི་མི་ངོམ་ཇེ་ཀི་ཅན་དང་བུརུསི་ལི་དེ་ལས་ཇེཊ་ལི་ཚུ་ལུ་དཔེ་བལྟ་སྟེ་སྦྱང་བ་ཚུ་འབད་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ཁོ་གིས་སྐྱེས་ལོ་8་ལས་ར་ཊའེ་ཀྭོན་ཌོ་ལྷབ་ནི་འགོ་བཙུགས་ནུག། ཨིན་རུང་ཁོ་གིས་MMA་འདི་ཀེ་ན་ཌ་ལུ་ལྷོད་ཞིནམ་ལས་རྐྱངམ་ཅིག་ལྷབ་ནི་འགོ་བཙུགས་ཡོདཔ་ད་ལོ་26་ལང་པའི་སྐབས་རྩེདམོ་འདི་ལུ་དང་འདོད་སྦོམ་སྦེ་ར་སྐྱེས་ཡོདཔ་ཨིན་མས། ཁོ་ལུ་ཧེ་མ་ཊའེ་ཀྭོན་ཌོ་དང་སྐད་ཤེད་འཛིན་ནི་གི་ཉམས་མྱོང་ཡོདཔ་ལས་MMA་འདི་ལྷབ་པའི་སྐབས་ལཱ་ཁག་དེ་ཅིག་ར་མ་བཏངམ་ཨིན་མས། ཨིན་རུང་ཁོ་གིས་སླབ་མི་ནང་སྦྱང་བ་འབད་བའི་ནམ་དུས་ལུ་གདོང་ལེན་ཡང་ལེ་ཤ་ཅིག་ར་བྱུང་ཡི་ཟེར། ཨིན་རུང་ད་རེས་འབྲུག་པའི་རྒྱལ་དར་འབག་སྟེ་འགྲན་བསྡུར་འདི་ནང་དོ་འགྲན་འབད་ནི་ཐོབ་མི་འདི་གྲུབ་འབྲས་སྦོམ་ཤོས་ཅིག་ཨིནམ་སྦེ་བཤད་ཅི། And your winner and champion from the blue corner, Feltram. ཁོ་གིས་MMA་རྐྱངམ་ཅིག་མེན་པར་གཞན་འདི་དང་འདྲ་བའི་འགྲན་བསྡུར་སོ་སོ་ལེ་ཤ་ཅིག་ནང་ར་དོ་འགྲན་འབད་ནུག། ཁོ་གིས་ཤུལ་ལས་རྩེདམོ་འདི་རྩེ་ནི་བཀོ་བཞག་པའི་ཤུལ་ལུ་འབྲུག་རྒྱལ་ཁབ་ནང་ལུས་རྩལ་ཁང་ཅིག་གཞི་བཙུགས་འབད་དེ་MMA་ཡར་དྲག་གཏང་ནི་གི་རེ་བ་ཡོད་ཟེར་ཨིན་མས། ཚུལ་ཁྲིམས་ཁོ་ར་པདྨ་དགའ་ཚལ་ལས་ཨིནམ་ད་ཁོ་གིས་སླབ་མི་ནང་རྩེད་རིགས་འདི་ནང་ལས་གྲུབ་འབྲས་ལེགས་ཤོམ་སྦེ་ར་བཏོན་ཏེ་ཤུལ་ལས་འཛམ་གླིང་ནང་འབྲུག་པའི་ལུས་རྩལཔ་གི་མིང་གཏམ་བཏོན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རང་ཟླ་དང་པའི་25་ལུ་ཧཱ་རྫོང་ཁག་བཞི་རྒེད་འོག་ཡང་ཐང་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་འཕགས་པ་བཅུ་གཅིག་ཞལ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་21གི་མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉི་མ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt་ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178589་དང་1786་9 དང་906 kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཌ་དང་སེཕ་ཊི་བུཊ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10འདི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་HP ཌེསི་ཊོབ་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322 60000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322 60000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་25ལས་27ཚུན་སྤུངས་ཐང་ཁ་རྫོང་ཁག་གླིང་བུ་ཁ་རྒེད་འོག་དུམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་32260000 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་ནོར་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་ནོར་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་ནོར་གྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་ནོར་གྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་གསུམ་པའི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གདམ་འཐུ་འབད་དེ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་ 02-32327372 དང་17569383 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ནི་དང་གཅིག་ཁར་ལུ་དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། ཧཱ་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། རྒེད་འོག་ཚུ་ནང་ལུ་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་མ་དངུལ་ཐོབ་ནི་གི་ལམ་ལུགས་དེ་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡན་པར་འདུག། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་དོ་ཡོད་རུང་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུཝ་དང་འབྲེལ་རྩུབ་སྤྱོད་ཀྱི་ཉམས་རྒུདཔ་བྱུང་མི་ཚུ་ལུ་རྒྱབ་སྐྱོར་གྱི་ལམ་སྟོན་ཅིག་དང་འདོད་སྤྱོད་དང་འབྲེལ་བའི་གི་རྩུབ་སྤྱོད་ཚུ་བཀག་ནི་གི་དོན་ལུ་སྦྱོང་བརྡར་ལག་དེབ་ཅིག་སྒོ་འབྱེད་གནང་ནུག། ཏེ་ཧཱ་ལུ་བརྩི་སྲུང་ཞུ་མི་གི་ལས་རིམ་དེ་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། མི་དབང་རྒྱལ་ཡུམ་མཆོག་ད་རེས་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཨམ་སྲུ་གི་དབང་ཆ་དང་ཕོ་མོ་འདྲ་མཉམ་དེ་ལས་མི་མང་གི་གསོ་བའི་གི་སྟབས་མ་བདེཝ་ཚུ་གི་སྐོར་ལས་གོ་བརྡ་གི་ལས་རིམ་ནང་ལུ་བྱོན་དོ་ཡོདཔ་ཨིན་མས། ཧཱ་ལུ་མི་མང་རྩེད་ཐང་ནང་སྦེ་རྒྱལ་ཡོངས་ཨམ་སྲུའི་ཉིནམ་བརྩི་སྲུང་ཞུ་སར་མི་སྟོང་ཕྲག་གཉིས་ལྷགཔ་ཅིག་འཛོམས་ཡོདཔ་ཨིན་མས། བརྩི་སྲུང་ལས་རིམ་འདི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་ལྷན་ཁག་དེ་ལས་པདྨ་ལྟེ་བ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨམ་སྲུའི་མ་དངུལ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ཁར་ལས་སྡེ་ཁག་དང་ས་གནས་གཞུང་དེ་ལས་མི་སྡེ་ལས་ཚོགས་ལས་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ལུ་གཙུག་སྡེ་ཁག་དང་ངོ་ཚབ་ཚུ་གིས་ཕོ་མོའི་དབྱེ་བ་དང་འབྲེལ་བའི་རྩུབ་སྤྱོད་དང་ཨམ་སྲུའི་དབང་ཆ་དེ་ལས་གསོ་བའི་ཞབས་ཏོག་དང་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་གྱི་ལམ་ལུགས་ཚུ་གི་སྐོར་ལས་གསལ་ཞུ་འབད་ཡོདཔ་ཨིན་མས། 2024གི་སྙན་ཞུ་དང་འཁྲིལཝ་ད་ཨ་ལུ་ཚུ་སློབ་གྲྭ་ནང་འཛུལ་ཞུགས་འབད་ནི་དང་མཐོ་རིམ་ཤེས་ཚད་མཐར་འཁྱོལ་མི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཞི་གཡོགཔ་སྦེ་ཕྱག་ཞུ་མི་འདི་ཕོ་སྐྱེས་བརྒྱ་ཆ་60དེ་ཅིག་དང་ཨམ་སྲུ་བརྒྱ་ཆ་40དེ་ཅིག་གི་ལས་མིན་འདུག་ཟེར་ཞུ་ནི། ལས་རིམ་གྱི་སྐབས་ལུ་རྩུབ་སྤྱོད་ཀྱི་ཉམས་རྒུདཔ་དང་སྟབས་མ་བདེཝ་ཐོན་ནིའི་ཉེན་ཁ་ཡོད་པའི་མི་ངོམ་ཚུ་ལུ་མི་སྡེའི་རྒྱབ་སྐྱོར་ལམ་སྟོན་པར་ཐེངས་བཞི་པ་དེ་ཡང་སྒོ་འབྱེད་གནང་ནུག། དེ་དང་གཅིག་ཁར་འདོད་སྤྱོད་ཀྱི་གནོད་འཚེ་བཀག་ཐབས་ཀྱི་དོན་ལུ་སྦྱོང་བརྡར་ལམ་སྟོན་ཅིག་ཡང་སྒོ་འབྱེད་གནང་ནུག། ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ལས་བརྟེན་ཨམ་སྲུ་ཚུ་གིས་ཡང་འགོ་ཁྲིདཔ་གི་ལཱ་འགན་འབག་ནི་དང་གཞན་ལུ་རྒྱབ་སྐྱོར་འབད་ནི་གི་སེམས་ཤུགས་བྱིན་ཚུགས་པས་ཟེར་ཨིན་མས། ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་འབད་རུང་ཨམ་སྲུ་འདི་ཚུ་གིས་འགོ་ཁྲིདཔ་མཛད་ཨ་ནི་བཟུམ་སྦེ་ལི་ཌར་ཤིབ་ཟེར་མས་ལགས། ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་ཏེ་ཁྱོད་ཀྱིས་འབད་མི་ཚུགས་ཟེར་ནི་གི་དམའ་ཕབ་རྐྱབ་ནི་གི་མེན་པར་འབད་ཚུགས་ཟེར་སེམས་ཤུགས་བསྐྱེད་བཅུག་ནི་དེ་ག་ཅི་དེ་གལ་ཆེ་བས་ཟེར་ཞུ་ནི་ཨིན་ལགས། ལས་རིམ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་མང་ལས་སྟབས་མ་བདེ་བའི་བསམ་འཆར་བསྡུ་ལེན་མཛད་དེ་ཨམ་སྲུ་དང་ཨ་ལུ་ཚུ་ལུ་རྒྱབ་སྐྱོར་འབད་དགོ་པའི་ལམ་སྟོན་གནང་ནུག། ད་ རེས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཧཱ་རྫོང་ཁག་ནང་བྱོན་ཏེ་ང་བཅས་ཧཱ་པའི་མི་སེར་ག་ར་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ད་རེས་ང་བཅས་བརྩི་སྲུང་ཞུ་བའི་ཉིནམ་འདི་ལུ་ཡོན་ཏན་དང་བཀའ་སློབ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་ར་ཨམ་སྲུ་ཅིག་འབདཝ་ལས་བརྟེན་ད་རེས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ང་བཅས་ཧཱ་རྫོང་ཁག་ནང་ལུ་བྱོན་ཏེ་གིས་ང་བཅས་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་ཧཱ་རྫོང་ཁག་གི་མི་སེར་ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ལས་བརྟེན་གཙུག་སྡེ་ཁག་དང་མི་སྡེ་ཚུ་གི་བར་ན་མཐུན་ལམ་ཡར་དྲག་བཏང་སྟེ་སྟབས་མ་བདེཝ་ཚུ་སེལ་ཚུགས་ཟེར་བཤད་ཅི། ཏེ་མི་དབང་རྒྱལ་ཡུམ་མཆོག་གིས་འགོ་ཟླའི་ལས་རིམ་གྱི་དོན་ལུ་ཤུལ་མའི་བདུན་ཕྲག་ནང་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལོ་ངོ་བཅུ་ཕྲག་ལས་བཅད་དེ་སྦེ་འགོ་ཁྲིད་པའི་གི་གནས་རིམ་ཚུ་ནང་ལུ་མང་ཤོས་ཅིག་ར་ཕོ་སྐྱེས་ཚུ་ཡོདཔ་ཨིན་རུང་ད་རེས་འབྲུག་གི་མི་མང་ཞབས་ཏོག་ནང་ལུ་ཨམ་སྲུ་གིས་འགོ་ཁྲིད་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཨམ་སྲུ་འགོ་ཁྲིདཔ་ཚུ་གི་གྲས་ལས་གཅིག་ད་རེས་ཞི་གཡོག་ནང་ལུ་བཀོད་ཁྱབ་གོ་གནས་མཐོ་ཤོས་ཅིག་ཨིན་མི་བཟོ་གྲྭ་དང་ཚོང་འབྲེལ་དང་ལཱ་གཡོག་ལྷན་ཁག་གི་དྲུང་ཆེན་བཀྲ་ཤིས་དབངམོ་ཨིནམ་ད་ཏེ་མོ་གིས་འབྲུག་པའི་གི་ཨམ་སྲུ་གི་འགོ་ཁྲིདཔ་ཚུ་ལུ་དཀའ་ངལ་བྱུང་མི་ཚུ་སེལ་ནི་དང་འགོ་ཁྲིདཔ་ཟེར་མི་འདི་ག་ཅི་བཟུམ་ཅིག་ཨིན་ན་གསལ་ཞུ་འབད་དོ་ཡོདཔ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་དྲུང་ཆེན་བཀྲ་ཤིས་དབང་མོ་གིས་སྤྱི་ལོ་1999ལུ་བཟོ་རིགཔ་སྦེ་ཕྱག་ཞུ་ནི་འགོ་བཙུགས་ཞིནམ་ལས་རྒྱལ་ཡོངས་ཚོགས་སྡེའི་ཁྱད་ལྡན་གྱི་འཐུས་མི་སྦེ་ཡང་ཕྱག་ཞུ་ནུག། ད་རུང་མོ་གིས་ད་རེས་ཡང་ཞི་གཡོག་ནང་བཀོད་ཁྱབ་ཀྱི་གོ་གནས་མཐོ་ཤོས་ཅིག་བཞེས་ཏེ་ཕྱག་ཞུ་བའི་བསྒང་ར་ཡོདཔ་ཨིན། ཏེ་དྲུང་ཆེན་གྱི་གོ་གནས་མ་འདྲཝ་ཚུ་ཕྱག་ཞུ་བའི་རིང་ལུ་འབྲུག་གི་མི་དམངས་གཙུག་སྡེ་ཚུ་ནང་འགྲོས་ཀྱིས་སྦེ་བསྒྱུར་བཅོས་འགྱོ་དོ་ཡོདཔ་ཨིནམ་ད་དེ་ཡང་ཨམ་སྲུ་ལེ་ཤ་ཅིག་གིས་གྲོས་ཐག་བཅད་མི་དང་རྒྱལ་ཡོངས་ཀྱི་སྲིད་བྱུས་བརྩམ་མི་དེ་ལས་གོང་འཕེལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ཞི་གཡོག་གི་ཐོ་བཀོད་ནང་ལུ་ཡང་ན་ཧིང་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་ཞི་གཡོགཔ་སྟོང་ཕྲག་30ལྷགཔ་ཅིག་ཡོད་ས་ལས་སྟོང་ཕྲག་12ཨམ་སྲུ་ཚུ་ཡོདཔ་སྦེ་སྙན་ཞུ་འབད་ནུག། ཏེ་ཞལ་འཛོམས་ཚུ་གི་སྐབས་ལུ་དྲུང་ཆེན་བཀྲ་ཤིས་དབང་མོ་གིས་གནད་དོན་ཚུ་ཐག་བཅད་ནི་འདི་གསལ་ཏོག་ཏོ་བཟོ་དོ་ཡོདཔ་མ་ཚད་འགོ་ཁྲིད་ཀྱི་ཁྱད་ཆོས་འདི་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་འདི་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་དང་གཅིག་ཁར་ཨམ་སྲུ་ཚུ་གི་དོན་ལུ་ཁྱད་རིག་གི་འགན་ཁུར་འདི་མགྱོགས་སུ་ཅིག་སྦེ་ཡར་དྲག་འགྱོ་སྟེ་ཡོད་དོ་བཟུམ་སྦེ་མི་སྡེའི་རེ་བ་བསྐྱེད་མི་འདི་ཡང་འགྲོས་ཀྱིས་སྦེ་བསྒྱུར་བཅོས་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་འགོ་ཁྲིདཔ་མང་ཤོས་ཅིག་གིས་ལཱ་གཡོག་གི་དགོས་མཁོ་དང་གཅིག་ཁར་ཁྱིམ་ནང་གི་ལཱ་དང་བཟའ་ཚང་བདག་འཛིན་གྱི་འགན་ཁུར་ཚུ་ཡང་འཕྲོ་མཐུད་དེ་ར་འབག་དོ་ཡོདཔ་ཨིན་མས། ཏེ་དྲུང་ཆེན་བཀྲ་ཤིས་དབང་མོ་གི་ལོ་རྒྱུས་འདི་འབྲུག་གི་ཞི་གཡོག་ནང་ལུ་འགོ་ཁྲིདཔ་འདི་ག་དེ་སྦེ་ཡར་རྒྱས་འགྱོ་དོ་ཡོདཔ་ཨིན་ན་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་མོ་གིས་འགན་ཁུར་འབག་སྟེ་ཕྱག་ཞུ་མི་འདི་གིས་རྒྱལ་ཁབ་ནང་གི་གཞན་མི་ཨམ་སྲུ་ཚུ་ལུ་དཔེ་བཟངམ་སྟོན་ནི་དང་གཅིག་ཁར་ཤུལ་མའི་མི་རབས་ཚུ་ལུ་འགོ་ཁྲིདཔ་གི་གནས་ཚད་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཨམ་སྲུ་ལ་ལུ་ཅིག་ལུ་གདོང་ལེན་ཚུ་བྱུང་སྟེ་འབད་རུང་སེམས་དཔའ་མ་ཞུམ་པར་ཁོ་ར་གི་བཟའ་ཚང་སྐྱོང་ནི་གི་དོན་ལུ་ཉིན་ནུབ་མེད་པར་ལཱ་རྩ་འགེངས་ཏེ་ལེ་ཤ་ཅིག་ར་ཡོདཔ་ཨིན། ལཱ་རྩ་འགེངས་ཏེ་འབད་མི་ལེ་ཤ་ཅིག་ར་ཡོདཔ་ཨིན། ཏེ་ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་དང་འབྲེལ་ཏེ་སྦེ་འབྲུག་ལུ་ཨམ་སྲུ་ཅིག་གིས་འཚོ་བ་སྐྱོང་ནི་གི་དོན་ལུ་གླ་འཁོར་བཏང་དོ་ཡོད་པའི་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ལོ་གཉིས་ཀྱི་ཧེ་མ་དབང་མོ་གིས་འཚོ་བ་སྐྱོང་ནིའི་དོན་ལུ་གླ་འཁོར་བཏང་ནི་སྦེ་ཐག་བཅད་ཡོདཔ་ཨིན་མས། ཏེ་འབྲུག་ལུ་གླ་འཁོར་བཏང་མི་མང་ཤོས་ར་ཕོ་སྐྱེས་ཚུ་འབདཝ་ལས་ལཱ་འདི་ཕོ་སྐྱེས་ཀྱིས་འབད་ནི་ཅིག་ཨིན་ཟེར་བའི་མནོ་བསམ་བཏང་མི་ལེ་ཤ་ཅིག་ར་ཡོདཔ་ཨིན། ཨིན་རུང་བཟའ་ཚང་སྐྱོང་ནི་གི་འོང་འབབ་ར་ཐོབ་པ་ཅིན་ལཱ་འདི་སྤྱིར་བཏང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་འབད་ཚུགསཔ་ལས་དབང་མོ་གིས་ཡང་གླ་འཁོར་བཏང་ནི་འགོ་བཙུགས་ནུག། Jangtin rok ti dap tur dranda ali mar ni bu, rangtin tun ma tur tsadring ni ancha ni. ད་རེས་དབང་མོ་མོ་ར་སྐྱེས་ལོ་47ལང་ཡོདཔ་ད་མོ་གི་མི་ཚེ་ནང་གླ་འཁོར་བཏང་ནི་འགོ་མ་བཙུགས་པའི་ཧེ་མ་ལས་ར་སྟབས་མ་བདེཝ་དང་གདོང་ལེན་ལེ་ཤ་ཅིག་ར་བྱུང་ཡོདཔ་ཨིན་མས། དེ་ཡང་ལོ་15གི་ཧེ་མ་རྨགཔ་དང་ཁ་བྱལ་བའི་ཤུལ་ལུ་ཁོང་གཉིས་ཀྱི་བར་ན་ཨ་ལུ་བུཚ་ལྔ་ཡོད་མི་དེ་ག་ར་མོ་ར་གིས་གསོ་དགོཔ་ཐོན་ནུག། ཏེ་ཨ་ལུ་ཚུ་རྐང་ཐང་དྲང་ནིའི་དོན་ལུ་མོ་གིས་ཚོང་ལཱ་ཆུང་ཀུ་ཅིག་འབད་ནི་འགོ་བཙུགས་ཡོདཔ་ཨིན་མས། ཕ་མ་ཨ་ལ་ཀམ་ཏ་ནི། ཨ་ལུ་རྐང་ཐང་དྲང་བའི་ནམ་དུས་ལུ་གདོང་ལེན་ལེ་ཤ་ཅིག་ར་ཐོནམ་ཨིན། དེ་ཡང་ལཱ་འབད་བའི་སྐབས་ཨ་ལུ་བལྟ་དགོཔ་ཐོན་དོ་ཡོདཔ་ད་ཨ་ལུ་བལྟ་སྡོད་པའི་བར་ན་ལཱ་འབད་དགོཔ་ཡང་ཐོནམ་མས། དེ་འབདཝ་ལས་ལཱ་འབད་ནི་ནང་ཐོ་ཕོགཔ་ཨིན། མོ་གི་མི་ཚེ་ནང་སྟབས་མ་བདེཝ་ག་བཟུམ་ཅིག་ར་ཐོན་ཏེ་འབད་རུང་མོ་ར་དང་མོ་རའི་ཨ་ལུ་ཚུ་གི་མནོ་བསམ་བཏང་སྟེ་ཉིན་ནུབ་མེད་པར་ལཱ་རྩ་འགེངས་ཏེ་ར་འབད་ནུག། ཕོ་སྐྱེས་ལེ་ཤ་ཅིག་ལུ་ར་ཁྱིམ་ནང་གི་ལཱ་འབད་མི་ཨམ་སྲུ་ཡོད། ཨིན་རུང་ང་བཟུམ་ཅིག་འབད་བ་ཅིན་ག་ར་ང་ར་གིས་འབད་དགོཔ་ཐོན་ཡི། གནམ་མ་གནམ་ལས་ར་ལོང་སྟེ་ལཱ་འབད་དགོཔ་བཅའ་དགོཔ་ཚུ་ག་ར་མཇུག་བསྡུ་ད་ཙམ་ཅིག་གླ་འཁོར་བཏང་པར་འགྱོཝ་ཨིན། ཊེག་སི་ཕི་ལི་ཧོ་ཀི་ན། མོ་གིས་སླབ་མི་ནང་མོ་ལུ་དཀའ་ངལ་ག་བཟུམ་ཐོན་ཏེ་འབད་རུང་རྒྱབ་བཤུད་མ་རྐྱབ་པར་ད་རེས་རང་མགོ་རང་འདྲོངས་སྦེ་བཟའ་ཚུགས་མི་འདི་མི་གཞན་ཚུ་ལུ་ཡང་སེམས་དཔའ་མ་ཞུམ་པར་སྡོད་དགོ་པའི་དཔེ་བཟུམ་ཅིག་སྦེ་བཏུབ་པས་ཟེར་བཤད་ཅི། ད་རེས་མི་ཚེ་ནང་སྟབས་མ་བདེཝ་ཐོན་དོ་ཡོད་མི་ག་ར་ཨིན་རུང་སེམས་དཔའ་མ་ཞུམ་པར་སྡོད་ཟེར་སླབ་ནི་ཨིན། རོགས་ཀྱིས་འབད་ཚུགས་པ་ཅིན་ང་གིས་ཡང་ག་ཅི་འབད་མི་ཚུགས་ནི་ཟེར་བའི་མནོ་བསམ་བཏང་དགོ། མི་གཞན་གྱིས་འབད་དོ་བཟུམ་སྦེ་འབད་མ་ཚུགས་རུང་རང་རང་སོ་སོ་ལུ་ལཱ་འབད་བཟའ་ནིའི་ལྕོགས་གྲུབ་ཅིག་ཡོད། ལོ་15གི་ཧེ་མ་ང་ཡང་ངེའི་རྨགཔ་ལུ་བརྟེན་སྡོད་ཅི། ད་རེས་ངེའི་བུ་ཆུང་ཤོས་འདི་ར་སློབ་རིམ་10པ་ནང་ལྷབ་དོ་ཡོདཔ་ད་ང་ར་ཡང་རང་མགོ་རང་འདྲོངས་ཨིན། གཙོ་མི་གཙོ་འདི་རང་གི་མནོ་བསམ་བཏང་ཐངས་ལུ་རག་ལས། ཏེ་དབང་མོ་བཟུམ་སྦེ་ར་ཨམ་སྲུ་ལེ་ཤ་ཅིག་གིས་མི་ཚེ་ནང་དཀའ་ངལ་ཚུ་ཐོན་ཏེ་འབད་རུང་བཟའ་ཚང་གིས་མནོ་བསམ་བཏང་སྟེ་ལཱ་རྩ་འགེངས་ཏེ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་སྦེ་སྡོད་ཚུགས་མི་གཞན་ལེ་ཤ་ཅིག་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཛམ་གླིང་ནང་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་འབད་དོ་ཡོད་མི་དང་བསྟུན་འབྲུག་པའི་གི་ཨམ་སྲུ་ཚུ་གིས་རྒྱལ་སྤྱིའི་གནས་ཚད་ཀྱི་རྐང་རྩེད་སྡེ་ཚན་ཚུ་ནང་ལུ་གྲལ་ཁར་གཏོགས་མི་དེ་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་ད་རེས་འབྲུག་པའི་གི་ཨམ་སྲུ་རྐང་རྩེདཔ་བཞི་གིས་ཕྱི་རྒྱལ་གྱི་སྡེ་ཚན་ཚུ་ནང་ལུ་རྩེད་འགྲན་འབད་དོ་ཡོདཔ་ཨིན་མས། རྒྱལ་ཡོངས་རྐང་རྩེད་སྡེ་ཚན་གྱི་གོལ་ཀི་པར་སངྒི་ཏ་མོང་ག་འདི་འཕྲལ་ཁམས་ཅིག་ཁར་རྒྱ་གར་གྱི་སེ་ས་རྐང་རྩེད་གཙུག་སྡེ་ནང་འཛུལ་ཡོདཔ་ཨིན་མས། ཏེ་མོ་གིས་རྐང་རྩེད་འདི་ལོ་13ལས་ར་རྩེད་ནི་འགོ་བཙུགས་ཡོདཔ་ད་དེ་ཡང་སློབ་གྲྭ་ནང་མོ་རའི་སློབ་ཕྲུག་ཆ་རོགས་ཚུ་རྩེད་འགྲན་འབད་མི་ཚུ་བལྟ་སྟེ་རྩེད་རིགས་འདི་ལུ་སྤྲོ་བ་སྐྱེས་ཡོདཔ་ཨིན་མས། དེ་ལས་ཤུལ་ལས་མོ་རའི་སྤུན་ཆ་ཅིག་དང་གཅིག་ཁར་རྩེད་ནི་འགོ་བཙུགས་ཡོདཔ་ད་དེ་ནང་ལས་མོ་གིས་རྐང་རྩེད་འདི་ལུ་ཧེང་སྐལ་ར་བརྩོན་ཤུགས་བསྐྱེད་དེ་རྩེད་ནི་འགོ་བཙུགས་ནུག། དེ་འབདཝ་ལས་མོ་གི་རིག་རྩལ་ལུ་བརྟེན་སྤྱི་ལོ་2017ལས་2019ཚུན་སངྒི་ཏ་གིས་དགེ་ལེགས་ཕུག་ཤེས་ཡོན་གཙུག་སྡེ་ནང་སྦྱོང་བརྡར་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་སྤྱི་ལོ་2019ལུ་སངྒི་ཏ་གིས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་ནང་ལས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་པའི་ཤུལ་ད་ལྟོ་ཚུན་མོ་གིས་རྒྱལ་སྤྱིའི་རྩེད་འགྲན་ཁག་19ནང་གྲལ་ཁར་གཏོགས་ནུག། དེ་ནང་ལས་གཅིག་སྤྱི་ལོ་2023ལུ་སའུ་ཏི་ཨ་ར་བི་ཡ་ལུ་འགོ་འདྲེན་འཐབ་མི་མཐུན་སྒྲིལ་གྱི་རྐང་རྩེད་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱི་ཨང་གཉིས་པ་ཐོན་མི་དེ་ཨིན་མས། དེ་བཟུམ་སྦེ་དང་ཞག་ཁམས་ཅིག་ཁར་ཐའི་ལེནཌ་ལུ་ལྷོ་ཨེ་ཤི་ཡ་ཨམ་སྲུའི་ཕུཊ་སཱལ་གྱི་འགྲན་བསྡུར་ནང་གྲལ་ཁར་གཏོགས་ཏེ་ཟངས་ཀྱི་རྟགས་མ་ཐོབ་མི་གྲལ་ཁར་ཡང་སངྒི་ཏ་ཡོདཔ་ཨིན་མས། ཏེ་མོ་གིས་ད་རེས་རྒྱ་གར་གྱི་རྐང་རྩེད་སྡེ་ཚན་ནང་གྲལ་ཁར་མ་གཏོགས་པའི་ཧེ་མ་ལོ་ངོ་ལྔ་གི་རིང་ཨུ་རྒྱན་ཨེ་ཀེ་ཌེ་མི་རྐང་རྩེད་སྡེ་ཚན་ཧོངས་ལས་རྩེད་ཡོདཔ་ཨིན་མས། སངྒི་ཏ་གིས་སླབ་མི་ནང་མོ་གིས་རྒྱ་གར་ལུ་རྐང་རྩེད་ཀྱི་གོ་སྐབས་ཐོབ་མི་ལུ་བརྟེན་འཕྲུལ་རིག་དང་གཞན་མི་རིག་རྩལ་ཚུ་ཡར་དྲག་བཏང་ནི་ལུ་ཕན་ཐོགས་འབྱུང་ནི་མས་ཟེར་བཤད་ཅི། ད་རུང་མོ་གིས་སླབ་མི་ནང་གཞན་མི་འབྲུག་པའི་ཨམ་སྲུ་ཚུ་གིས་ཡང་མོ་བཟུམ་སྦེ་རྐང་རྩེད་ལུ་སྤྲོ་བ་བསྐྱེད་དེ་ཁོང་རའི་རེ་འདོད་ཚུ་འགྲུབ་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒེད་འོག་ཚུ་ནང་ལུ་ཞིང་ཧིང་ལས་འགོ་བཙུགས་མི་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡནམ་འདུག། དེ་ཡང་འགོ་ཁྲིདཔ་ཚུ་གིས་སླབ་མི་ནང་ལུ་ལམ་ལུགས་འདི་ལས་བརྟེན་ཏེ་སྦེ་རྒེད་འོག་ལ་ལུ་ཅིག་ནང་ལུ་ལོ་ལྟར་གྱི་གནང་སྦྱིན་མ་དངུལ་བརྒྱ་ཆ་30དེ་ཅིག་ར་མ་ཐོབ་པར་ལུས་དོ་ཡོདཔ་སྦེ་བཤད་ཅི། ས་གནས་གཞུང་གི་ལོ་ལྟར་གནང་སྦྱིན་ལམ་སྟོན་དང་འཁྲིལ་བ་ཅིན་ཏེ་ལམ་ལུགས་འདི་ཡང་རྒེད་འོག་ཚུ་གི་ཞབས་ཏོག་ཡར་དྲག་བཏང་ཚུགས་པའི་གི་དམིགས་ཡུལ་བསྐྱེད་དེ་སྦེ་འགོ་བཙུགས་བཙུགསཔ་ཨིན་ཟེར་ཨིན་མས། མོང་སྒར་ལུ་རྩིས་ལོ་2024དང་25གི་ལམ་ལུགས་སྙན་ཞུ་དང་འཁྲིལཝ་ད་སྐུ་ཚད་ཉུང་ཤོས་ར་གོང་འདུས་རྒེད་འོག་གིས་བརྒྱ་ཆ་44ལྷགཔ་ཅིག་ཐོབ་མི་འདི་ཨིན་མས། རྩིས་ལོ་འདི་ནང་གོང་འདུས་རྒེད་འོག་ལུ་དངུལ་ཀྲམ་ས་ཡ་13འགོ་བཀྲམ་འབད་དེ་ཡོད་རུང་ལཱ་གི་གྲུབ་འབྲས་ཀྱི་སྐུ་ཚད་དེ་ཅིག་མ་ཐོབ་ལས་ལོ་ལྟར་གནང་སྦྱིན་མ་དངུལ་ལས་དངུལ་ཀྲམ་ས་ཡ་11ལས་བརྒལ་མ་ཐོབ་ཨིན་མས། གོང་འདུས་རྒཔོ་གིས་སླབ་མི་ནང་སྐུ་ཚད་དེ་ཅིག་མ་ཐོབ་མི་དེ་ཡང་འཕྲུལ་རིག་དང་བདག་སྐྱོང་དང་འབྲེལ་བའི་ལཱ་ཚུ་ཐོག་ལུས་མི་ལུ་བརྟེན་ཨིནམ་སྦེ་བཤད་ཅི། རྩིས་ལོ་གི་ནང་ལས་ཏེ་དབྱིན་ཟླ་ཏེ་11པ་དེ་ཅིག་ཁར་ལུ་ཏེ་ང་བཅས་བརྒྱ་ཆ་30གི་ནང་འཁོད་ནང་ལུ་གྲུབ་འབྲས་བཏོན་དགོཔ་སྦེ་འདུག་པ་ལགས། དེ་ནང་ལུ་རྩ་འགོ་གི་གནས་སྟངས་འཁྲིལ་འབདཝ་ད་ལུ་འཕྲོད་བསྟེན་ང་བཅས་ཀྱིས་ཕར་ཁག་འབག་ནང་བཙུགས་མི་ཚུ་སྦེ་འཕྲོད་བསྟེན་ང་བཅས་ཀྱིས་ད་བཟོ་རིག་གི་ཁོངས་ལས་ཏེ་ཊེཀ་ནི་ཀལ་སཔོརཊ་ཟེར་མི་ཏེ་ཨ་ནི་ཨེསི་ཊི་མེ་ཤཱན་འདི་ཚུ་མ་ཚུགསཔ་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ཨ་ནི་གིས་ཡང་ཏེ་སྐུགས་ཀྱི་ཚད་གཞི་ནང་ལས་ཏེ་ལྡོག་འགྱོ་མས་ཟེར་ཨིན་ལགས། ད་རུང་མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སྐུ་ཚད་ལེགས་ཤོམ་ཐོབ་མི་རྒེད་འོག་ཚུ་ལུ་ཤུལ་མའི་རྩིས་ལོ་ནང་གནང་སྦྱིན་མ་དངུལ་ག་ར་ཚངམ་སྦེ་ཐོབ་པས་ཟེར་བཤད་ཅི། ཏེ་མོང་སྒར་ལུ་རྒེད་འོག་17་ཡོད་ས་ལས་སྐུ་ཚད་མཐོ་ཤོས་ར་ལྕགས་མཁར་རྒེད་འོག་གིས་བརྒྱ་ཆ་99་ལྷགཔ་ཅིག་ཐོབ་མི་འདི་ཨིན་མས། སྐུ་ཚད་ཚུ་ཡང་རྒེད་འོག་གི་འཆར་གཞི་དང་མ་དངུལ་བགོ་བཀྲམ་དངུལ་འབྲེལ་འཛིན་སྐྱོང་དང་ཕྱག་དངུལ་འཛིན་སྐྱོང་དེ་ལས་གཞུང་གི་ལམ་ལུགས་ལུ་གནས་མི་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། པི་བི་ཇི་གིས་སྦེ་ཏེ་ང་བཅས་ཀྱི་ལཱ་གཞན་འདི་ཚུ་ཏེ་ཧེ་མ་བཟུམ་སྦེ་ང་བཅས་ཀྱིས་ད་རྒེད་འོག་གི་གསོ་རིམ་འདི་སྦེ་ཏེ་ང་བཅས་ཀྱིས་དུས་ཚོད་ནང་ཤ་ར་ར་འབད་བཏང་ནི་གི་ཨ་ནི་ཏེ་ང་བཅས་དོགས་པ་ཆགས་མས་པ་ལགས། ད་ཨ་ནི་ཨ་ནི་ཅིག་ད་པར་ཕོར་མེནསི་བེསི་ནང་ལུ་ཨ་ནི་གི་ཏེ་དུས་ཚོད་ནང་ལུ་མ་རྫོགས་ཅིན་སྐུ་ཏོག་འགྱོ་འོང་ཟེར། ཏེ་ང་བཅས་ད་ཐ་ན་སོ་ནམ་ཞིང་ལམ་ཅིག་བཏོན་དགོ་པ་ཅིན་གནང་བ་ལེན་དགོ་པས། སར་ཝེ་རྐྱབ་དགོ་པས། ཏེ་འདི་མ་ལེནམ་ལས་ཧེ་མ་ལཱ་འགོ་བཙུགས་ཏེ་འབད་བ་ཅིན་དེ་མ་བཏུབ་པས། དེ་ལས་ཕན་སྐྱེཝ་མས་པ་ལགས་ང་བཅས། ཨ་ནི་འབད་ནི་ད་ལཱ་འབད་དགོ་ས་སྟབས་མ་བདེ་ཁག་ཁ་སྦེ་ང་བཅས་དེ་རྗེས། པི་བི་ཇི་འདི་མ་པ་ང་བཅས་ལུ་ཚ་གྱང་བསྐྱེད་ནི་གི་དོན་ལས་མི་སེར་ལུ་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་མ་དངུལ་འདི་ལེགས་ཤོམ་སྦེ་སྤྱོད་ཚུགས་ནི་གི་དོན་ལས་ཐབས་ལམ་ལེགས་ཤོམ་སྦེ་སྒྲིག་སྟེ་ར་གནང་ནུག་ལགས་གནང་ནི་འདི། དེ་འབདཝ་ལས་འདི་ནང་གི་ཁྱད་ཚད་རྫོང་ཁག་གི་གནས་སྟངས་རྒེད་འོག་མཐོ་སྟེ་མཐོ་དམན་འདི་ཚུ་ག་ར་ཚུདཔ་སྦེ་ད་ཨ་ནཱ་ལུ་དཔྱེ་འབད་བ་ཅིན་མོང་སྒར་རྫོང་ཁག་ནང་ལུ་རྒེད་འོག་17་འབདཝ་ད་ལུ་འདི་ནང་ལུ་བཟོ་རིག་པ་ག་ར་ཚངམ་སྦེ་ཡོད་ག་མེད་ག། དེ་ལས་དུས་ཚོད་ག་དེ་སྦེ་འགོར་ནི་མེད་ག། ཨ་ནི་ཚུ་ག་ར་བལྟ་སྟེ་གིས་སྦེ་ཏེ་ནམ་ལོ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་མི་འབྱུང་འོང་། ཏེ་རྫོང་ཁག་ཚོགས་འདུ་ནང་གྲོས་བསྡུར་ཡུན་རིངམོ་སྦེ་འབད་བའི་ཤུལ་ལུ་དངུལ་རྩིས་ལྷན་ཁག་ནང་ལམ་ལུགས་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་སྦོམ་སྦེ་ར་འགྱོ་དོ་ཡོདཔ་ཨིན་མས། དེ་ཡང་སྣུམ་འཁོར་ལམ་དང་ལམ་བདའ་སྟེ་སྦེ་གློག་མེ་གི་མཐུན་རྐྱེན་དེ་ལས་གཞན་མིའི་མཐུན་རྐྱེན་ཚུ་ཡང་ཡར་དྲག་བཏང་ཚུགས་ཏེ་སྦེ་འདུག། ཨིན་རུང་ཏེ་ད་རེས་རྫོང་ཁག་བདག་སྐྱོང་ལུ་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་གི་ཏེ་མ་དངུལ་ལངམ་སྦེ་མེདཔ་ལས་འཐུང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཡོདཔ་ཨིན་མས། གནད་དོན་འདི་ཏེ་འཕྲལ་གྱི་རྫོང་ཁག་ཚོགས་འདུ་ནང་གསུང་གྲོས་བྱུང་ནུག། ད་རེས་ཁྲོམ་གསརཔ་གོང་འཕེལ་གྱི་འཆར་གཞི་དང་འཁྲིལ་ཏེ་བུམ་ཐང་ལུ་ཁྲོམ་གསུམ་ཆགས་དོ་ཡོདཔ་ད་དེ་ཡང་ལྕམ་མཁར་དང་རྒྱ་ལི་ཁ་དེ་ལས་བདེ་སྐྱིད་གླིང་ལུ་ཨིན་མས། ཨིན་རུང་ཁྲོམ་ཆགས་ནི་ཨིན་པའི་ས་གོ་ཚུ་ནང་ད་རེས་ཆུ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། ཁྲི་སྐབས་ཏེ་ད་འཐུང་ནི་གི་ཇེཊ་ཀི་ནང་བཟོ་བཞག་དགོ་པས་ལགས། ཁྲི་སྐབས་ཆད་དེ་དེ་ལས་འཐུང་ནི་གི་དེ་ཕར་བཞག་ཆབ་གསང་ནང་བླུག་ནི་མེད་པས། ཨ་ནི་ཇེཊ་ཀི་ནང་ལས་བླུག་སྟེ་འབད་དགོ་པས་ལགས། ཆུ་དེ་མི་ལང་མི་ལང་ལང་ནི་དེ་ག་ཅི་སྨོ་ཟེར་ན་ཏེ་ད་ཁྱིམ་གསརཔ་རྐྱབ་ཅི་ར་ད་ཆུ་དེ་ཉུང་སུ་ཉུང་སུ་འགྱོཝ་མས་པ་ལགས། མང་སུ་ར་ཏེ་ཆུ་ཆད་པའི་སྒང་ལས་ཏེ་དབུགས་ཁམས་ཐོན་འགྱོ་མི་ཡང་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་སྒང་ལས་ཏེ་པའིཔ་གི་ཆུ་ཅིག་འཐེན་ད་རུང་དེ་ཡང་ལང་མ་ཚུགས་འབད་ནི་དེ་གིས་ཏེ་མ་གི་དེ་མ་པ་ལས་ཡང་མེད་ཟེར་ཞུ་དོ་ལགས། ཏེ་ད་ང་བཅས་ཡར་རྒེད་འོག་ཕར་སྡོད་མི་ཚུ། རྡོ་རུ་བྱེམ་དེ་ལས་ཤིང་གི་འདབ་མ་ཨ་ནི་ཚུ་ག་ར་ལ་སོ་གནམ་བྱཱར་ལས་མ་པ་ལས་ར་ཏེ་འཐུང་མ་བཏུབ། ཏེ་ལྟོ་སོན་སོ་མ་བཏུབ། ཇ་སོན་སོ་མ་བཏུབ་པའི་ཆུ་ག་དེ་འབད་རུང་ང་བཅས་མར་བལ་ཊི་ནང་བཙག་བཞག་སྦེ་ཀབ་ཀབ་ཅིག་ཏེ་ཨ་ནི་སྦེ་འཐུང་དགོ་པས་ལགས། གནམ་ལོ་2004་ལུ་ཆུ་འདི་ནཱ་གྲོང་གསེབ་ཀྱི་འདི་གནམ་ད་ལུ་ཨ་ནི་སྒང་འདི་ཁྱིམ་འདི་ཚུ་ཡོད་ར་མེད་ཟེར་ཞུ་ནི། ཏེ་རྩ་བ་ར་གཅིག་འདི་ད་ཡར་ང་བཅས་ལྕང་མཁར་ཁྲོམ་འདི་ཏེ་སྤོ་སོར་འབད་བ་ལུ་བརྟེན་ཏེ་གིས་སྦེ་ཏེ་ད་ས་ཉོ་མི་གིས་ཉོ་ཁྱིམ་རྐྱབ་མི་གིས་རྐྱབ། དེ་ལས་མི་རློབས་ཡར་སེང་འགྱོ་འབདཝ་ད་ལུ་ཆུ་གིས་མ་པ་ལས་ར་ལང་མ་ཚུགས་ཟེར་ཞུ་ནི། རྫོང་ཁག་ཚོགས་འདུ་གི་སྐབས་ལུ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་སྟབས་མ་བདེཝ་དེ་འཕྲལ་མགྱོགས་ར་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་དགོཔ་སྦེ་ཞུ་ཡི། ད་ལྷན་ཁག་དང་གཞུང་ལྟེ་བ་ལུ་གནམ་མེད་ས་མེད་ང་བཅས་ཁོང་ལས་ཡི་གུ་ཏེ་གཅིག་ཤུལ་གཉིས་ཤུལ་ཕུལ་ཏེ་ར་འབད་རུང་ཏེ་ཁོང་གིས་ག་དེ་སྦེ་ང་བཅས་ལན་ཕུལཝ་མས་ཟེར་ཨ་ནི་སྦེ་ཞུ་བ་ཅིན་ལགས། མ་དངུལ་དེ་ཚུ་ནཱ་ལས་ར་ང་བཅས་ཆ་འཇོག་གྲུབ་དགོ་ཟེར་ཨིན་མས་ལགས། དོ་རུང་ཁོ་གིས་སླབ་མིའི་ནང་འཆར་གཞི་དང་འཁྲིལཝ་ད་འཐུང་ཆུའི་རྐ་བརྟན་ཏོག་ཏོ་ཅིག་བཏོན་ཏེ་ལཱ་འབད་ནི་གི་དོན་ལུ་མ་དངུལ་རྣོ་རྣོཝ་ཅིག་དགོཔ་འདུག་ཟེར་ཨིནམ་ད་མ་དངུལ་འདི་རྫོང་ཁག་གི་ལོ་ལྟར་གནང་སྦྱིན་ལས་ལང་མི་ཚུགས་ཟེར་ཨིན་མས། དེ་ཡང་ཁྲོམ་གསུམ་གྱི་འཐུང་ཆུའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་280་དེ་ཅིག་དགོཔ་འདུག་ཟེར་བཤད་ཅི། མ་དངུལ་ང་བཅས་ར་གི་རྫོང་ཁག་གི་གནང་སྦྱིན་གྱི་ནང་ན་ལས་ཆུ་ཐོན་ཚུགས་པའི་གི་ནང་མི་འབད་པ་ལགས། ད་ལྟོ་ལས་སྣ་ཁག་ཆེ་ཤོས་འདི་དང་པ་འདི་ཆུ་འདི་ཁག་ཆེ་བོ་སྦེ་ཐོན་ནི་གི་ལས་ང་བཅས་ར་གི་འཐུང་ཆུ་གི་ལས་འགུལ་ཅིག་གཞུང་ལྟེ་བ་ལས་གནང་ནི་གི་མ་དངུལ་ཅིག་འདི་སོ་སོ་སྦེ་གནང་པ་ཅིན་ང་བཅས་ར་གི་ཁྲོམ་གྱི་དཀའ་ངལ་འདི་ད་འཐུང་ཆུ་གི་དཀའ་ངལ་འདི་སེལ་ཚུགས་ནི་མས་ཟེར་བའི་གི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་བྱུང་བའི་ཤུལ་ལུ་འཐུས་མི་ཚུ་གིས་གཞུང་ལུ་འཐུང་ཆུའི་དོན་ལུ་མ་དངུལ་ལོགས་སུ་སྦེ་དགོ་པའི་ཞུ་བ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ད་རེས་འགོ་དང་པ་Festival of Flavours ཟེར་རང་ལུགས་བཞེས་སྒོ་གི་དུས་སྟོན་འདི་སྤུ་ན་ཁ་འཛོམས་གླིང་ཐང་ལུ་སྦེ་འགོ་འདྲེན་འཐབ་ནུག། ཏེ་ཉིནམ་གཉིས་ཀྱི་དུས་སྟོན་ལས་རིམ་འདི་འབྲུག་གི་རང་ལུགས་བཞེས་སྒོ་གི་ལམ་སྲོལ་གོང་འཕེལ་བཏང་ནི་གི་དོན་ལུ་འགོ་འདྲེན་འཐབ་ཨིནམ་ད་དེ་ནང་ལུ་སོ་ནམ་པ་ཚུ་དང་ཐབ་ཚངཔ་དེ་ལས་བཞེས་སྒོ་འབད་ནི་ལུ་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ནུག། དུས་སྟོན་འདི་ནང་ནང་འཁོད་ཀྱི་སོ་ནམ་ཐོན་སྐྱེད་དང་ཆང་གི་རིགས་ཚུ་དེ་ལས་རང་ལུགས་བཞེས་སྒོའི་རིགས་མ་འདྲཝ་ཚུ་གསལ་སྟོན་འབད་ཡོདཔ་ཨིན་མས། དེ་ཁར་ཚོང་ཁྱིམ་10ནང་རྒེད་འོག་བདུན་གྱི་མི་སེར་དང་ནང་འཁོད་ལས་དང་འདོད་ཡོད་མི་ཚུ་གིས་གྲལ་ཁར་གཏོགས་ནུག། ལས་རིམ་དེ་ལས་བརྟེན་ཐབ་ཚངཔ་ཚུ་ལུ་ཁོང་རའི་ལྕོགས་གྲུབ་སྟོན་ནི་དང་གཅིག་ཁར་ལུ་སོ་ནམ་པ་ཚུ་ལུ་ཐོན་སྐྱེད་གསལ་སྟོན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ལས་རིམ་དེ་ཁར་འོང་མི་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ལས་བརྟེན་རང་ལུགས་བཞེས་སྒོའི་རིགས་མ་འདྲཝ་ཚུ་གི་སྐོར་ལས་ཤེས་ཚུགསཔ་སྦེ་ཟེར་ཨིནམ་ད་སོ་ནམ་པ་ཚུ་ལུ་ཡང་སེམས་ཤུགས་བྱིན་ཚུགསཔ་སྦེ་ཟེར་བཤད་ཅི། བཞེས་སྒོ་གི་འདི་རང་རང་མ་ཤེས་མི་འདི་རོགས་ཀྱིས་འབད་ས་བལྟཝ་ད་རང་གིས་ལྷབ་ཚུགས་པས་ལགས། ཏེ་དེ་ལས་རང་གིས་ཤེས་མི་འདི་ཏེ་རོགས་ལུ་རྗེས་སུ་འབད་ཚུགས་པས་ཟེར་ཞུ་ནི་ལགས། ད་ཨ་ནི་སྦེ་ནཱ་ང་བཅས་ར་འཛོམས་ས་འོང་སྦེ་འབདཝ་ད་འདི་ཏེ་ད་རང་མ་ཤེས་མི་ཏེ་ཡོན་ཏན་ལེ་ཤ་ཐོབ་པས་ཟེར་ཞུ་ནི་ལགས། ད་རིས་ནཱ་ང་བཅས་འགྲེམས་སྟོན་འདི་ཏེ་དཔང་འཛིན་མ་ཁོ་ལག་ལེན་འཐབ་སྟེ་གིས་སྦེ་དེ་ཡང་གདོང་ཁར་ར་བརྩིས། གདོང་ཁར་ར་ཏེ་ཆང་ཁུ་བསྐོལ་སྦེ་ཨ་ནི་སྦེ་འབད་གེ་རེ། ཏེ་རོགས་ཕྱི་རྒྱལ་གྱི་མི་ཚུ་གིས་ཏེ་ནཱ་སྤུ་ན་ཁ་རྫོང་ཁག་ནང་རྐྱངམ་ཅིག་མེན་མས་ལགས། ནཱ་ད་རིས་འགྲེམས་སྟོན་ནང་ཏེ་ཕྱི་རྒྱལ་ཁབ་ནང་ར་དང་རྫོང་ཁག་གཞན་ཁག་གི་མི་ཡང་འདུག། ཏེ་ཨ་ནི་ཚུ་གིས་རིག་པ་གསརཔ་ཅིག་ཏེ་ང་བཅས་དཀར་སྦི་ས་རྒེད་འོག་ཁ་ཐུག་ལས་སྦེ་རིག་པ་གསརཔ་ཅིག་སྤེལ་ཚུགས་པས་ཟེར་ཨ་ནི་གིས་གནམ་མེད་ས་མེད་ངལ་རངས་ཡོད་ཟེར་ཏེ་ཨ་ནི་འདི་ཕན་ཐོགས་ར་ཐོགས་པས་ཟེར་ཞུ་ནི་ལགས། རང་གི་འབྲུ་སྣ་དགུཔོ་འདི་གིས་ད་རིས་ནངས་པ་ན་གཞོན་བུ་ཚུ་ལུ་དེ་གིས་ཟས་ག་ཅི་བཟུམ་ཟ་བཏུབ་བཟོ་བཏུབ་ག། དེ་ཟཝ་ད་ག་ཅི་ལུ་ཕན་ག། མ་ཟ་བ་ཅིན་དེ་ཟས་འདི་ཚུ་ག་དེ་སྦེ་ཉམས་འགྱོ་དོ་ག་ཁོང་གིས་ཧ་གོ་ཡི་ལགས། ད་ཨ་ནི་འབད་ཟེར་དེ་ག་ཅི་བཟོཝ་སྨོ་ག་ཅི་གིས་དེ་བཟོ་བཏུབ་ད་ག་ཅི་ལུ་ཕན་སྨོ་ཟེར་དྲི་མི་ལེ་ཤ་ཐོནམ་མས་ཟེར་ཞུ་ནི། ང་བཅས་ར་གྲོང་གསེབ་ཀྱི་གཡུས་ཁ་ལས་ཕར་ཏེ་བཞེས་སྒོ་ང་བཅས་ར་གིས་མ་ཟ་མི་མ་འཐུང་མི་མ་དགོ་མི་ལེ་ཤ་འདུག་པ་ལགས། ཨ་ནི་ཚུ་འགྲེམས་སྟོན་འབད་ནི་འདི་དང་འདྲཝ་སྦེ་ང་བཅས་ར་བཞེས་སྒོ་འགྲེམས་སྟོན་འབདཝ་དང་གཅིག་ཁར་ལུ་འདི་གིས་སྦེ་ང་བཅས་ར་གི་ཅིག་བཞེས་སྒོ་གི་ལམ་ལུགས་ཟེར་ཅིག་ང་བཅས་ཀྱིས་ཉམས་ཏེ་ཟེར་མནོ་སྟེ་གིས་སྦེ་ཏེ་ཉམས་པ་སོར་ཆུད་འབད་ནི་གི་ཏེ་ལས་རིམ་ཨིན་ཟེར་ཞུ་ནི་ཨིན་ལགས། གཙོ་གཙོ་ར་ང་བཅས་ར་མི་སྡེ་དཔལ་འབྱོར་ཡར་རྒྱས་གཏང་ནི་གི་ལས་རིམ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ལྟ་བཤལ་ལས་ཁུངས་དང་སྤུ་ན་ཁ་རྫོང་ཁག་བདག་སྐྱོང་ལུ་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། དེ་གི་དོན་ལུ་མ་དངུལ་གྱི་རྒྱབ་སྐྱོར་འདི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་འབད་ཡོདཔ་ད་ལས་རིམ་འདི་ས་གོ་སོར་ཞིནམ་ལས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། ཧཱ་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། རྒེད་འོག་ཚུ་ནང་ལུ་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་མ་དངུལ་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡན་པར་འདུག། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་དོ་ཡོད་རུང་ཏེ་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཉི་ནག་ཕོགཔ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་ས་བརྐོ་རྡོ་སློག་འབད་ནི་དང་མགྱོནམ་སྐྱོང་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ལེགས་པའི་དོན་འགྲུབ་འབད་ནི་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོདཔ་ཨིན། ཨིན་རུང་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་བརྐོ་རྡོ་སློག་འབད་ནི་དང་དརཔ་འཕྱར་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་མོ་འབྲུག་གི་རྒྱང་བསྒྲགས་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་27ཚུན་སྤུངས་ཐང་མཁར་རྫོང་ཁག་གླིང་བུ་ཁ་རྒེད་འོག་དུམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། རང་ཟླ་དང་པའི་25ལུ་ཧཱ་རྫོང་ཁག་བྱི་རྒེད་འོག་ཡང་ཐོག་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་འཕགས་པ་བཅུ་གཅིག་ཞལ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་21གི་མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉིནམ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178516དང་1786་9་ཀླད་ཀོར་96་ཀླད་ཀོར་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་ ད་ང་བཅས་ར་སོ་ནམ་གྱི་ལཱ་ནང་ལུ་སྤྲོ་བ་བསྟན་ཏེ་གི་སྦེ་ད་རེས་ཁོ་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གི་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གི་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30་པར་སེནཊ་ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཨ་ཙི་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུའི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱི་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཙེ་ཟེར་ཞུ་མི་འབད་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་གཅིག་གིས་མི་བཏུབ་པས། ད་རུང་ང་བཅས་ཀྱི་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱི་རིགས་སོ་སོ་ཅིག་ཡར་ལས་བཏང་མི་འབད་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡ་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་ལེ་ཤ་སྦེ་ལགས། རིགས་མ་འདྲཝ་ལེ་ཤ་སྦེ་བཏོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། རྡོག་མ་བཏང་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་དེ་སྦེ་སླབ་ཨིན་མས། ཏེ་ད་རིས་འོང་ལྟཝ་ད་ལུ་ཏེ་ས་གོང་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏང་སྟེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པ་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པ་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པ་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་28000 9 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེན་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེན་ཚོད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི་ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་དོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད་ལུ། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་ལོ་ཀཱལ་ཊེ་ཌི་ཤ་ནཱལ་ཝེ་རའི་ཊིསི་སླབ་མི་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡཱསི་འབད་བ་ཅིན་མའི་ནཱསི་21་ཌིག་རི་སེལ་སི་ཡཱསི་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་ཅིག་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། དེ་ཡང་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་སྦེ་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ཏེ་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིསི་སྨོ་ལགས། ཨོ་རེནཇ་ཝེ་རའི་ཊིསི་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲསི་གི་འོག་ལུ་ལགས། མེན་ཌ་རིན་ཝེ་རའི་ཊིསི་དང་ཨོ་རེནཇ་ཝེ་རའི་ཊིསི་ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིསི་འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིསི་ད་ལྟོ་ཨོ་རེནཇ་ཝེ་རའི་ཊིསི་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུསི་གི་དོན་ལུ་ཨིན་ན་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེསི་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས། དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60་by་5་མི་ཊར་ཨིན་ལགས། ཏེ་ཨ་ནི་ཨིན་པ་ཅིན་300་མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཏེ་ཨེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་ཕོར་ཀོ་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོདཔ་སྦེ་ཁུ་བ་འཐོནམ་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་ཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600འབད་མི་མི་ཊར་600འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གདམ་འཐུ་འབད་དེ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་བདུན། ཧཱ་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་། རྒེད་འོག་ཚུ་ནང་ལུ་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་མ་དངུལ་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེའི་འགོ་ཁྲིདཔ་ཚུ་སེམས་དང་མ་ལྡན་པར་འདུག། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་དོ་ཡོད་རུང་འཐུང་ཆུ་གི་དཀའ་ངལ་སྦོམ་སྦེ་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། འབྲུག་ལུ་རྒྱལ་སྤྱིའི་ཨམ་སྲུའི་ཉིནམ་བརྩི་སྲུང་ཞུཝ་དང་འབྲེལ་རྩུབ་སྤྱོད་ཀྱི་ཉམས་རྒུདཔ་བྱུང་མི་ཚུ་ལུ་རྒྱབ་སྐྱོར་གྱི་ལམ་སྟོན་ཅིག་དང་འདོད་སྤྱོད་དང་འབྲེལ་བའི་གི་རྩུབ་སྤྱོད་ཚུ་བཀག་ནི་གི་དོན་ལུ་སྦྱོང་བརྡར་ལག་དེབ་ཅིག་སྒོ་འབྱེད་གནང་ནུག། ཧཱ་ལུ་བརྩི་སྲུང་ཞུ་མི་གི་ལས་རིམ་དེ་ནང་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་མི་དབང་རྒྱལ་ཡུམ་མཆོག་ད་རེས་རྒྱལ་ཁབ་ཀྱི་ས་གནས་ཁག་ལས་ཕར་ཨམ་སྲུ་གི་དབང་ཆ་དང་ཕོ་མོ་འདྲ་མཉམ་དེ་ལས་མི་མང་གི་གསོ་བའི་གི་སྟབས་མ་བདེཝ་ཚུ་གི་སྐོར་ལས་གོ་བརྡའི་ལས་རིམ་ནང་ལུ་བྱོན་དོ་ཡོདཔ་ཨིན་མས། ཧཱ་ལུ་མི་མང་རྩེད་ཐང་ནང་སྦེ་རྒྱལ་ཡོངས་ཨམ་སྲུའི་ཉིནམ་བརྩི་སྲུང་ཞུ་ས་མི་སྟོང་ཕྲག་གཉིས་ལྷགཔ་ཅིག་འཛོམས་ཡོདཔ་ཨིན་མས། བརྩི་སྲུང་ལས་རིམ་འདི་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཀྱིས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གསོ་བའི་ལྷན་ཁག་དེ་ལས་པདྨ་ལྟེ་བ་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨམ་སྲུའི་མ་དངུལ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིནམ་ད་དེ་ཁར་ལས་སྡེ་ཁག་དང་ས་གནས་གཞུང་དེ་ལས་མི་སྡེ་ལས་ཚོགས་ལས་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ལས་རིམ་གྱི་སྐབས་ལུ་གཙུག་སྡེ་ཁག་དང་ངོ་ཚབ་ཚུ་གིས་ཕོ་མོའི་དབྱེ་བ་དང་འབྲེལ་བའི་རྩུབ་སྤྱོད་དང་ཨམ་སྲུའི་དབང་ཆ་དེ་ལས་གསོ་བའི་ཞབས་ཏོག་དང་རྩུབ་སྤྱོད་བྱུང་མི་ཉམས་རྒུདཔ་ཚུ་ལུ་རྒྱབ་སྐྱོར་གྱི་ལམ་ལུགས་ཚུ་གི་སྐོར་ལས་གསལ་ཞུ་འབད་ཡོདཔ་ཨིན་མས། 2024གི་སྙན་ཞུ་དང་འཁྲིལཝ་ད་ཨ་ལུ་ཚུ་སློབ་གྲྭ་ནང་འཛུལ་ཞུགས་འབད་ནི་དང་མཐོ་རིམ་ཤེས་ཚད་མཐར་འཁྱོལ་མི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་ཨིན་རུང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་ཞི་གཡོགཔ་སྦེ་ཕྱག་ཞུ་མི་འདི་ཕོ་སྐྱེས་བརྒྱ་ཆ་60དང་དེ་ཅིག་དང་ཨམ་སྲུ་བརྒྱ་ཆ་40དེ་ཅིག་གི་ལས་མིན་འདུག་ཟེར་ཞུ་ནི། ལས་རིམ་གྱི་སྐབས་ལུ་རྩུབ་སྤྱོད་ཀྱི་ཉམས་རྒུདཔ་དང་སྟབས་མ་བདེཝ་ཐོན་ནིའི་ཉེན་ཁ་ཡོད་པའི་མི་ངོམ་ཚུ་ལུ་མི་སྡེའི་རྒྱབ་སྐྱོར་ལམ་སྟོན་པར་ཐེངས་བཞི་པ་དེ་ཡང་སྒོ་འབྱེད་གནང་ནུག། དེ་དང་གཅིག་ཁར་འདོད་སྤྱོད་ཀྱི་གནོད་འཚེ་བཀག་ཐབས་ཀྱི་དོན་ལུ་སྦྱོང་བརྡར་ལམ་སྟོན་ཅིག་ཡང་སྒོ་འབྱེད་གནང་ནུག། ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་དེ་བཟུམ་མའི་ལས་རིམ་ལས་བརྟེན་ཨམ་སྲུ་ཚུ་གིས་ཡང་འགོ་ཁྲིདཔ་གི་ལཱ་འགན་འབག་ནི་དང་གཞན་ལུ་རྒྱབ་སྐྱོར་འབད་ནི་གི་སེམས་ཤུགས་བྱིན་ཚུགས་པས་ཟེར་ཨིན་མས། ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་ར་འབད་རུང་ཨམ་སྲུ་འདི་ཚུ་གིས་འགོ་ཁྲིདཔ་མཛད་ཨ་ནི་བཟུམ་སྦེ་ལི་ཌར་ཤིབ་ཟེར་མས་ལགས། ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་ཏེ་ཁྱོད་ཀྱིས་འབད་མི་ཚུགས་ཟེར་ནི་གི་དམའ་ཕབ་རྐྱབ་ནི་གི་མེན་པར་འབད་ཚུགས་ཟེར་སེམས་ཤུགས་བསྐྱེད་བཅུག་ནི་དེ་ག་ཅི་དེ་གལ་ཆེ་བས་ཟེར་ཞུ་ནི་ཨིན་ལགས། ལས་རིམ་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་མང་ལས་སྟབས་མ་བདེ་བའི་བསམ་འཆར་བསྡུ་ལེན་མཛད་དེ་ཨམ་སྲུ་དང་ཨ་ལུ་ཚུ་ལུ་རྒྱབ་སྐྱོར་འབད་དགོ་པའི་ལམ་སྟོན་གནང་ནུག། ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ཧཱ་རྫོང་ཁག་ནང་བྱོན་ཏེ་ང་བཅས་ཧཱ་པའི་མི་སེར་ག་ར་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ད་རེས་ང་བཅས་བརྩི་སྲུང་ཞུ་བའི་ཉིནམ་འདི་ལུ་ཡོན་ཏན་དང་བཀའ་སློབ་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་ར་ཨམ་སྲུ་ཅིག་འབདཝ་ལས་བརྟེན་ད་རེས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་མི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་ནཱ་ང་བཅས་ཧཱ་རྫོང་ཁག་ནང་ལུ་བྱོན་ཏེ་གིས་ང་བཅས་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་འདི་ལུ་ང་བཅས་ཧཱ་རྫོང་ཁག་གི་མི་སེར་ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ལས་བརྟེན་གཙུག་སྡེ་ཁག་དང་མི་སྡེ་ཚུ་གི་བར་ན་མཐུན་ལམ་ཡར་དྲག་བཏང་སྟེ་སྟབས་མ་བདེཝ་ཚུ་སེལ་ཚུགས་ཟེར་བཤད་ཅི། ཏེ་མི་དབང་རྒྱལ་ཡུམ་མཆོག་གིས་གོ་བརྡའི་ལས་རིམ་གྱི་དོན་ལུ་ཤུལ་མའི་བདུན་ཕྲག་ནང་ཕུན་ཚོགས་གླིང་དང་བསམ་རྩེ་ལུ་བྱོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལོ་ངོ་བཅུ་ཕྲག་ལས་བཅད་དེ་སྦེ་འགོ་ཁྲིད་པའི་གི་གནས་རིམ་ཚུ་ནང་ལུ་མང་ཤོས་ཅིག་ར་ཕོ་སྐྱེས་ཚུ་ཡོདཔ་ཨིན་རུང་ད་རེས་འབྲུག་གི་མི་མང་ཞབས་ཏོག་ནང་ལུ་ཨམ་སྲུ་འགོ་ཁྲིདཔ་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཨམ་སྲུ་འགོ་ཁྲིདཔ་ཚུ་གི་གྲས་ལས་གཅིག་ད་རེས་ཞི་གཡོག་ནང་ལུ་བཀོད་ཁྱབ་གོ་གནས་མཐོ་ཤོས་ཅིག་ཨིན་མི་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་དྲུང་ཆེ་བཀྲ་ཤིས་དབངམོ་ཨིནམ་ད་མོ་གིས་འབྲུག་པའི་གི་ཨམ་སྲུ་འགོ་ཁྲིདཔ་ཚུ་ལུ་དཀའ་ངལ་བྱུང་མི་ཚུ་སེལ་ནི་དང་འགོ་ཁྲིདཔ་ཟེར་མི་འདི་ཏེ་ག་ཅི་བཟུམ་ཅིག་ཨིན་ན་གསལ་ཞུ་འབད་ཡོདཔ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་དྲུང་ཆེ་བཀྲ་ཤིས་དབང་མོ་གིས་སྤྱི་ལོ་1999ལུ་བཟོ་རིགཔ་སྦེ་ཕྱག་ཞུ་ནི་འགོ་བཙུགས་ཞིནམ་ལས་རྒྱལ་ཡོངས་ཚོགས་སྡེའི་ཁྱད་ལྡན་གྱི་འཐུས་མི་སྦེ་ཡང་ཕྱག་ཞུ་ནུག། ད་རུང་མོ་གིས་ད་རེས་ཡང་ཞི་གཡོག་ནང་བཀོད་ཁྱབ་ཀྱི་གོ་གནས་མཐོ་ཤོས་ཅིག་བཞེས་ཏེ་ཕྱག་ཞུ་བའི་བསྒང་ར་ཡོདཔ་ཨིན། ཏེ་དྲུང་ཆེན་གྱི་གོ་གནས་མ་འདྲཝ་ཚུ་ཕྱག་ཞུ་བའི་རིང་ལུ་འབྲུག་གི་མི་དམངས་གཙུག་སྡེ་ཚུ་ནང་འགྲོས་ཀྱིས་སྦེ་བསྒྱུར་བཅོས་འགྱོ་དོ་ཡོདཔ་ཨིནམ་ད་དེ་ཡང་ཨམ་སྲུ་ལེ་ཤ་ཅིག་གིས་གྲོས་ཐག་བཅད་མི་དང་རྒྱལ་ཡོངས་ཀྱི་སྲིད་བྱུས་བརྩམ་མི་དེ་ལས་གོང་འཕེལ་གྱི་ལས་རིམ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ཞི་གཡོག་གི་ཐོ་བཀོད་ནང་ལུ་ཡང་ན་ཧིང་སྤྱི་ཟླ་དྲུག་པའི་ཟླ་མཇུག་ཚུན་ཚོད་ཞི་གཡོགཔ་30000ལྷགཔ་ཅིག་ཡོད་ས་ལས་12000ཨམ་སྲུ་ཚུ་ཡོདཔ་སྦེ་སྙན་ཞུ་འབད་ནུག། ཏེ་ཞལ་འཛོམས་ཚུ་གི་སྐབས་ལུ་དྲུང་ཆེན་བཀྲ་ཤིས་དབང་མོ་གིས་གནད་དོན་ཚུ་ཐག་བཅད་ནི་འདི་གསལ་ཏོག་ཏོ་བཟོ་དོ་ཡོདཔ་མ་ཚད་འགོ་ཁྲིད་ཀྱི་ཁྱད་ཆོས་འདི་གཙུག་སྡེ་ཚུ་སྒྲིང་སྒྲིང་བཟོ་ནི་འདི་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་དང་གཅིག་ཁར་ཨམ་སྲུ་ཚུ་གི་དོན་ལུ་ཁྱད་རིག་གི་འགན་ཁུར་འདི་མགྱོགས་སུ་ཅིག་སྦེ་ཡར་དྲག་འགྱོ་སྟེ་ཡོད་དོ་བཟུམ་སྦེ་མི་སྡེའི་རེ་བ་བསྐྱེད་མི་འདི་ཡང་འགྲོས་ཀྱིས་སྦེ་བསྒྱུར་བཅོས་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་འགོ་ཁྲིདཔ་མང་ཤོས་ཅིག་གིས་ལཱ་གཡོག་གི་དགོས་མཁོ་དང་གཅིག་ཁར་ཁྱིམ་ནང་གི་ལཱ་དང་བཟའ་ཚང་བདག་འཛིན་གྱི་འགན་ཁུར་ཚུ་ཡང་འཕྲོ་མཐུད་དེ་ར་འབག་དོ་ཡོདཔ་ཨིན་མས། ཏེ་དྲུང་ཆེན་བཀྲ་ཤིས་དབང་མོ་གི་ལོ་རྒྱུས་འདི་འབྲུག་གི་ཞི་གཡོག་ནང་ལུ་འགོ་ཁྲིདཔ་འདི་ག་དེ་སྦེ་ཡར་རྒྱས་འགྱོ་དོ་ཡོདཔ་ཨིན་ན་གསལ་སྟོན་འབདཝ་ཨིན་མས། དེ་དང་གཅིག་ཁར་མོ་གིས་འགན་ཁུར་འབག་སྟེ་ཕྱག་ཞུ་མི་འདི་གིས་རྒྱལ་ཁབ་ནང་གི་གཞན་མི་ཨམ་སྲུ་ཚུ་ལུ་དཔེ་བཟངམ་སྟོན་ནི་དང་གཅིག་ཁར་ཤུལ་མའི་མི་རབས་ཚུ་ལུ་འགོ་ཁྲིདཔ་གི་གནས་ཚད་ཡར་དྲག་བཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཨམ་སྲུ་ལ་ལུ་ཅིག་ལུ་གདོང་ལེན་ཚུ་བྱུང་སྟེ་འབད་རུང་སེམས་དཔའ་མ་ཞུམ་པར་ཁོང་ར་གི་བཟའ་ཚང་སྐྱོང་ནི་གི་དོན་ལུ་ཉིན་ནུབ་མེད་པར་ལཱ་རྩ་འགེངས་ཏེ་གིས་སྦེ་འབད་དེ་སྦེ་ཏེ་ལེ་ཤ་ཅིག་ར་ཡོདཔ་ཨིན། ད་རེས་རྒྱལ་སྤྱིའི་ཨམ་སྲུ་གི་ཉིནམ་དང་འབྲེལ་ཏེ་སྦེ་འབྲུག་ལུ་ཨམ་སྲུ་ཅིག་གིས་འཚོ་བ་སྐྱོང་ནི་ནང་གི་དོན་ལུ་སྦེ་གླ་འཁོར་བཏང་དོ་ཡོད་པའི་གི་སྐོར་ལས་གནས་ཚུལ་བསྡུ་ལེན་འབད་ཡོད་མི་འདི་ཕུལ་གེ། ལོ་གཉིས་ཀྱི་ཧེ་མ་དབང་མོ་གིས་འཚོ་བ་སྐྱོང་ནིའི་དོན་ལུ་གླ་འཁོར་བཏང་ནི་སྦེ་ཐག་བཅད་ཡོདཔ་ཨིན་མས། ཏེ་འབྲུག་ལུ་གླ་འཁོར་བཏང་མི་མང་ཤོས་ར་ཕོ་སྐྱེས་ཚུ་འབདཝ་ལས་ལཱ་འདི་ཕོ་སྐྱེས་ཀྱིས་འབད་ནི་ཅིག་ཨིན་ཟེར་བའི་མནོ་བསམ་བཏང་མི་ལེ་ཤ་ཅིག་ར་ཡོདཔ་ཨིན། ཨིན་རུང་བཟའ་ཚང་སྐྱོང་ནི་གི་འོང་འབབ་ར་ཐོབ་པ་ཅིན་ལཱ་འདི་སྤྱིར་བཏང་ཕོ་སྐྱེས་དང་ཨམ་སྲུ་གཉིས་ཆ་ར་གིས་འབད་ཚུགསཔ་ལས་དབང་མོ་གིས་ཡང་གླ་འཁོར་བཏང་ནི་འགོ་བཙུགས་ནུག། ད་རེས་དབང་མོ་མོ་ར་སྐྱེས་ལོ་47ལང་ཡོདཔ་ད་མོ་གི་མི་ཚེ་ནང་གླ་འཁོར་བཏང་ནི་འགོ་མ་བཙུགས་པའི་ཧེ་མ་ལས་ར་སྟབས་མ་བདེཝ་དང་གདོང་ལེན་ལེ་ཤ་ཅིག་ར་བྱུང་ཡོདཔ་ཨིན་མས། དེ་ཡང་ལོ་15གི་ཧེ་མ་རྨགཔ་དང་ཁ་བྱལ་བའི་ཤུལ་ལུ་ཁོང་གཉིས་ཀྱི་བར་ན་ཨ་ལུ་བུཚ་ལྔ་ཡོད་མི་འདི་ག་ར་མོ་ར་གིས་གསོ་དགོཔ་ཐོན་ནུག། ཏེ་ཨ་ལུ་ཚུ་རྐང་ཐང་དྲང་ནིའི་དོན་ལུ་མོ་གིས་ཚོང་ལཱ་ཆུང་ཀུ་ཅིག་འབད་ནི་འགོ་བཙུགས་ཡོདཔ་ཨིན་མས། ཨ་ལུ་རྐང་ཐང་དྲང་བའི་ནམ་དུས་ལུ་གདོང་ལེན་ལེ་ཤ་ཅིག་ར་ཐོནམ་ཨིན། དེ་ཡང་ལཱ་འབད་བའི་སྐབས་ཨ་ལུ་བལྟ་དགོཔ་ཐོན་དོ་ཡོདཔ་ད་ཨ་ལུ་བལྟ་སྡོད་པའི་བར་ན་ལཱ་འབད་དགོཔ་ཡང་ཐོནམ་མས། དེ་འབདཝ་ལས་ལཱ་འབད་ནི་ནང་ཐོ་ཕོགཔ་ཨིན། མོ་གི་མི་ཚེ་ནང་སྟབས་མ་བདེཝ་ག་བཟུམ་ཅིག་ར་ཐོན་ཏེ་འབད་རུང་མོ་ར་དང་མོ་རའི་ཨ་ལུ་ཚུ་གི་མནོ་བསམ་བཏང་སྟེ་ཉིན་ནུབ་མེད་པར་ལཱ་རྩ་འགེངས་ཏེ་ར་འབད་ནུག། ཕོ་སྐྱེས་ལེ་ཤ་ཅིག་ལུ་ར་ཁྱིམ་ནང་གི་ལཱ་འབད་མི་ཨམ་སྲུ་ཡོད། ཨིན་རུང་ང་བཟུམ་ཅིག་འབད་བ་ཅིན་ག་ར་ང་ར་གིས་འབད་དགོཔ་ཐོན་ཡི། གནམ་མ་གནམ་ལས་ར་ལོང་སྟེ་ལཱ་འབད་དགོཔ་བཅའ་དགོཔ་ཚུ་ག་ར་མཇུག་བསྡུ་ད་ཙམ་ཅིག་གླ་འཁོར་བཏང་པར་འགྱོཝ་ཨིན། མོ་གིས་སླབ་མི་ནང་མོ་ལུ་དཀའ་ངལ་ག་བཟུམ་ཐོན་ཏེ་འབད་རུང་རྒྱབ་བཤུད་མ་རྐྱབ་པར་ད་རེས་རང་མགོ་རང་འདྲོངས་སྦེ་བཟའ་ཚུགས་མི་འདི་མི་གཞན་ཚུ་ལུ་ཡང་སེམས་དཔའ་མ་ཞུམ་པར་སྡོད་དགོ་པའི་དཔེ་བཟུམ་ཅིག་སྦེ་བཏུབ་པས་ཟེར་བཤད་ཅི། ད་རེས་མི་ཚེ་ནང་སྟབས་མ་བདེཝ་ཐོན་དོ་ཡོད་མི་ག་ར་ཨིན་རུང་སེམས་དཔའ་མ་ཞུམ་པར་སྡོད་ཟེར་སླབ་ནི་ཨིན། རོགས་ཀྱིས་འབད་ཚུགས་པ་ཅིན་ང་གིས་ཡང་ག་ཅི་འབད་མི་ཚུགས་ནི་ཟེར་བའི་མནོ་བསམ་བཏང་དགོ། མི་གཞན་གྱིས་འབད་དོ་བཟུམ་སྦེ་འབད་མ་ཚུགས་རུང་རང་རང་སོ་སོ་ལུ་ལཱ་འབད་བཟའ་ནིའི་ལྕོགས་གྲུབ་ཅིག་ཡོད། ལོ་15གི་ཧེ་མ་ང་ཡང་ངེའི་རྨགཔ་ལུ་བརྟེན་སྡོད་ཅི། ད་རེས་ངེའི་བུ་ཆུང་ཤོས་འདི་ར་སློབ་རིམ་10པ་ནང་ལྷབ་དོ་ཡོདཔ་ད་ང་ར་ཡང་རང་མགོ་རང་འདྲོངས་ཨིན། གཙོ་མི་གཙོ་འདི་རང་གི་མནོ་བསམ་བཏང་ཐངས་ལུ་རག་ལས། ཏེ་དབང་མོ་བཟུམ་སྦེ་ར་ཨམ་སྲུ་ལེ་ཤ་ཅིག་གིས་མི་ཚེ་ནང་དཀའ་ངལ་ཚུ་ཐོན་ཏེ་འབད་རུང་བཟའ་ཚང་གིས་མནོ་བསམ་བཏང་སྟེ་ལཱ་རྩ་འགེངས་ཏེ་རོགས་ལུ་རེ་མ་དགོ་པར་རང་མགོ་རང་འདྲོངས་སྦེ་སྡོད་ཚུགས་མི་གཞན་ལེ་ཤ་ཅིག་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འཛམ་གླིང་ནང་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་འབད་དོ་ཡོད་མི་དང་བསྟུན་འབྲུག་པའི་གི་ཨམ་སྲུ་ཚུ་གིས་རྒྱལ་སྤྱི་གི་གནས་ཚད་ཀྱི་རྐང་རྩེད་སྡེ་ཚན་ཚུ་ནང་ལུ་གྲལ་ཁར་གཏོགས་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་ད་རེས་འབྲུག་པའི་གི་ཨམ་སྲུ་གི་རྐང་རྩེདཔ་བཞི་གིས་ཕྱི་རྒྱལ་གྱི་སྡེ་ཚན་ཚུ་ནང་ལུ་རྩེད་འགྲན་འབད་དོ་ཡོདཔ་ཨིན་མས། རྒྱལ་ཡོངས་རྐང་རྩེད་སྡེ་ཚན་གྱི་གོལ་ཀི་པར་སངས་གི་ཏ་མོང་ག་འདི་འཕྲལ་ཁམས་ཅིག་ཁར་རྒྱ་གར་གྱི་སེ་ས་རྐང་རྩེད་གཙུག་སྡེ་ནང་འཛུལ་ཡོདཔ་ཨིན་མས། ཏེ་མོ་གིས་རྐང་རྩེད་འདི་ལོ་13ལས་ར་རྩེད་ནི་འགོ་བཙུགས་ཡོདཔ་ད་དེ་ཡང་སློབ་གྲྭ་ནང་མོ་རའི་སློབ་ཕྲུག་ཆ་རོགས་ཚུ་རྩེད་འགྲན་འབད་མི་ཚུ་བལྟ་སྟེ་རྩེད་རིགས་འདི་ལུ་སྤྲོ་བ་སྐྱེས་ཡོདཔ་ཨིན་མས། དེ་ལས་ཤུལ་ལས་མོ་རའི་སྤུན་ཆ་ཅིག་དང་གཅིག་ཁར་རྩེད་ནི་འགོ་བཙུགས་ཡོདཔ་ད་དེ་ནང་ལས་མོ་གིས་རྐང་རྩེད་འདི་ལུ་ཧེང་སྐལ་ར་བརྩོན་ཤུགས་བསྐྱེད་དེ་རྩེད་ནི་འགོ་བཙུགས་ནུག། དེ་འབདཝ་ལས་མོ་གི་རིག་རྩལ་ལུ་བརྟེན་སྤྱི་ལོ་2017ལས་2019ཚུན་སངས་གི་ཏ་གིས་དགེ་ལེགས་ཕུག་ཤེས་ཡོན་གཙུག་སྡེ་ནང་སྦྱོང་བརྡར་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ཏེ་སྤྱི་ལོ་2019ལུ་སངས་གི་ཏ་གིས་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་ནང་ལས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་འགོ་དང་པ་གྲལ་ཁར་གཏོགས་པའི་ཤུལ་ད་ལྟོ་ཚུན་མོ་གིས་རྒྱལ་སྤྱིའི་རྩེད་འགྲན་ཁག་19ནང་གྲལ་ཁར་གཏོགས་ནུག། དེ་ནང་ལས་གཅིག་སྤྱི་ལོ་2023ལུ་སའུ་ཏི་ཨ་ར་བི་ཡ་ལུ་འགོ་འདྲེན་འཐབ་མི་མཐུན་སྒྲིལ་གྱི་རྐང་རྩེད་འགྲན་བསྡུར་ནང་ལས་འབྲུག་པའི་སྡེ་ཚན་གྱི་ཨང་གཉིས་པ་ཐོན་མི་དེ་ཨིན་མས། དེ་བཟུམ་སྦེ་དང་ཞག་ཁམས་ཅིག་ཁར་ཐའི་ལེནཌ་ལུ་ལྷོ་ཨེ་ཤི་ཡ་ཨམ་སྲུའི་ཕུཊ་སཱལ་གྱི་འགྲན་བསྡུར་ནང་གྲལ་ཁར་གཏོགས་ཏེ་ཟངས་ཀྱི་རྟགས་མ་ཐོབ་མི་གྲལ་ཁར་ཡང་སངས་གི་ཏ་ཡོདཔ་ཨིན་མས། ཏེ་མོ་གིས་ད་རེས་རྒྱ་གར་གྱི་རྐང་རྩེད་སྡེ་ཚན་ནང་གྲལ་ཁར་མ་གཏོགས་པའི་ཧེ་མ་ལོ་ངོ་ལྔ་གི་རིང་ཨུ་རྒྱན་ཨེ་ཀ་ཌེ་མི་རྐང་རྩེད་སྡེ་ཚན་ཁོངས་ལས་རྩེད་ཡོདཔ་ཨིན་མས། སངས་གི་ཏ་གིས་སླབ་མི་ནང་མོ་གིས་རྒྱ་གར་ལུ་རྐང་རྩེད་ཀྱི་གོ་སྐབས་ཐོབ་མི་ལུ་བརྟེན་འཕྲུལ་རིག་དང་གཞན་མི་རིག་རྩལ་ཚུ་ཡར་དྲག་བཏང་ནི་ལུ་ཕན་ཐོགས་འབྱུང་ནི་མས་ཟེར་བཤད་ཅི། ད་རུང་མོ་གིས་སླབ་མི་ནང་གཞན་མི་འབྲུག་པའི་ཨམ་སྲུ་ཚུ་གིས་ཡང་མོ་བཟུམ་སྦེ་རྐང་རྩེད་ལུ་སྤྲོ་བ་བསྐྱེད་དེ་ཁོང་རའི་རེ་འདོད་ཚུ་འགྲུབ་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒེད་འོག་ཚུ་ནང་ལུ་ཞིང་ཧིང་ལས་འགོ་བཙུགས་མི་ལཱ་གི་གྲུབ་འབྲས་དང་འཁྲིལ་ཏེ་སྦེ་གནང་སྦྱིན་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡནམ་འདུག། དེ་ཡང་འགོ་ཁྲིདཔ་ཚུ་གིས་སླབ་མི་ནང་ལུ་ལམ་ལུགས་འདི་ལས་བརྟེན་ཏེ་སྦེ་རྒེད་འོག་ལ་ལུ་ཅིག་ནང་ལུ་ལོ་ལྟར་གྱི་གནང་སྦྱིན་མ་དངུལ་བརྒྱ་ཆ་30དེ་ཅིག་ར་མ་ཐོབ་པར་ལུས་དོ་ཡོདཔ་སྦེ་བཤད་ཅི། ས་གནས་གཞུང་གི་ལོ་ལྟར་གནང་སྦྱིན་ལམ་སྟོན་དང་འཁྲིལ་བ་ཅིན་ཏེ་ལམ་ལུགས་དེ་རྒེད་འོག་ཚུ་གི་ཞབས་ཏོག་ཡར་དྲག་བཏང་ཚུགས་པའི་གི་དམིགས་ཡུལ་བསྐྱེད་དེ་གིས་སྦེ་འགོ་བཙུགས་ཅི་ཟེར་ཨིན་མས། མོང་སྒར་ལུ་རྩིས་ལོ་2024དང་25གི་ལམ་ལུགས་སྙན་ཞུ་དང་འཁྲིལཝ་ད་སྐུགས་ཚད་ཉུང་ཤོས་ར་གོང་འདུས་རྒེད་འོག་གིས་བརྒྱ་ཆ་44ལྷགཔ་ཅིག་ཐོབ་མི་འདི་ཨིན་མས། རྩིས་ལོ་འདི་ནང་གོང་འདུས་རྒེད་འོག་ལུ་དངུལ་ཀྲམ་ས་ཡ་13བགོ་བཀྲམ་འབད་དེ་ཡོད་རུང་ལཱ་གི་གྲུབ་འབྲས་ཀྱི་སྐུགས་ཚད་དེ་ཅིག་མ་ཐོབ་ལས་ལོ་ལྟར་གནང་སྦྱིན་མ་དངུལ་ལས་དངུལ་ཀྲམ་ས་ཡ་11ལས་བརྒལ་མ་ཐོབ་ཨིན་མས། གོང་འདུས་རྒཔོ་གིས་སླབ་མི་ནང་སྐུགས་ཚད་དེ་ཅིག་མ་ཐོབ་མི་དེ་ཡང་འཕྲུལ་རིག་དང་བདག་སྐྱོང་དང་འབྲེལ་བའི་ལཱ་ཚུ་ཐོགས་ལུས་མི་ལུ་བརྟེན་ཨིནམ་སྦེ་བཤད་ཅི། རྩིས་ལོ་གི་ནང་ལས་ཏེ་དབྱིན་ཟླ་ཏེ་11པ་དེ་ཅིག་ཁར་ལུ་ཏེ་ང་བཅས་བརྒྱ་ཆ་30གི་ནང་འཁོད་ནང་ལུ་གྲུབ་འབྲས་སྟོན་དགོཔ་སྦེ་འདུག་པ་ལགས། དེ་ནང་ལུ་རྩ་འགོ་གི་གནས་སྟངས་འཁྲིལ་འབདཝ་ད་ལུ་འཕྲོད་བསྟེན་ང་བཅས་ཀྱིས་ཕར་ཁག་འབག་ནང་བཙུགས་མི་ཚུགས་པས། འཕྲོད་བསྟེན་ང་བཅས་ཀྱིས་ད་བཟོ་རིག་གི་ཁོངས་ལས་ཏེ་ཊེཀ་ནི་ཀཱལ་སཔོར་ཊི་ཟེར་མི་ཏེ་ཨ་ནི་ཨེསི་ཊི་མེ་ཤཱན་འདི་ཚུ་མ་ཚུགས་པས། འབདཝ་ད་ལུ་ང་བཅས་ཀྱིས་ཏེ་ཨ་ནི་གིས་ཡང་ཏེ་སྐུགས་ཀྱི་ཚད་གཞི་ནང་ལས་ཏེ་ལྡོག་འགྱོ་མས་ཟེར་ཨིན་ལགས། ད་རུང་མི་སྡེའི་འགོ་ཁྲིདཔ་ཚུ་གིས་སླབ་མི་ནང་སྐུགས་ཚད་ལེགས་ཤོམ་ཐོབ་མི་རྒེད་འོག་ཚུ་ལུ་ཤུལ་མའི་རྩིས་ལོ་ནང་གནང་སྦྱིན་མ་དངུལ་ག་ར་ཚངམ་སྦེ་ཐོབ་པས་ཟེར་བཤད་ཅི། ཏེ་མོང་སྒར་ལུ་རྒེད་འོག་17ཡོད་ས་ལས་སྐུགས་ཚད་མཐོ་ཤོས་ར་ལྕགས་མཁར་རྒེད་འོག་གིས་བརྒྱ་ཆ་99ལྷགཔ་ཅིག་ཐོབ་མི་འདི་ཨིན་མས། སྐུགས་ཚད་ཚུ་ཡང་རྒེད་འོག་གི་འཆར་གཞི་དང་མ་དངུལ་བགོ་བཀྲམ་དངུལ་འབྲེལ་འཛིན་སྐྱོང་དང་ཕྱགས་སྙིགས་འཛིན་སྐྱོང་དེ་ལས་གཞུང་གི་ལམ་ལུགས་ལུ་གནས་མི་དང་འཁྲིལ་ཏེ་བྱིན་དོ་ཡོདཔ་ཨིན་མས། པི་བི་ཇི་གིས་སྦེ་ཏེ་ང་བཅས་ཀྱི་ལཱ་གཞན་འདི་ཚུ་ཏེ་ཧེ་མ་བཟུམ་སྦེ་ང་བཅས་ཀྱིས་ད་རྒེད་འོག་གི་གསོ་རིམ་འདི་སྦེ་ཏེ་ང་བཅས་ཀྱིས་དུས་ཚོད་ནང་ཤ་ར་འབད་བཏང་ནི་གི་ཨ་ནི་ཏེ་ང་བཅས་དོགས་པ་ཆགས་མས་པ་ལགས། ད་ཨ་ནི་ཨ་ནི་ཅིག་ད་པར་ཕོར་མེནསི་བེསི་ནང་ལུ་ཨ་ནི་གི་ཏེ་དུས་ཚོད་ནང་ལུ་མ་བཟོ་བ་ཅིན་སྐུགས་ལྡོག་འགྱོ་འོང་ཟེར། ཏེ་ང་བཅས་ད་ཐ་ན་སོ་ནམ་ཤིང་ནམ་ཅིག་བཏོན་དགོ་པ་ཅིན་ནཱ་བ་ལེན་དགོ་པས། སར་ཝེ་རྐྱབ་དགོ་པས། ཏེ་འདི་མ་ལེནམ་ལས་ཧེ་མ་ལཱ་འགོ་བཙུགས་དོ་བ་ཅིན་དེ་མ་བཏུབ་པས། དེ་ལས་ཕའིན་བཀོཝ་སྨོ་པ་ལགས། ང་བཅས་ཨ་ནི་འབད་ནི་ད་ལཱ་འབད་དགོ་ཟེར་སྟབས་མ་བདེ་ཁག་ཁ་སྦེ་ང་བཅས་དེ་རྗེས་ PVG འདི་མ་པ་ང་བཅས་ལུ་ཚ་གྱང་བསྐྱེད་ནི་གི་དོན་ལས་མི་སེར་ལུ་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལས་ང་བཅས་ཀྱི་མ་དངུལ་འདི་ལེགས་ཤོམ་སྦེ་སྤྱོད་ཚུགས་ནི་གི་དོན་ལས་ཐབས་ལམ་ལེགས་ཤོམ་སྦེ་སྒྲིག་སྟེ་ར་གནང་ནུག་ལགས། གནང་ནི་འདི་དེ་འབདཝ་ལས་འདི་ནང་གི་ཁྱད་ཚད་རྫོང་ཁག་གི་གནས་སྟངས་རྒེད་འོག་མཐོ་སྟེ་མཐོ་དམན་འདི་ཚུ་ག་ར་ཚུདཔ་སྦེ་ད་ཨ་ནཱ་ལུ་དཔྱེ་འབད་བ་ཅིན་མོང་སྒར་རྫོང་ཁག་ནང་ལུ་རྒེད་འོག་17འབདཝ་ད་ལུ་འདི་ནང་ལུ་བཟོ་རིག་པ་ག་ར་ཚངམ་སྦེ་ཡོད་ག་མེད་ག། དེ་ལས་དུས་ཚོད་ག་དེ་སྦེ་འགོར་ནི་མེད་ག། ཨ་ནི་ཚུ་ག་ར་བལྟ་སྟེ་གིས་སྦེ་ཏེ་ནམ་ལོ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་མི་འབྱུང་འོང་། ཏེ་རྫོང་ཁག་ཚོགས་འདུ་ནང་གྲོས་བསྡུར་ཡུན་རིངམོ་སྦེ་འབད་བའི་ཤུལ་ལུ་དངུལ་རྩིས་ལྷན་ཁག་ནང་ལམ་ལུགས་འདི་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་སྦོམ་སྦེ་ར་འགྱོ་དོ་ཡོདཔ་ཨིན་མས། དེ་ཡང་སྣུམ་འཁོར་ལམ་དང་ལམ་བདའ་སྟེ་སྦེ་གློག་མེ་གི་མཐུན་རྐྱེན་དེ་ལས་གཞན་མི་མཐུན་རྐྱེན་ཚུ་ཡང་ཡར་དྲག་བཏང་ཚུགས་ཏེ་སྦེ་འདུག། ཨིན་རུང་ད་རེས་རྫོང་ཁག་བདག་སྐྱོང་ལུ་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་གི་མ་དངུལ་ལངམ་སྦེ་མེདཔ་ལས་འཐུང་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་ནང་གསུང་གྲོས་བྱུང་ནུག། ད་རེས་ཁྲོམ་གསརཔ་གོང་འཕེལ་གྱི་འཆར་གཞི་དང་འཁྲིལ་ཏེ་བུམ་ཐང་ལུ་ཁྲོམ་གསུམ་ཆགས་དོ་ཡོདཔ་ད་དེ་ཡང་ལྕམ་མཁར་དང་རྒྱ་ལི་ཁ་དེ་ལས་བདེ་སྐྱིད་གླིང་ལུ་ཨིན་མས། ཨིན་རུང་ཁྲོམ་ཆགས་ནི་ཨིན་པའི་ས་གོ་ཚུ་ནང་ད་རེས་ཆུ་མ་ལང་པའི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། འཕྲལ་སྐབས་འདི་ད་འཐུང་ནི་གི་ཇེཊ་ཀི་ནང་བཟོ་བཞག་དགོ་པས་ལགས། འཕྲལ་སྐབས་ཆད་དེ་དེ་ལས་འཐུང་ནི་གི་འདི་ཕར་བཞག་ཆབ་གསང་ནང་བླུག་ནི་མེད་པས། ཨ་ནི་ཇེཊ་ཀི་ནང་ལས་བླུག་སྟེ་འབད་དགོ་པས་ལགས། ཆུ་འདི་མི་ལང་མི་ལང་ལང་ནི་འདི་ག་ཅི་སྨོ་ཟེར་ན་ཏེ་ད་ཁྱིམ་གསརཔ་རྐྱབ་ཅི་ར་ད་ཆུ་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མང་སུ་ར་ཏེ་ཆུ་ཆད་པའི་སྒང་ལས་ཏེ་དབུགས་སྐམ་ཐོན་འགྱོ་མི་ཡང་ཡོད་ཟེར་ཞུ་ནི་ལགས། ཏེ་ད་ནི་སྒང་ལས་ཏེ་པ་རའི་ཝེཊ་ཀྱི་ཆུ་ཅིག་འཐེན་ད་རུང་དེ་ཡང་ལང་མ་ཚུགས་འབད་ནི་དེ་གིས་ཏེ་མ་གི་འདི་མ་པ་ལས་ཡང་མེད་ཟེར་ཞུ་དོ་ལགས། ཏེ་ད་ང་བཅས་ཡར་རྒྱས་ཀྱི་པར་ཕར་བཅོས་མི་ཚུགས། རྡོ་རུ་བྱེམ་དེ་ལས་ཤིང་གི་དྭངས་མ་ཨ་ནི་ཚུ་ག་ར་ལ་སོ་ནམ་བྱ་རི་མ་པ་ལས་ར་ཏེ་འཐུང་མ་བཏུབ། ཏེ་ལྟོ་སོན་སོ་མ་བཏུབ། ཇ་སོན་སོ་མ་བཏུབ་པའི་ཆུ་ག་དེ་འབད་རུང་ང་བཅས་མར་བལ་ཊི་ནང་བཙག་བཞག་སྦེ་ཀབ་ཀོབ་ཅིག་ཏེ་ཨ་ནི་སྦེ་འཐུང་དགོ་པས་ལགས། གནམ་ལོ་2004ལུ་ཆུ་འདི་ནཱ་གྲོང་གསེབ་ཀྱི་འདི་གནམ་ད་ལུ་ཨ་ནི་སྒང་འདི་ཁྱིམ་འདི་ཚུ་ཡོད་ར་མེད་ཟེར་ཞུ་ནི། ཏེ་རྩ་བ་ར་གཅིག་འདི་ད་ཡར་ང་བཅས་ལྕང་མཁར་ཁྲོམ་འདི་ཏེ་སྤོ་སོར་འབད་བ་ལུ་བརྟེན་ཏེ་གིས་སྦེ་ཏེ་ད་ས་ཉོ་མི་གིས་ཉོ་ཁྱིམ་རྐྱབ་མི་གིས་རྐྱབ། དེ་ལས་མི་རློབས་ཡར་སེང་འགྱོ་འབདཝ་ད་ལུ་ཆུ་གིས་མ་པ་ལས་ར་ལང་མ་ཚུགས་ཟེར་ཞུ་ནི། རྫོང་ཁག་ཚོགས་འདུ་གི་སྐབས་ལུ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་སྟབས་མ་བདེཝ་འདི་འཕྲལ་མགྱོགས་ར་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་དགོཔ་སྦེ་ཞུ་ཡི། ད་ལྷན་ཁག་དང་གཞུང་ལྟེ་བ་ལུ་གནམ་མེད་ས་མེད་ང་བཅས་ཁོང་ལས་ཡི་གུ་ཏེ་གཅིག་ཤུལ་གཉིས་ཤུལ་ཕུལ་ཏེ་ར་འབད་རུང་ཏེ་ཁོང་གིས་ག་དེ་སྦེ་ང་བཅས་ལན་ཕུལཝ་མས་ཟེར་ཨ་ནི་སྦེ་ཞུ་བ་ཅིན་ལགས། མ་དངུལ་འདི་ཚུ་ནཱ་ལས་ར་ང་བཅས་ཆ་འཇོག་གྲུབ་དགོ་ཟེར་ཨིན་མས་ལགས། དོ་རུང་ཁོ་གིས་སླབ་མིའི་ནང་འཆར་གཞི་དང་འཁྲིལཝ་ད་འཐུང་ཆུའི་རྐ་བརྟན་ཏོག་ཏོ་ཅིག་བཏོན་ཏེ་ལཱ་འབད་ནི་གི་དོན་ལུ་མ་དངུལ་རྣོ་རྣོཝ་ཅིག་དགོཔ་འདུག་ཟེར་ཨིནམ་ད་མ་དངུལ་འདི་རྫོང་ཁག་གི་ལོ་ལྟར་གནང་སྦྱིན་ལས་ལང་མི་ཚུགས་ཟེར་ཨིན་མས། དེ་ཡང་ཁྲོམ་གསུམ་གྱི་འཐུང་ཆུའི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་280དེ་ཅིག་དགོཔ་འདུག་ཟེར་བཤད་ཅི། མ་དངུལ་ང་བཅས་ར་གི་རྫོང་ཁག་གི་གནང་སྦྱིན་གྱི་ནང་ན་ལས་ཆུ་བཏོན་ཚུགས་པའི་གི་ནང་མི་འབད་པ་ལགས། ད་ལྟོ་ལས་སྣ་ཁག་ཆེ་ཤོས་འདི་དང་པ་འདི་ཆུ་འདི་ཁག་ཆེ་བའི་ཐོན་ནི་གི་ནང་ང་བཅས་ར་གི་འཐུང་ཆུ་གི་ལས་འགུལ་ཅིག་གཞུང་ལྟེ་བ་ལས་གནང་ནི་གི་མ་དངུལ་ཅིག་འདི་སོ་སོ་སྦེ་གནང་པ་ཅིན་ང་བཅས་ར་གི་ཁྲོམ་གྱི་དཀའ་ངལ་འདི་ད་འཐུང་ཆུ་གི་དཀའ་ངལ་འདི་སེལ་ཚུགས་ནི་མས་ཟེར་བའི་གི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་བྱུང་བའི་ཤུལ་ལུ་འཐུས་མི་ཚུ་གིས་གཞུང་ལུ་འཐུང་ཆུའི་དོན་ལུ་མ་དངུལ་ལོགས་སུ་སྦེ་དགོ་པའི་ཞུ་བ་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ད་རེས་འགོ་དང་པ་Festival of Flavours ཟེར་རང་ལུགས་བཞེས་སྒོ་གི་དུས་སྟོན་འདི་སྤུ་ན་ཁ་འཛོམས་གླིང་ཐང་ལུ་སྦེ་འགོ་འདྲེན་འཐབ་ནུག། ཉིནམ་གཉིས་ཀྱི་དུས་སྟོན་ལས་རིམ་འདི་འབྲུག་གི་རང་ལུགས་ཀྱི་བཞེས་སྒོ་གི་ལམ་སྲོལ་གོང་འཕེལ་བཏང་ནི་གི་དོན་ལུ་འགོ་འདྲེན་འཐབ་ཨིནམ་ད་ཏེ་འདི་ནང་ལུ་སོ་ནམ་པ་ཚུ་དང་ཐབ་ཚངཔ་དེ་ལས་བཞེས་སྒོ་འབད་ནི་ལུ་སྤྲོ་བ་ཡོད་མི་ཚུ་གིས་གྲལ་ཁར་གཏོགས་ནུག། དུས་སྟོན་འདི་ནང་ནང་འཁོད་ཀྱི་སོ་ནམ་ཐོན་སྐྱེད་དང་ཆང་གི་རིགས་ཚུ་དེ་ལས་རང་ལུགས་བཞེས་སྒོའི་རིགས་མ་འདྲཝ་ཚུ་གསལ་སྟོན་འབད་ཡོདཔ་ཨིན་མས། དེ་ཁར་ཚོང་ཁྱིམ་10ནང་རྒེད་འོག་བདུན་གྱི་མི་སེར་དང་ནང་འཁོད་ལས་དང་འདོད་ཡོད་མི་ཚུ་གིས་གྲལ་ཁར་གཏོགས་ནུག། ལས་རིམ་དེ་ལས་བརྟེན་ཐབ་ཚངཔ་ཚུ་ལུ་ཁོང་རའི་ལྕོགས་གྲུབ་སྟོན་ནི་དང་གཅིག་ཁར་ལུ་སོ་ནམ་པ་ཚུ་ལུ་ཐོན་སྐྱེད་གསལ་སྟོན་འབད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ལས་རིམ་དེ་ཁར་འོང་མི་ཚུ་གིས་སླབ་མིའི་ནང་དེ་བཟུམ་མའི་ལས་རིམ་ལས་བརྟེན་རང་ལུགས་བཞེས་སྒོའི་རིགས་མ་འདྲཝ་ཚུ་གི་སྐོར་ལས་ཤེས་ཚུགསཔ་སྦེ་ཟེར་ཨིནམ་ད་སོ་ནམ་པ་ཚུ་ལུ་ཡང་སེམས་ཤུགས་བྱིན་ཚུགསཔ་སྦེ་ཟེར་བཤད་ཅི། བཞེས་སྒོ་གི་འདི་རང་མ་ཤེས་མི་འདི་རོགས་ཀྱིས་འབད་ས་བལྟཝ་ད་རང་གིས་ཧ་ཚུགས་པས་ལགས། ཏེ་དེ་ལས་རང་གིས་ཤེས་མི་འདི་ཏེ་རོགས་ལུ་རྗེས་སུ་འབད་ཚུགས་པས་ཟེར་ཞུ་ནི་ལགས། ད་ཨ་ནི་སྦེ་ད་ང་བཅས་ར་འཛོམས་ས་འོང་སྦེ་འབདཝ་ད་འདི་ཏེ་ད་རང་མ་ཤེས་མི་ཏེ་ཡོན་ཏན་ལེ་ཤ་ཐོབ་པས་ཟེར་ཞུ་ནི་ལགས། ད་རིས་ནཱ་ང་བཅས་འགྲེམས་སྟོན་འདི་ཏེ་པཱན་སི་མ་ཁོ་ལག་ལེན་འཐབ་སྟེ་གི་སྦེ་དེ་ཡང་གདོང་ཁ་ར་རྩིས་གདོང་ཁ་ར་ཏེ་ཆང་ཁུ་བསྐོལ་སྦེ་ཨ་ནི་སྦེ་འབད་གི་རེ། ཏེ་རོགས་ཕྱི་རྒྱལ་གྱི་མི་ཚུ་གིས་ཏེ་ནཱ་སྤུ་ན་ཁ་རྫོང་ཁག་ནང་རྐྱངམ་ཅིག་མེན་མས་ལགས། ནཱ་ད་རིས་འགྲེམས་སྟོན་ནང་ཏེ་ཕྱི་རྒྱལ་ཁབ་ནང་ར་དང་རྫོང་ཁག་གཞན་ཁག་གི་མི་ཡང་འདུག། ཏེ་ཨ་ནི་ཚུ་གིས་རིག་པ་གསརཔ་ཅིག་ཏེ་ང་བཅས་དཀར་སྦི་ས་རྒེད་འོག་ཁ་ཐུག་ལས་སྦེ་རིག་པ་གསརཔ་ཅིག་སྤེལ་ཚུགས་པས་ཟེར་ཨ་ནི་གིས་གནམ་མེད་ས་མེད་ངལ་རངས་ཡོད་ཟེར་ཏེ་ཨ་ནི་འདི་ཕན་ཐོགས་ར་ཐོགས་པས་ཟེར་ཞུ་ནི་ལགས། རང་གི་འབྲུ་སྣ་དགུཔོ་འདི་གིས་ད་རིས་ནངས་པ་ན་གཞོན་བུ་ཚུ་ལུ་དེ་གིས་ཟས་ག་ཅི་བཟུམ་ཟ་བཏུབ་བཟོ་བཏུབ་ག། དེ་ཟཝ་ད་ག་ཅི་ལུ་ཕན་ག་མ་ཟ་བ་ཅིན་དེ་ཟས་འདི་ཚུ་ག་དེ་སྦེ་ཉམས་འགྱོ་དོ་ག་ཁོང་གིས་ཧ་གོ་ཡི་ལགས། ད་ཨ་ནི་འབད་ཟེར་དེ་ག་ཅི་བཟོཝ་སྨོ་ག་ཅི་གིས་དེ་བཟོ་བཏུབ་ད་ག་ཅི་ལུ་ཕན་སྨོ་ཟེར་དྲི་མི་ལེ་ཤ་ཐོནམ་མས་ཟེར་ཞུ་ནི། ང་བཅས་ར་གྲོང་གསེབ་ཀྱི་གཡུས་ཁ་ལས་ཕར་ཏེ་བཞེས་སྒོ་ང་བཅས་ར་གིས་མ་བཟའ་མི་མ་འཐུང་མི་མ་དགོ་མི་ལེ་ཤ་འདུག་པ་ལགས། ཨ་ནི་ཚུ་འགྲེམས་སྟོན་འབད་ནི་འདི་དང་འདྲཝ་སྦེ་ང་བཅས་ར་བཞེས་སྒོ་འགྲེམས་སྟོན་འབདཝ་ད་གཅིག་ཁར་ལུ་འདི་གིས་སྦེ་ང་བཅས་ར་གི་ཅིག་བཞེས་སྒོ་གི་ལམ་ལུགས་ཟེར་ཅིག་ང་བཅས་ཀྱིས་ཉམས་ཏེ་ཟེར་མནོ་སྟེ་གིས་སྦེ་ཏེ་ཉམས་པ་སོར་ཆུད་འབད་ནི་གི་ཏེ་ལས་རིམ་ཨིན་ཟེར་ཞུ་ནི་ཨིན་ལགས། གཙོ་གཙོ་ར་ང་བཅས་ར་མི་སྡེ་དཔལ་འབྱོར་ཡར་རྒྱས་གཏང་ནི་གི་ལས་རིམ་ཨིན་ཟེར་ཞུ་ནི་ཨིན་ལགས། ལས་རིམ་འདི་ལྟ་བཤལ་ལས་ཁུངས་དང་སྤུ་ན་ཁ་རྫོང་ཁག་བདག་སྐྱོང་ལུ་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། དེ་གི་དོན་ལུ་མ་དངུལ་གྱི་རྒྱབ་སྐྱོར་འདི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་འབད་ཡོདཔ་ད་ལས་རིམ་འདི་ས་གོ་སོར་ཞིནམ་ལས་ལོ་ལྟར་བཞིན་དུ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་གསར་ཞུ་ཞུ་གེ་ལགས། ཧཱ་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་ས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་གནང་། རྒེད་འོག་ཚུ་ནང་ལུ་ལཱ་གི་གྲུབ་འབྲས་དང་འཁྲིལ་ཏེ་གིས་སྦེ་གནང་སྦྱིན་མ་དངུལ་ཐོབ་ནི་གི་ལམ་ལུགས་འདི་ལུ་མོང་སྒར་གྱི་མི་སྡེ་འགོ་ཁྲིདཔ་ཚུ་སེམས་དང་མ་ལྡནམ་འདུག། བུམ་ཐང་ལུ་ཁྲོམ་གསརཔ་ཆགས་མི་དང་བསྟུན་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་དོ་ཡོད་རུང་འཐུང་ཆུ་གི་དཀའ་ངལ་སྦོམ་རེ་ཡོདཔ་ཨིན་མས། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ནི་བཟུམ་ཅིག་ཡོདཔ་ཨིན་མས། འདི་བཟུམ་སྦེ་ཆརཔ་ཟམ་ཟིམ་ཡང་རྐྱབ་ནི་བཟུམ་ཅིག་སྦེ་འདུག་ཟེར་ཨིན་མས། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་དང་པ་ར་ནངས་པ་རང་ཟླ་དང་པའི་གི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་བས་ཉིན་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་རྟེན་འབྲེལ་བརྩི་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ས་བརྐོ་རྡོ་སློག་འབད་ནི་མགྱོནམ་སྐྱོང་ནི་དང་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་གོ་གནས་གསརཔ་བསྐོ་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོདཔ་ཨིན། ཨིན་རུང་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་བརྐོ་རྡོ་སློག་འབད་ནི་དང་དར་འཕྱར་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། རང་ཟླ་དང་པའི་25་ལུ་ཧཱ་རྫོང་ཁག་ཕྱི་རྒེད་འོག་ཡང་ཐང་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་ འཕགས་པ་བཅུ་གཅིག་ཞལ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་28མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉི་མ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178596དང་1786་9་ཀླད་ཀོར་6་ཀླད་ཀོར་དང་ཀུན་བཟང.བསྟན་འཛིན@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚད་ཀྱི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚད་ཀྱི་དུས་ཚོད་ཁར་ཀླད་ཀོར་2322་6་00ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4དང་HP ཌེསི་ཊོབ་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322་6་00དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322་6་00དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་25ལས་27ཚུན་སྤུངས་ཐང་ཁ་རྫོང་ཁག་གླིང་བུ་ཁ་རྒེད་འོག་དུམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2026སྤྱི་ཟླ་གསུམ་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་ནོར་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་ནོར་ཚུ་དབྱེ་ཞིབ་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་ནོར་གྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་ནོར་གྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ཡང་ན་སྤྱི་ཟླ་གཉིས་པའི་སྤྱི་ཚེས་18ཀྱི་ཀུན་གསལ་གསར་ཤོག་ནང་གཟིགས་ཚུགས་ཟེར་ཨིནམ་ད་ ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་1716་82ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་རེས་ཀྱི་ཉིནམ་འདི་ང་བཅས་ར་རྒྱལ་སྤྱིའི་ཨམ་སྲུ་གི་ཉིནམ་སྦེ་བརྩི་སྲུང་ཞུཝ་ཨིན་པས་ལགས། ཏེ་ཨམ་སྲུ་ཟེར་བ་ཅིན་ག་ར་གི་ཐུགས་ཁ་ལུ་ག་ཅི་དྲན་དྲནམ་སྨོ་ཟེར་བ་ཅིན་རང་གི་དྲིན་ཆེ་བའི་གི་མ་དྲིན་ཆེ་བའི་གི་ཨའི་འདི་ཐུགས་ཁ་ལུ་དྲན་དྲནམ་སྨོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཨའི་འདི་ང་བཅས་ར་གི་མི་ཚེ་ནང་ལུ་ག་དེམ་ཅིག་ཁག་ཆེཝ་ཨིན་ན་ག་དེམ་ཅིག་བཀའ་དྲིན་ཆེ་དྲགས་ཨིན་ན་ཏེ་འདི་འདི་ང་གིས་ཞུ་དགོཔ་ཅིག་ག་ནི་མིན་ནུག། ག་ར་གིས་མཁྱེན་ས་ཅིག་ཨིན་པས་ཟེར་ཞུ་ནི། ད་ང་བཅས་ར་ཨའི་འདི་ཨམ་སྲུ་གི་གྲལ་ཁ་ལུ་ཚུད་འབདཝ་ད་ལུ་ཏེ་ཨམ་སྲུ་འདི་ཚུ་ཡང་མི་སྡེ་ནང་ལུ་ག་དེམ་ཅིག་ཁག་ཆེ་དྲགས་ཨིན་ན་འདི་ཚུ་ཡང་ང་ར་གིས་སྦེ་གསལ་སྦེ་ཞུ་དགོཔ་ག་ནི་མིན་ནུག། ག་ར་གིས་མཁྱེན་ས་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་རྒྱལ་སྤྱིའི་ཨམ་སྲུ་གི་ཉིནམ་ནང་ལུ་ཉིནམ་འདི་བརྩི་སྲུང་ག་ཅི་སྦེ་ཞུ་དགོཔ་ཨིན་ན་ཉིནམ་འདི་བརྩི་སྲུང་ཞུ་བའི་གི་སྐབས་ལུ་འདི་ནང་ལུ་འབད་ཐངས་བྱ་ཐངས་འདི་ཚུ་ག་དེ་སྦེ་ཡོདཔ་ཨིན་ན་དང་ང་བཅས་རའི་རྒྱལ་ཁབ་ནང་ལུ་ཕོ་མོ་འདྲ་མཉམ་གྱི་གནས་སྟངས་འདི་འབད་འགྱོ་ཅི་འབད་བ་ཅིན་ཏེ་ད་རེས་ག་བཟུམ་ཅིག་ལུ་ལྷོད་དེ་ག་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་མགྱོནམ་འདི་འབད་འགྱོ་ཅི་འབད་བ་ཅིན་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་མདོ་ཆེན་སྒྲོལ་མ་མོ་ར་ནཱ་ལུ་བཞུགས་ཏེ་གིས་སྦེ་ཡོད། ཏེ་མོ་གཅིག་ཁར་ལུ་དྲི་བ་དྲིས་ལན་འབད་དེ་གིས་སྦེ་ལས་རིམ་འདི་ཕུལ་གེ་ཟེར་ཞུ་ནི་ལགས། ཏེ་མདོ་ཆེན་ལུ་ཡང་ད་རེས་ལས་རིམ་ནང་ལུ་ཞལ་གྱིས་བཞེས་ཏེ་གིས་སྦེ་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་རྒྱལ་སྤྱིའི་ཨམ་སྲུ་གི་ཉིནམ་ཟེརཝ་ད་ལུ་ཏེ་འདི་ནང་ལུ་མཁྱེན་མི་ལེ་ཤ་ར་འདུག་ལགས། འདི་བཟུམ་སྦེ་ཏེ་ང་ར་བཟུམ་སྦེ་མ་མཁྱེན་མི་ལེ་ཤ་ར་ཡོདཔ་འོང་ལགས། ད་ཨ་ནི་འབདཝ་ད་རྒྱལ་སྤྱིའི་ཨམ་སྲུ་གི་ཉིནམ་ཟེར་མི་འདི་ག་བཟུམ་ཅིག་ལུ་ཆ་བཞག་ནི་ཨིན་ན་དང་འདི་ང་བཅས་རའི་རྒྱལ་ཁབ་ནང་ལུ་བརྩི་སྲུང་ཞུ་དགོ་མི་འདི་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་མདོར་བསྡུས་སུ་ཅིག་སྦེ་མདོ་ཆེན་གྱིས་ལགས། ད་མ་གཞི་གི་ང་བཅས་ར་རྒྱལ་ཡོངས་ཨམ་སྲུ་གི་ཉིནམ་ཟེར་བརྩི་སྲུང་འབད་དགོ་པའི་གི་རྒྱུ་མཚན་འདི་ཏེ་ད་གཙོ་བོ་གཙོ་བོ་ར་འདི་ད་རུང་འཛམ་གླིང་རྒྱལ་སྤྱི་གི་གནས་སྟངས་ལས་སྦེ་ད་དྲངས་ཏེ་གིས་སྦེ་ཏེ་ད་ང་བཅས་རའི་ནཱ་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་རུང་འཛམ་གླིང་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ནཱ་ལུ་ཡང་ཏེ་དེ་བཟུམ་མའི་གི་ཉིནམ་འདི་ཚུ་བརྩི་སྲུང་འབད་དགོ་མི་གི་རྒྱུ་མཚན་ངོ་མ་འདི་ཅིག་འདི་ཨིན་མས་ཟེར་ཞུ་ནི་ཨིན་ལགས། ད་དེ་སྦེ་ཟེར་སླབ་ད་ལུ་ཏེ་ད་ང་བཅས་ར་ནཱ་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་ཡང་ཏེ་ང་བཅས་ཀྱིས་རོགས་འབདཝ་མས་ཟེར་ང་བཅས་ཀྱིས་འབད་མི་གི་མེན་མ་ཤེས་ན་ལས་སུ་ཏེ་ང་བཅས་རའི་གི་ནཱ་ལུ་འབད་རུང་ཏེ་དེ་འབད་དགོ་པའི་གི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གལ་ཆེ་ཏོག་ཏོ་ཅིག་སྦེ་མཇལཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འབད་དགོ་མི་འདི་ཏེ་ང་བཅས་ར་ག་ར་གིས་མ་མཁྱེནམ་ཅིག་མིན་ནུག། ཨམ་སྲུ་ཟེར་སླབ་པའི་སྒང་ལས་ཏེ་ང་བཅས་ར་ཨའི་མེད་པའི་གི་ཨ་ལུ་ཟེར་མི་འདི་འཛམ་གླིང་ནང་ལུ་ག་ཏེ་ལུ་ཡང་མིན་ནུག། ད་ཨ་ནི་སྦེ་འབདཝ་ད་ཨ་ནི་གི་ཉིནམ་འདི་ང་བཅས་ར་ཨའི་ལུ་དགའ་ཚོར་སྐྱེ་ནི་ཅིག། ད་རང་གི་ཨ་ཞེ་སྲིངམོ་ཡོད་པ་ཅིན་ཨ་ཞེ་སྲིངམོ་འདི་ཚུ་ལུ་ཏེ་ང་བཅས་ར་ངོས་འཛིན་འབད་ནི་གི་ཉིནམ་ཅིག། ཏེ་ཨམ་སྲུ་གི་རང་གི་ཨམ་སྲུ་སྦེ་འཛམ་བུ་གླིང་འདི་ནང་མཐོང་ཞིནམ་ལས་སུ་ཏེ་འཛམ་བུ་གླིང་འདི་ནང་ལུ་ཏེ་ཨམ་སྲུ་འདི་གནམ་མེད་ས་མེད་ཀྱི་ཁག་ཆེཝ་ཅིག་སྦེ་ཏེ་ང་བཅས་ར་མ་ཟེར་སླབ་ད་ལུ་ཏེ་ག་གིས་འབད་རུང་ར་ཤེས་པས། ག་དེམ་ཅིག་ཁག་ཆེ་ཨིན་ན་སྨོ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཨམ་སྲུ་གི་ཉིནམ་འདི་བརྩི་སྲུང་འབད་དགོ་མི་གི་རྒྱུ་མཚན་འདི་དེ་ལས་ཨིན་མས་ཟེར་ཞུ་ནི་ཨིན། ཨ་ལགས། ད་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཨམ་སྲུ་འདི་ག་དེམ་ཅིག་ཁག་ཆེཝ་ཨིན་ན་ཨམ་སྲུ་བུ་ཚུ་འདི་ཚུ་མི་སྡེ་ནང་ལུ་འབད་རུང་ད་བཟའ་ཚང་ནང་ལུ་འབད་དེ་འབད་ས་ཅིག་རུང་ཏེ་ང་བཅས་ར་ཨའི་འདི་གིས་སྦེ་འགན་ཁུར་ཨའི་གིས་སྦེ་འགན་ཁུར་བསྣམས་ཏེ་གིས་སྦེ་ཕྱག་ལཱ་གནང་བའི་སྒང་ལས་བཟའ་ཚང་ནང་འབད་དེ་འབད་ས་ཅིག་རུང་དགའ་སྐྱིད་བདེ་ལེགས་ཏན་ཏན་བྱུངམ་མས་ལགས། དེ་བཟུམ་སྦེ་མི་སྡེ་ནང་འབད་རུང་ད་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ད་ཏེ་ཨམ་སྲུ་བུ་ཚུ་འདི་ཚུ་ག་དེམ་ཅིག་ཁག་ཆེཝ་ཨིན་ན་འདི་ཏེ་ང་བཅས་ག་ར་གིས་མཁྱེན་དགོཔ་ཁག་ཆེ་ཟེར། ད་ཨ་ནི་དང་གཅིག་ཁར་ལུ་ང་བཅས་ར་རྒྱལ་སྤྱི་གི་ཉིནམ་བརྩི་སྲུང་ཞུ་བའི་གི་སྐབས་ལུ་ཏེ་ཉིནམ་འདི་ལུ་བརྗོད་དོན་རེ་རེ་འོངམ་མས་པ་ལགས། ཏེ་ཨ་ནི་བརྗོད་དོན་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ལོ་གཅིག་གི་ནང་འཁོད་ལུ་ཨ་ནི་བརྗོད་དོན་གྱི་དམིགས་ཡུལ་འདི་སྒྲུབ་ནི་གི་དོན་ལས་ཕྱག་ལཱ་གནང་དགོཔ་སྦེ་འབདཝ་ད་བརྗོད་དོན་འདི་མཁྱེན་དགོཔ་ཁག་ཆེ་ལགས། ཏེ་ད་རེས་ཀྱི་རྒྱལ་སྤྱི་གི་ཉིནམ་ནང་ལུ་རྒྱལ་སྤྱིའི་ཨམ་སྲུ་གི་ཉིནམ་ནང་ལུ་བརྗོད་དོན་འབད་བ་ཅིན་ག་ཅི་ལུ་གཞི་བཞག་ག་ཟེར་མི་ཅིག་ལགས། ད་རུང་ང་བཅས་ར་འཛམ་གླིང་རྒྱལ་སྤྱི་གི་གནས་སྟངས་ནང་ལུ་འབད་བ་ཅིན་ཁོང་གིས་ད་རུང་ཨིང་སྐད་ནང་ལུ་ཞུ་དོ་ཅིག་འབད་བ་ཅིན་Right, Justice and Action ཟེར་དུས་ཅི་གི་བརྗོད་དོན་འདི་ཨ་ནི་མས་པ་ལགས། ད་ང་བཅས་རའི་གི་རྫོང་ཁ་ནང་ལུ་ཞུ་དོ་ཅིག་འབད་བ་ཅིན་ཏེ་རའིཊ་འདི་ཐོབ་དབང་ཨིན་མས་ལགས། ཏེ་ཇས་ཊིསི་འདི་ང་བཅས་ར་དྲང་བདེན་ཨིན་མས། ཏེ་ཨེཀ་ཤཱན་འདི་ཏེ་ལཱ་འབད་ཐངས་འདི་ཚུ་ལུ་རག་ལས་པས་ཟེར་ཞུ་ནི་ཨིན་ལགས། ད་ཨ་ནི་གསུམ་ཨིན་མས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་དུས་ཅི་གི་ལོ་འདི་ལུ་འབད་བ་ཅིན་ཨམ་སྲུ་གི་ཐོབ་དབང་འདྲ་མཉམ་དྲང་བདེན་དེ་ལས་ལཱ་འབད་ཐངས་ཨམ་སྲུ་སྤྱིར་བཏང་ལུ་ཕན་ཐོགས་པའི་གི་ཏེ་དུས་ཅི་གི་ལས་འགུལ་འདི་ཨ་ནི་ཨིན་མས་ཟེར་ཞུ་ནི་ཨིན། ལགས་ལགས། ད་ནཱ་ཕྱག་ལཱ་གནང་སའི་ང་བཅས་ར་རྒྱལ་ཡོངས་ཨམ་སྲུ་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལུ་འབདཝ་ད་ལུ་ཏེ་ཨམ་སྲུ་འདི་ཚུ་ལུ་རང་དབང་བྱིན་ནི་གི་དོན་ལས་ནཱ་ཏེ་ཕྱག་ལཱ་གནང་སྦེ་བཞུགས་མི་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨམ་སྲུ་འདི་ཚུ་ལུ་རང་དབང་བྱིན་ནི་གི་དོན་ལས་ད་རུང་གོ་བ་ད་ལོག་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཡང་ཅིན་ཏེ་ཨམ་སྲུ་གི་ཉིནམ་རྐྱངམ་ཅིག་བརྩི་སྲུང་ཞུཝ་ཨིན་ན་ཡང་ཅིན་འདི་མེན་པའི་གི་ང་བཅས་ར་ཨམ་སྲུ་འདི་ཚུ་ལུ་རང་དབང་སྤྲོད་ནི་གི་དོན་ལས་ཁོང་ལུ་གི་ཏེ་ཐོབ་དབང་འདི་ཚུ་བྱིན་ནི་གི་དོན་ལས་མི་སྡེ་ནང་ལུ་འདྲ་མཉམ་བཟོ་ནི་གི་དོན་ལས་སོ་སོ་གོ་བརྡ་གི་ལས་རིམ་འདི་ཚུ་ཡང་ག་དེ་སྦེ་འགོ་འདྲེན་འཐབ་ནི་ཡོད་ག་ཟེར་མི་ཅིག་ལགས། ད་མ་གཞི་ང་བཅས་ཀྱི་ད་ཨམ་སྲུ་གི་ཕྱག་བཞེས་དང་ལྕོགས་གྲུབ་ལས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱི་ཨམ་སྲུ་གི་ཉིནམ་རྐྱངམ་ཅིག་བརྩི་སྲུང་འབདཝ་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་རའི་གི་འགན་ཁུར་ང་བཅས་རའི་གི་ལྟ་བ་ང་བཅས་རའི་གི་དམིགས་ཡུལ་འདི་ར་ཏེ་ང་བཅས་ཀྱི་ཕོ་མོ་འདྲ་མཉམ་བཟོ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཨམ་སྲུ་ང་བཅས་ར་ཕོ་མོ་འདྲ་མཉམ་བཟོ་ནི་གི་གནད་དོན་ལས་སྦེ་ད་དྲངས་ཏེ་གིས་སྦེ་ཏེ་དེ་ལས་ང་བཅས་ཀྱིས་འདྲཝ་མ་འདྲཝ་གི་ཕྱག་བཞེས་ང་བཅས་ཀྱི་ལཱ་འདི་ཚུ་ཕྱག་ལཱ་འདི་ཚུ་ག་ཅི་ར་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་གོ་བརྡ་སྤྲོད་ཀྱི་ལས་རིམ་འདི་ཚུ་གུ་གཙོ་བོ་བཏོན་མི། དེ་ལས་དེ་དང་འབྲེལ་ཏེ་གིས་སྦེ་ཏེ་དེ་ལས་ང་བཅས་ཀྱི་ཉམས་རྒུད་པ་ཨམ་སྲུ་ཡོད་མི་འདི་ཚུ་ལུ་ང་བཅས་ཀྱིས་ཞབས་ཏོག་དང་རྒྱབ་སྐྱོར་འདི་ཚུ་ཕུལཝ་ཨིན། ཏེ་དེ་ལས་དེ་གིས་མ་ཚད་པར་དེ་ལས་ང་བཅས་ཀྱིས་ཁོང་འདི་ཚུ་ལུ་འདྲཝ་མ་འདྲཝ་གི་སྦྱོང་བརྡར་འདི་ཚུ་ཏེ་ཁོང་ཡར་རྒྱས་གཏང་ནི་གི་ཤེས་ཚད་ཡར་རྒྱས་གཏང་ནི་གི་དོན་དུ་ལུ་རིག་རྩལ་འདི་ཚུ་སྤྲོད་ནི་གི་དོན་དུ་ལུ་ཚོང་ལཱ་གི་ལཱ་འབད་ནི་གི་དོན་དུ་ལུ་ཏེ་ཨ་ནི་བཟུམ་སྦེ་ཁོང་རའི་གི་རང་མགོ་རང་འདྲོངས་ནི་གི་ཏེ་ལཱ་འདི་ཚུ་གི་རྒྱབ་སྐྱོར་འདི་ཚུ་ཡང་ང་བཅས་ཀྱིས་ཞབས་ཏོག་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན། ལགས། ད་མདོ་ཆེན་གྱི་འཕྲོ་མཐུད་དེ་གིས་འབད་ནི་ཅིག་ལགས། ང་བཅས་རའི་རྒྱལ་ཁབ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལས་ལམ་སྲོལ་བཟུམ་སྦེ་ཏེ་ང་བཅས་རའི་ཨམ་སྲུ་འདི་ཚུ་ཁྱིམ་ནང་སྡོད་དེ་གིས་སྦེ་ལཱ་འབད་དགོཔ་བཟུམ་ཏེ་ཕོ་སྐྱེས་འདི་ཚུ་འབད་དགོཔ་ཅིག་འབད་བ་ཅིན་ཕྱི་ཁ་ལས་ཕར་གྱི་ལཱ་འདི་ཚུ་འབད་དགོཔ་བཟུམ་སྦེ་ཨ་ནི་བཟུམ་གྱི་དམིགས་གཏད་འདི་ཚུ་ཡང་ཧེ་མ་ལས་འདུག་པ་ལགས། ཏེ་ད་རེས་ནངས་པ་འབད་བ་ཅིན་འདི་ཚུ་ཡང་ཨ་ཙི་ཙི་ཏེ་མི་འདི་ཚུ་གིས་ཧ་གོ་དོ་བཟུམ་སྦེ་འདུག་སྨོ། ཨིན་དེ་འབད་ཟེར་བཅུག་རུང་ཏེ་ནཱ་གི་ལས་སྡེ་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་གནང་དོ་ཡོདཔ་ཨིན་ན་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་འབད་དོ་ཡོདཔ་ཨིན་ན་ཏེ་ཧིང་སངས་ས་སྦེ་གསུངས་ཏེ་ལགས། ཨིན་རུང་ནཱ་གིས་ད་ལྟོ་ཨ་ནི་སྦེ་གནས་སྟངས་ལུ་མཇལཝ་འདྲཝ་ཅིག་འབད་བ་ཅིན་ཧེ་མ་དང་ད་ལྟོ་གི་བར་ན་མི་སྡེ་ནང་འབད་རུང་ཡང་འདྲ་རྒྱལ་ཁབ་ནང་འབད་དེ་འབད་ཟེར་བཅུག་རུང་ཡང་འདྲ་ཕོ་མོ་འདྲ་མཉམ་གྱི་དབྱེ་བ་འདི་ཧེ་མ་བཟུམ་སྦེ་ར་འདུག་ག་ཡང་ཅིན་འགྱུར་བཅོས་ཅིག་འགྱོ་སྟེ་ག་དེ་སྦེ་མཇལཝ་མས་གོ་ལགས་ནཱ་གིས། ད་མ་གཞི་གིས་ང་བཅས་ར་ཕོ་མོ་འདྲ་མཉམ་གྱི་དབྱེ་བ་ཟེར་སླབ་ད་ལུ་ཏེ་ད་འདི་མ་གཞི་གིས་སྤྱིར་བཏང་ལུ་འབད་བ་ཅིན་འདི་ད་གནམ་མེད་ས་མེད་ཀྱི་འགྱུར་བ་ལེ་ཤ་འོང་ནུག་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཧེ་མ་མི་གིས་ཧ་མ་གོཝ་ལས་བརྟེན་ཏེ་གིས་ཏེ་ཕོ་མོ་གི་འདྲ་མཉམ་ཟེར་སླབ་ཅི། ཏེ་ང་བཅས་ར་སྤྱིར་བཏང་མི་གིས་འབད་བ་ཅིན་ཏེ་དབང་ཚད་འདི་ད་ཕོ་རྒྱས་ལས་ཕྱོགས་ཏེ་ཨམ་སྲུ་ལུ་འབདཝ་ལུ་སྤྲོད་དོ་བཟུམ་མི་གི་ཚོར་སྣང་འདི་ཚུ་གིས་ཨ་ནི་སྦེ་ཤར་ཏེ་འདུག་པ་ལགས། ཏེ་ད་ཁོང་གིས་ད་ང་བཅས་ར་སྤྱིར་བཏང་ཉམས་རྒུད་པ་འདི་མང་ཤོས་ཅིག་ཨམ་སྲུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་ཞབས་ཏོག་འདི་ཚུ་ཕུལ་དགོ་པའི་གི་ལམ་ལུགས་འདི་ཚུ་བཟོ། ཏེ་ལས་སྡེ་འདི་ཚུ་བཙུགས་སྦེ་འབདཝ་འདི་ཏེ་ང་བཅས་ར་ཨམ་སྲུ་སྤྱིར་བཏང་ལུ་ཏེ་རྒྱབ་སྐྱོར་འདི་ཉམས་རྒུད་པ་མངམ་ཨམ་སྲུ་ཐོནམ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་འདི་ཕུལཝ་ཨིན་ཟེར་གྱི་ཚོར་སྣང་མིན་ནུག་པ་ལགས་སྤྱིར་བཏང་ར། ད་ཨ་ནི་སྦེ་འབདཝ་ད་ལུ་སྔོན་མ་འདི་ཏེ་སྟབས་མ་བདེཝ་འདི་ཨ་ནི་ལས་བརྟེན་ཏེ་གིས་སྦེ་ཐོན་ཏེ་གིས་འདུག་ཟེར་ཞུ་ནི་སྦེ། ཏེ་ད་མང་ཤོས་ཅིག་ད་རུང་ཆོས་ཡོན་ཏན་ཡོད། དེ་ལས་ད་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ང་བཅས་ཀྱིས་རྒྱ་ཆེ་ས་ལས་སྦེ་ཕུལ་སྦེ་འབདཝ་ད་ལུ་ཏེ་ད་མང་ཤོས་ཅིག་གིས་ར་ཧ་གོ་ཡི་ཟེར་ཞུ་ནི་ཨིན་ལགས། ཏེ་ད་ཨམ་སྲུ་ཕོ་མོ་འདྲ་མཉམ་ཟེར་སླབ་ད་ལུ་ད་ཕོ་དང་མོ་འདི་ཏེ་འཆམ་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྤྱི་རུབ་ཀྱི་ཐོག་ལས་སྦེ་ཏེ་ཆ་རོགས་སྦེ་གཅིག་གཅིག་གི་རྒྱབ་སྐྱོར་འབད་དེ་གིས་སྦེ་ཕུན་སུམ་ཚོགས་ནི་གི་ལམ་ཅིག་དང་ཏེ་ད་ང་བཅས་ཀྱིས་བཟོ་མི་གི་ལས་སྡེ་གི་ཕྱག་ལཱ་འདི་ཚུ་ག་ར་དེ་ལུ་ལྟ་དྲངས་ཏེ་གིས་ཨིན་ཟེར་ཞུ་ནི་ཨིན་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ཧེ་མ་དང་ཕྱདཔ་ད་ང་བཅས་ར་མི་སྡེ་ནང་ལུ་འབད་དེ་འབད་ཟེར་བཅུག་རུང་ཡང་འདྲ་ཏེ་ཕོ་མོ་འདྲ་མཉམ་གྱི་དབྱེ་བ་འདི་ཏེ་ཧེ་མ་དང་ཕྱདཔ་ད་ཧ་ལམ་ཅིག་འགྱུར་བཅོས་འགྱོ་སྟེ་ཡོདཔ་སྦེ་ཏེ་ང་བཅས་ར་ཨམ་སྲུ་འདི་ཚུ་འབད་རུང་ཡང་འདྲ་དེ་བཟུམ་སྦེ་མི་སྡེ་ནང་འབད་དེ་འབད་ཟེར་བཅུག་རུང་མི་སེར་འདི་ཚུ་གིས་ད་མཁྱེན་ནི་འགོ་བཙུགས་དོ་བཟུམ་སྦེ་ཏེ་ལོ་རྒྱུས་འདི་ཨ་ནི་སྦེ་གསུངས་ཏེ་འབད་ལགས། ཨིན་དེ་འབད་ཟེར་བཅུག་རུང་ཏེ་ནཱ་གིས་ཨ་ནི་སྦེ་མཇལཝ་ད་ལགས་ད་རུང་ཡང་ནཱ་གི་བསམ་འཆར་བཟུམ་ཅིག་སྦེ་ནཱ་གིས་ཨ་ནི་སྦེ་མཇལཝ་ད་ལུ་ད་ཧེ་མ་དང་ད་ལྟོ་གི་བར་ན་ལུ་ཁྱད་པར་འབད་དེ་འབད་ཟེར་བཅུག་རུང་ཏེ་ཁྱད་པར་ཧ་ལམ་ཆགས་ཏེ་ཡོད་པའི་གི་ལོ་རྒྱུས་མས་ལགས། ཨིན་རུང་ད་ལྟོ་ཡང་མི་སྡེ་ནང་ལུ་སྟབས་མ་བདེཝ་མིན་ནུག་ག་ཟེར་བ་ཅིན་ཏེ་ཡོདཔ་བཟུམ་སྦེ་ཏེ་ནཱ་གིས་དེ་སྦེ་གསུངས་ཏེ་འབད་ལགས། ད་ཨ་ནི་འབདཝ་ད་ཨམ་སྲུ་འདི་ཚུ་ལུ་མི་སྡེ་ནང་ལུ་རང་དབང་བྱིན་ནི་ནང་ལུ་དེ་བཟུམ་སྦེ་ཁོང་ར་གི་ཐོབ་དབང་ཐོབ་ནི་ནང་ལུ་འདྲ་མཉམ་ཐོབ་ནི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་ཐོནམ་མས་གོ་ལགས། ད་མང་ཤོས་ཅིག་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། མང་ཤོས་ཅིག་ང་བཅས་ར་མི་གི་གོ་བ་ལེན་ཐངས་ལས་བརྟེན་ཏེ་གིས་སྦེ་མི་གི་ཧ་གོ་ཐངས་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་ཨ་ནི་ལས་བརྟེན་ཐོནམ་མས་པ་ལགས། ད་ང་བཅས་ར་རྒྱལ་ཁབ་ག་དེམ་ཅིག་ཡར་རྒྱས་ཡར་སོ་ཡི་ཟེར་སླབ་རུང་ར་ང་བཅས་རའི་མི་གི་མནོ་བསམ་བཏང་ཐངས་འདི་དང་ང་བཅས་རའི་གི་འབད་ཐངས་འདི་འགྱུར་བ་མ་འོང་པ་ཅིན་ཏེ་གནམ་མེད་ས་མེད་ཀྱི་དེ་གི་དཀའ་ངལ་འདི་དཀའ་ངལ་སྦེ་ར་སྡོདཔ་མས་པ་ལགས། ད་ང་བཅས་ཀྱི་དཀའ་ངལ་འདི་ད་ བཟའ་ཚང་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་བཟའ་ཚང་ནང་ལུ་རོགས་ཕོ་རྒྱས་ཀྱི་ཡོན་ཏན་ཡོད། དེ་ལས་ཕོ་རྒྱས་ཅིག་ནམ་ལས་བསམ་པ་བསམ་བསྐྱེད་ལེགས་སྦེ་འབད་མི་འདི་ཚུ་གི་བཟའ་ཚང་ནང་ལུ་བལྟ་བ་ཅིན་ཏེ་རོགས་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་ལགས། ཕོ་རྒྱས་དང་ཨམ་སྲུ་རོགས་འདྲ་མཉམ་དང་དྲང་བདེན་སྦེ་རོགས་ཕོ་རྒྱས་ཀྱིས་འབད་ཚུགས་པའི་གི་ལཱ་ཕོ་རྒྱས་ཀྱིས་འབད། ཨམ་སྲུ་གིས་འབད་ཚུགས་པའི་ཨམ་སྲུ་གིས་འབད་འབད་འབད་ཏེ་རོགས་བཟའ་ཚང་ཕུན་སུམ་ཚོགས་ཏེ་གི་སྦེ་སྡོད་མི་ལེ་ཤ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་དཀའ་ངལ་འདི་ག་ཏེ་ལུ་ཐོནམ་མས་ཟེར་བ་ཅིན་ཏེ་བཟའ་ཚང་ནང་ལུ་ད་ཕོ་མོ་ད་ཨིན་ཅི་མིན་ཅི་ར་ཕོ་རྒྱས་ཟེར་ཞུ་ནི་མེད། ཏེ་ཁྲེ་ཁྲེ་ང་བཅས་ར་ཉམས་རྒུད་པ་འདི་ད་རེས་ནངས་པ་ནི་ཕོ་རྒྱས་ཡང་ཉམས་རྒུད་པ་ཐོནམ་མས་ཟེར་ཞུ་ནི་མེད། ད་ང་བཅས་ར་མནོ་ཐངས་དབང་ཚད་འདི་ང་ལུ་མངམ་དགོ་པས་ཟེར། ད་ཕོ་འབད་བ་ཅིན་ཕོ་འདི་གིས་ང་ཕོ་རྒྱས་ཨིན་ཟེར་ང་གིས་ལཱ་འདི་འབད་མི་བཏུབ་ཟེར། འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་ང་ཟེར་མི་འདི་ཕོ་རྒྱས་ཨིན། མོ་ཟེར་མི་འདི་ཨམ་སྲུ་ཨིན་ཟེར། ཏེ་ད་ཁོང་འདི་ནང་ལུ་འབད་བ་ཅིན་ང་བཅས་ར་མཉམ་རུབ་ཀྱི་ཐོག་ལས་ཟེར་གཅིག་གཅིག་གི་རྒྱབ་སྐྱོར་གྱི་ཐོག་ལས་སྦེ་མེན་མས་པ་ལགས། ཏེ་རང་རང་སོ་སོ་གི་དབྱེ་བ་ཕྱེ་སྟེ་གི་སྦེ་ཏེ་ད་ཨ་ནི་སྦེ་འགྱོ་མི་འདི་ཚུ་ནང་ལུ་སྟབས་མ་བདེཝ་འདི་ཨ་ནཱ་ལས་ཐོནམ་མས་ཟེར་ཞུ་ནི་ཨིན། ཏེ་དེ་བཟུམ་སྦེ་ང་བཅས་ར་ཨམ་སྲུ་འབད་རུང་ཏེ་ང་བཅས་ཨམ་སྲུ་འབད་རུང་ཕྱི་ཁ་ལས་ཚུར་འབག་བསྐྱལ་ནི་འདི་ཕོ་རྒྱས་ཀྱི་འགན་ཁུར་ཨིན་ཟེར། ཨམ་སྲུ་གིས་ཏེ་ཞག་ཉལ་རོགས་གནམ་མེད་ས་མེད་ཕོ་རྒྱས་ལུ་རྒྱབ་སྐྱོར་རེ་མེད་པའི་ཨ་ནི་སྦེ་སྡོད་མི་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ང་བཅས་ར་བཟའ་ཚང་ནང་ལུ་སྟབས་མ་བདེཝ་འདི་ཨ་ནི་ལས་བརྟེན་ཏེ་གི་ར་ཐོནམ་མས་ཟེར་ཞུ་ནི་ཨིན་ལགས། ཏེ་ད་འདི་གཅིག་འདི་ང་བཅས་ར་མི་གི་གོ་བ་ལེན་ཐངས་དེ་ལས་མི་གི་མནོ་ཐངས་དེ་ལས་མི་གི་འབད་ཐངས་ཨིན་མས་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་ཕོ་མོ་འདྲ་མཉམ་གྱི་དབྱེ་བ་འདི་ཕྱེ་ནི་གི་དོན་ལས་ནཱ་གི་ལས་སྡེ་དང་དེ་བཟུམ་སྦེ་ལས་སྡེ་སོ་སོའི་ལེ་ཤ་འདུག། ཏེ་ཕྱག་ལཱ་ཡང་མ་ཏོག་ཏོ་སྦེ་ར་གནང་སྟེ་འདུག་ལགས། ཨིན་རུང་ཏེ་ཨ་ནི་འདི་ཚུ་འདི་ཚུ་གུ་རྐྱངམ་ཅིག་འགན་ཁུར་བཀལ་བཞག་ད་པ་ཅིན་ཏེ་གནམ་མི་མཐོ་ནི་མས་པ་ལགས། ང་བཅས་ར་དང་ཕུ་སླབ་ས་ལས་འདུག་སྨོ་ལགས། མཛུབ་མོ་གཅིག་གིས་གནམ་མི་བཏེག་ཟེར། མེ་གེ་གཅིག་གིས་མཚོ་མི་སྐམ་ཟེར། ང་བཅས་ག་ར་གི་ཁ་ཐུག་ལས་ཕྱི་རུབ་ཀྱི་ཐོག་ལས་སྦེ་སྟབས་མ་བདེཝ་འདི་སེལ་ནི་གི་འགན་ཁུར་ཨིན་པས་པ་ལགས། ད་ཨ་ནི་འབདཝ་ད་ཨ་ནི་ཕོ་མོ་འདྲ་མཉམ་གྱི་དབྱེ་བ་འདི་ཕྱེ་དགོ་སེལ་དགོཔ་འདྲཝ་ཅིག་འབད་བ་ཅིན་ཕོ་སྐྱེས་དང་མི་སྡེ་འདི་ཚུ་གི་ཁ་ཐུག་ལས་ཐབས་དང་གནས་སྐབས་ཡང་ཅིན་རྒྱབ་སྐྱོར་འདི་ཚུ་ག་ཅི་ར་མཛད་དགོཔ་སྦེ་ཏེ་ནཱ་གིས་ག་དེ་སྦེ་མཇལ་ཡོད་ལགས། ད་ང་བཅས་ར་སྤྱིར་བཏང་ར་མི་སྡེ་ནང་ལུ་ཏེ་ད་ཕོ་མོ་ཨིན་རུང་ཕོ་ཨིན་རུང་འདྲ་མོ་ཨིན་རུང་འདྲ་ད་ཕོ་མོ་གཞོན་མི་ཨིན་རུང་འདྲ་ཏེ་ང་བཅས་ར་སྲིད་བྱུས་ལམ་ལུགས་བཟོ་མི་འབད་རུང་འདྲ་ད་ག་ར་ང་བཅས་ར་སྤྱིར་བཏང་གི་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ཞི་བདེ་ཏེ་ང་བཅས་རའི་རྒྱལ་ཁབ་ཀྱི་ལྟ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་མས། ད་འདི་གི་དམིགས་ཡུལ་སྒྲུབ་ཐབས་ལུ་ཨིན་ཟེར་སླབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་ཕོ་མོ་གི་དབྱེ་བ་ལས་བརྟེན་མི་གི་ཏེ་རྩུབ་སྤྱོད་འདི་ཚུ་ཏེ་མ་པ་ལས་ར་རྩ་མེད་བཏང་ནི་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་ག་དེམ་ཅིག་ར་ཡར་རྒྱས་འགྱོ་སྟེ་འབད་དེ་འབད་སོ་ཅི་རུང་ར་ཏེ་ང་བཅས་ཀྱི་ཨ་ནི་བཟུམ་མའི་གི་ཕོ་མོ་ལས་བརྟེན་མི་གི་རྩུབ་སྤྱོད་འདི་ཚུ་འཕྲོ་མཐུད་དེ་གི་ར་ཡོད། ཕོ་མོ་ལས་བརྟེན་མི་གི་དབྱེ་བ་འདི་གིས་སྦེ་ང་བཅས་ར་སྟབས་མ་བདེཝ་མི་སྡེ་ནང་ལུ་ཡོད་པ་ཅིན་ཏེ་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་འདི་ཏེ་དགོས་དྲགས་ཨིན་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་མི་སྡེ་འབད་རུང་འདྲ་ལས་སྡེ་འབད་རུང་འདྲ་དེ་བཟུམ་སྦེ་ཕོ་སྐྱེས་བུ་ཚ་འདི་ཚུ་གི་ཁ་ཐུག་ལས་འབད་དེ་འབད་སོ་ཅི་རུང་ཨ་ནི་ཕོ་མོ་འདྲ་མཉམ་གྱི་དབྱེ་བ་འདི་སེལ་ནི་གི་དོན་ལས་མེདཔ་བཟོ་ནི་གི་དོན་ལས་ཕྱག་ལཱ་ག་དེམ་ཅིག་རྩ་འགེངས་གནང་སྟེ་འབད་སོ་ཅི་རུང་ཨམ་སྲུ་ཁོང་རའི་གི་ཁ་ཐུག་ལས་ཁོང་རའི་གི་འགན་ཁུར་འདི་ཧ་གོ་འདི་དང་བསྟུན་པའི་གི་ཕྱག་ལཱ་མ་གནངམ་འདྲཝ་ཅིག་འབད་བ་ཅིན་ཨ་ནི་དོན་དག་འདི་སྒྲུབ་ཚུགས་པར་ད་རུང་འདི་ནང་ཡང་ལཱ་ཁག་རྐྱབ་ནི་མས་ལགས། ད་ཨ་ནི་འབདཝ་ད་ཨམ་སྲུ་ཁོང་རའི་གི་ཁ་ཐུག་ལས་འགན་ཁུར་འདི་ཚུ་བསྣམས་ཏེ་གི་སྦེ་ཕྱག་ལཱ་གནང་དགོཔ་ག་དེ་སྦེ་ར་ཡོད་གོ་ལགས། ཨ་ནི་ཕོ་མོ་འདྲ་མཉམ་གྱི་དབྱེ་བ་འདི་མེདཔ་བཟོ་ནི་གི་དོན་ལས་ལགས། ད་ང་བཅས་ཀྱི་ཨམ་སྲུ་འདི་ཚུ་སྤྱིར་བཏང་གི་ཨམ་སྲུ་གིས་རང་རང་སོ་རའི་གི་ཐོབ་དབང་འདི་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་ཨིན། ད་རང་གི་ཐོབ་དབང་འདི་ལེགས་ཤོམ་སྦེ་ཧ་གོ་དགོ། དེ་ལས་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ག་ཏེ་ལས་འཚོལ་དགོཔ་ཨིན་ན་ཨ་ནི་ལེགས་ཤོམ་སྦེ་ཤེས་དགོ་ཟེར་ཞུ་ནི་ཨིན་ལགས། དེ་ལས་དེ་དང་བསྟུན་ཏེ་གི་སྦེ་ད་གོ་སྐབས་གནམ་མེད་ས་མེད་གོ་སྐབས་འདྲཝ་མ་འདྲཝ་ལེ་ཤ་ཡོད་ལགས། ད་ལྟོ་ད་ལས་སྡེ་ཁག་སོ་སོ་ད་ལྟོ་ང་བཅས་ནཱ་ང་བཅས་རྐྱངམ་ཅིག་མེན་ལགས། ད་རུང་ལས་སྡེ་མ་འདྲཝ་འདྲཝ་མ་འདྲཝ་ལེ་ཤ་འདུག་ལགས། ད་ཨ་ནི་བཟུམ་འདི་ཚུ་ནང་ལས་ཞབས་ཏོག་ག་ཅི་བཟུམ་ར་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ཁོང་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། དེ་ལས་སྦེ་ཁོང་ར་གིས་རང་མགོ་རང་འདྲོངས་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཨམ་སྲུ་སྤྱིར་བཏང་གི་ར་ཏེ་རང་གི་ཐོབ་དབང་འདི་ཧ་གོ། སྟབས་མ་བདེཝ་ཐོན་པ་ཅིན་རྒྱབ་སྐྱོར་འདི་ག་ཏེ་ལས་འཚོལ་ནི་ཨིན་ན་ཅིག་ཤེས། དེ་ལས་རང་མགོ་རང་འདྲོངས་བཟོ་ནི་འདི་གནམ་མེད་ས་མེད་བརྩོན་ཤུགས་ཅིག་བསྐྱེད་དེ་གི་སྦེ་ཨ་ནི་གསུམ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མ་པ་ལས་ར་ཏེ་དགའ་སྐྱིད་འདི་ཐོབ་ཚུགས་ཟེར་ཞུ་ནི་ཨིན་ལགས། ད་ཏེ་ཨམ་སྲུ་རྐྱངམ་ཅིག་ལུ་མེན་བཟའ་ཚང་ལུ་ར་ང་བཅས་ཀྱི་དགའ་སྐྱིད་འདི་ཐད་རི་བ་རི་སྦེ་ཐོབ་ཚུགས་ཟེར་ཞུ་ནི་ཨིན། ལགས། ད་ང་བཅས་ཀྱིས་ཨ་ནི་སྦེ་མི་སྡེ་ནང་ལས་ཕར་མཇལ་འབདཝ་ད་ལུ་མི་སྡེ་ནང་ལུ་སྟབས་མ་བདེཝ་ཐོན་ཏེ་ཡོད་མི་འདི་ཏེ་ད་ཅི་ནཱ་གིས་མ་ཏོག་ཏོ་སྦེ་གསལ་སྦེ་ཞུ་དེས་སྨོ་ལགས། ཏེ་ཨ་ནི་སྦེ་ད་རེས་ནངས་པ་མི་སྡེ་བརྡ་བརྒྱུད་འདི་ཚུ་ནང་ཕར་བལྟ་སྟེ་འབད་སོ་ཅི་རུང་ཕོ་མོ་འདྲ་མཉམ་གྱི་དབྱེ་བ་འདི་ཚུ་གི་གྲལ་ཁ་ལས་མི་མང་ཤོས་ཀྱིས་ལོ་རྒྱུས་ག་ཅི་གི་སྐོར་ལས་སླབ་མས་ཟེར་བ་ཅིན་ང་བཅས་ར་རང་ལུགས་དང་འབྲེལ་བའི་གི་ཟླ་ཚེས་འདོད་དགུ་ཁུ་རུ་འདི་ཚུ་ཨིན་པས་ལགས། ཏེ་མང་ཤོས་ཅིག་གིས་མ་པ་ང་བཅས་ར་རྒྱལ་སྤྱི་ནང་ལས་ཕར་ཨམ་སྲུ་འདི་ཚུ་གིས་ད་ཏེ་དེ་བཟུམ་སྦེ་ལས་རིམ་སོ་སོ་ནང་གྲལ་ཁར་གཏོགས་ཏེ་གི་སྦེ་གནམ་མེད་ས་མེད་མིང་གཏམ་བཏོན་ཏེ་འདུག་ལགས། ཨིན་རུང་མང་ཤོས་ཀྱིས་མཁྱེན་པས། ལ་ལུ་ཅིག་གིས་ཏེ་འདི་ཚུ་ཡང་བཏུབ་མ་བཏུབ་ཡོད་པའི་གི་ལོ་རྒྱུས་འདི་ཚུ་ཐོན་འབདཝ་ད་འདི་ནང་ལུ་ཡང་ཕོ་མོ་འདྲ་མཉམ་གྱི་ལོ་རྒྱུས་སླབ་སྦེ་འགྱོཝ་མས་པ་ལགས། ད་ཨ་ནི་འབདཝ་ད་ང་བཅས་ར་ཨམ་སྲུ་འདི་ཚུ་གིས་ཟླ་ཚེས་སྡོད་དགོ་རེ་འདུག་འབདཝ་ད་འདི་ནང་ལུ་ནཱ་གིས་ག་དེ་སྦེ་མཇལཝ་མས། སྟབས་མ་བདེཝ་ཅིག་མཇལཝ་མས་ག་ལགས། ད་ཟླ་ཚེས་སྡོད་དགོ་ཨམ་སྲུ་གི་དུམ་མས་ལོ། ཏེ་ད་ཕོ་རྒྱས་ཀྱི་ང་བཅས་ར་ཨ་ནི་འདི་སྤྱིར་བཏང་ད་ལྟོ་ང་བཅས་རའི་གི་མནོ་ཐངས་ནང་ལུ་འགྱུར་བ་མ་འོང་མི་གི་སྐྱོན་ཨིན་མས་ཟེར་ཞུ་ནི་ཨིན་ལགས། ད་གཞན་དེ་ཅིག་ཟླ་ཚེས་སྡོད་དགོ་ཨིན་རུང་འདྲ་ཡང་དེ་རྩིསམ་ཨིན་མས་སྨོ་ལགས། སྤྲོ་བ་གི་ཐོག་ལས་སྦེ་རྐྱབ་པའི་གི་རྩིསམ་ཅིག་ཨིན་མས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཨམ་སྲུ་གི་རྩིསམ་འདི་རྩིས་ཏེ་གིས་འབད་དེ་འབད་ས་ཅིག་རུང་ཨམ་སྲུ་གིས་འབད་རུང་སྣ་དགྲ་གིས་འགན་འདི་གིས་སྦེ་ང་བཅས་ཕོ་མོ་གི་འདྲ་མཉམ་ཨིན་ཟེར། ད་ང་བཅས་ར་ཕོ་རྒྱས་ཀྱིས་རྩི་མི་རྩིསམ་འདི་ང་བཅས་ཀྱིས་རྩི་བཏུབ་ཟེར་རྩི་དགོ་ཟེར། སྣ་དགྲ་གིས་འགན་འདི་གིས་སྦེ་རྩི་ནི་མེན་མ་ཤེས་ན་སྨོ་ལགས། ད་རུང་ར་སྤྲོ་བ་ཡོད་མི་ལེ་ཤ་འོང་སྨོ་ལགས། ད་སྤྲོ་བ་ཡོད་ཐོན་སོང་པ་ཅིན་ཏེ་དེ་རྩིསམ་འདི་རྩི་བ་ལུ་ཏེ་དེ་འདི་རྩིསམ་ཨིན་མས་ཟེར་ཞུ་ནི་ཨིན་ལགས། ཏེ་དེ་གིས་ག་ལུ་ཡང་གནོད་པ་ག་ནི་ཡང་མིན་ནུག་ཟེར་ཞུ་ནི་ཨིན། ཏེ་ད་ཕོ་རྒྱས་ཀྱིས་འབད་དེ་འབད་ས་ཅིག་རུང་ཏེ་རུང་ཨམ་སྲུ་གི་སྤྲོ་བ་དང་དང་འདོད་ཀྱིས་བསྐྱེད་དེ་གིས་སྦེ་ཏེ་རྩིསམ་འདི་རྩིས་ཐོན་སོང་པ་ཅིན་ཏེ་དེ་ཕོ་རྒྱས་ཀྱི་མིང་བཏགས་སོང་སྟེ་གིས་ཧེ་མ་ལས་ཡི་རི་གན་རྒྱ་བཟོ་བཟོཝ་ཨིན་མིན་ནུག་སྨོ་ལགས། ཏེ་ཕོ་རྒྱས་ཀྱིས་རྐྱངམ་ཅིག་རྩི་དགོ་ཨམ་སྲུ་གིས་རྩི་ད་མི་ཆོག་ཟེརཝ་ད། ཏེ་ད་ཨམ་སྲུ་གིས་རྩི་ད་རུང་ཕོ་རྒྱས་ལུ་གནོད་པ་ཡང་ག་ནི་ཡང་མིན་ནུག་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྩིསམ་དང་དེ་བཟུམ་འདི་ང་བཅས་རའི་གི་མནོ་ཐངས་ཨིན་མས་ཟེར་ཞུ་ནི་ཨིན་ལགས། ད་མནོ་ཐངས་འདི་ད་རུང་རྒྱལ་ཁབ་ནང་ན་མེན་རུང་ཡང་ཟླཝ་ནང་ཡང་འཛུལཝ་མས་སྨོ་ལགས། ཏེ་ང་བཅས་ད་ལྟོ་ནཱ་རྩིསམ་རྩི་ནི་གི་སྐོར་ལས་ཁྱེད་ཀྱིས་ཆ་མ་ཚུགས་པར་སྦེ་སྡོད་ནུག་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ཏེ་ང་བཅས་རའི་གི་མནོ་ཐངས་འདི་ཏེ་ད་གནམ་མེད་ས་མེད་འགྱུར་བ་འོང་རན་མི་གི་དུས་ཚོད་གུ་ལུ་ཕར་ལྷོད་སོང་ནུག་ཟེར་ཞུ་ནི་ཨིན་ལགས། ལགས། ཏེ་ནཱ་གིས་གསུངས་མི་འདི་བཅུད་བསྡུ་སྟེ་གིས་སྦེ་ཞུ་དགོཔ་ཅིག་འབད་བ་ཅིན་གཙོ་བོ་ར་ང་བཅས་ར་ཟླ་ཚེས་སྡོད་དགོ་འདི་ཚུ་བསྡུ་སྟེ་འབད་ས་ཅིག་རུང་ཕོ་མོ་ག་གིས་ར་རྩིས་ཏེ་འབད་ས་ཅིག་རུང་འདི་ནང་ལུ་སྟབས་མ་བདེཝ་ཅིག་མི་མཇལ་ཟེར། དེ་འབདཝ་ད་ལུ་ཚུལ་དང་མཐུན་སྦེ་མཛད་དགོཔ་འདི་ཁག་ཆེ་ཟེར་གྱི་ཏེ་ལོ་རྒྱུས་ཅིག་ཨིན་པས་ལགས། ད་འདི་དང་གཅིག་ཁར་ལུ་ཨ་ནི་དྲི་བ་འདི་གསལ་ཏེ་གིས་སྦེ་ཞུ་དགོ་པས་ལགས། ཨ་ནི་དྲི་བ་འདི་འབདཝ་ཅིག་འབད་བ་ཅིན་ཏེ་མདོ་ཆེན་མོ་ར་གི་བསམ་འཆར་ཨིན་ཟེར་ཞུ་ནི། ཏེ་འདི་ག་ར་གིས་ཐུགས་ཁར་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། འདི་ནང་ལུ་སྟབས་མ་བདེཝ་འདུག་ཟེར་གྱི་ལོ་རྒྱུས་མེན། བསམ་འཆར་ཅིག་སྦེ་མི་རང་རྐྱང་གི་བསམ་འཆར་ཅིག་སྦེ་ཏེ་དྲི་བ་འདི་ཞུ་དོ་ཟེར་ཞུ་ནི། ད་དྲི་བ་འདི་ཨ་ནི་ལགས། ག་དེམ་ཅིག་སྦེ་ད་ང་བཅས་ར་ཕོ་མོ་དབྱེ་བ་གི་ཕྱོགས་རིས་འདི་མེདཔ་སྦེ་བཟོ་ནི་གི་དོན་ལས་ཏེ་ནཱ་གི་སྲིད་བྱུས་འབད་རུང་འདྲ་ལམ་ལུགས་འབད་རུང་འདྲ་ཨ་ནི་ཅིག་བསྒྱུར་བཅོས་རྐྱབ་དགོཔ་ཐོན་པ་ཅིན་ཡང་ཅིན་ལམ་ལུགས་གསརཔ་ཅིག་བཟོ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ག་ཅི་མཛད་མཛདཔ་འོང་ལགས། ད་ལམ་ལུགས་ག་ཅི་གསརཔ་བཟོ་དགོཔ་ཟེར་ཞུ་འདྲཝ་ཅིག་འབད་བ་ཅིན་ད་ལམ་ལུགས་འདི་ང་བཅས་རའི་གི་མནོ་ཐངས་འདི་ག་ཡ་ཕོ་མོ་ཕོ་ར་ཨིན་རུང་འདྲ་མོ་ར་ཨིན་རུང་འདྲ་ང་བཅས་རའི་མནོ་ཐངས་འདི་འགྱུར་བ་འོང་དགོ་པས་ཟེར་ཞུ་ནི་ཨིན་ལགས། ཏེ་མ་གཞི་གི་ད་མནོ་ཐངས་འདི་འགྱུར་བ་འོང་དགོ་པས་ཟེར་སླབ་པའི་སྒང་ལས་ཏེ་ང་བཅས་རའི་གི་ལམ་ལུགས་སྲོལ་འདི་ནང་ལུ་གནམ་མེད་ས་མེད་ཀྱི་སྟབས་མ་བདེཝ་སྦོམ་སྦེ་ཡོདཔ་བཟུམ་སྦེ་ཏེ་དེ་བཟུམ་སྦེ་མི་དེ་ཚུ་གིས་ཚོར་སྣང་དེ་སྦེ་བྱུངམ་ཨིན་མས་པ་ལགས། ཏེ་དེ་མེན་ཟེར་ཞུ་ནི་སྦེ་ད་ང་བཅས་རའི་གི་ལམ་ལུགས་སྲོལ་འདི་ག་དེམ་ཅིག་ལེགས་ཤོམ་ཡོདཔ་ཨིན་ན་འདི་ང་བཅས་ར་ག་ར་གིས་མཁྱེན་སྨོ་ལགས། ད་ཨ་ནི་འབདཝ་ད་ལུ་ང་བཅས་རའི་གི་ལམ་ལུགས་སྲོལ་འདི་ང་བཅས་ཀྱིས་བདག་འཛིན་འཐབ་དགོ། ཏེ་ང་བཅས་ཀྱིས་གནོད་པ་མེད་པའི་གི་ལགས་ང་བཅས་རའི་ལུ་ཡར་རྒྱས་འགྱོ་ནི་གི་ལུ་གནོད་པ་མེད་པའི་གི་འདི་འབད་བ་ཅིན་ཏེ་ང་བཅས་ར་ཕོ་མོ་འདི་འདྲ་མཉམ་དྲང་བདེན་སྦེ་ཡོད་པ་ཅིན་ཏེ་གནམ་མེད་ས་མེད་ཞི་བདེ་དང་དགའ་སྐྱིད་འདི་དེ་ལས་བརྟེན་ཏེ་འོང་ཚུགས་ནི་མས། ད་ཨ་ནི་སྦེ་འབདཝ་ད་ལུ་ཕོ་རྒྱས་ཀྱིས་ཨམ་སྲུ་ལུ་རྒྱབ་སྐྱོར་འབད་ནི་འདི་ཨམ་སྲུ་གིས་ཕོ་རྒྱས་ལུ་བསྟུན་གྲོས་འཚོལ་ནི་འདི་ག་ཅི་ར་འབད་རུང་བསྟུན་གྲོས་འབུ་ནང་བཙུགས་ཏེ་གིས་སྦེ་ང་བཅས་ར་ཞིབ་གསལ་གྱི་ཐོག་ལས་སྦེ་ཏེ་ཞི་བདེ་གི་ཐོག་ལས་སྦེ་ཏེ་བསྟུན་གྲོས་ཀྱི་ཐོག་ལས་སྦེ་ང་བཅས་ར་སྲིད་བྱུས་འབད་རུང་འདྲ་ལམ་ལུགས་འབད་རུང་འདྲ་ག་ར་གཅིག་གཅིག་གི་སྣ་དགྲ་གིས་སྦེ་འགན་འདི་གིས་སྦེ་གཅིག་མར་ཕབ་རྐྱབ་ནི་གི་དོན་དུ་ལུ་སྦེ་མེན་མ་ཤེས་ན་ལས་ཚུར་ཏེ་གཅིག་གཅིག་ལུ་རྒྱབ་སྐྱོར་གྱི་ཐོག་ལས་སྦེ་ག་དེ་སྦེ་འབད་བ་ཅིན་ང་བཅས་ཀྱིས་ཡར་རྒྱས་བཟོ་ཚུགསཔ་ཨིན་ན་ག་དེ་སྦེ་འབད་བ་ཅིན་སྟབས་བདེ་ཏོག་ཏོ་བཟོ་ཚུགསཔ་ཨིན་ན་ཏེ་ཨ་ནི་གི་ཐོག་ལས་སྦེ་ཏེ་ང་བཅས་ར་སྲིད་བྱུས་ལམ་ལུགས་འབད་རུང་ཏེ་དེ་གི་ཐོག་ལས་སྦེ་བཟོ། ཏེ་ག་ཅི་བསྟུན་གྲོས་ཀྱི་ཐོག་ལས་སྦེ་ག་ཅི་ར་འབད་རུང་ར་དེ་སྦེ་འབད་ཚུགས་པ་ཅིན་ཏེ་ང་བཅས་ར་མཉམ་རུབ་ཀྱི་ཐོག་ལས་སྦེ་འབད་ཚུགས་པ་ཅིན་ཏེ་ཨ་ནི་གི་ཏེ་རྒྱལ་ཁབ་ཀྱི་ནང་ལུ་དགའ་སྐྱིད་དང་ཞི་བདེ་འདི་ཨ་ནི་སྦེ་འབྱུང་འོང་ཟེར་ཞུ་ནི་ཨིན། ལགས་ལགས། ད་ད་ལྟོ་ཚུན་གྱི་ནང་འཁོད་ལུ་ང་བཅས་ཀྱིས་ཏེ་ཨམ་སྲུ་གི་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་བརྩི་སྲུང་ཞུ་འབདཝ་ད་ལུ་ཏེ་ང་བཅས་རའི་རྒྱལ་ཁབ་གུ་གཞི་བཞག་སྟེ་གིས་སྦེ་ཏེ་འདི་ནང་ལུ་གནས་སྟངས་ག་དེམ་ཅིག་གུ་ལྷོད་དེ་ཡོད་ག། རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཏེ་འདི་གུ་ལུ་ད་ལྟོ་ནཱ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསལ་ཞུ་འབདཝ་ད་སྙན་གསན་མི་དང་གཟིགས་བཞུགས་མི་འདི་ཚུ་གིས་ཏེ་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ད་ལྟོ་ཚུན་གྱི་ནང་འཁོད་ལུ་ནཱ་གིས་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལུ་ཕྱག་ལཱ་གནང་སྟེ་ལོ་ངོ་འབད་དེ་འབད་ས་ཅིག་རུང་གཉིས་དེ་ཅིག་གི་རྩིས་ཡར་སོང་ནུག་ལགས། ཏེ་འདི་ནང་ལུ་གཏན་འཇགས་སྦེ་འཛུལ་ཞུགས་འབད་དེ་གིས་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་གྱི་ནང་འཁོད་ལུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཨམ་སྲུ་ལུ་ཐོབ་དབང་སྤྲོད་ནི་གི་དོན་ལས་ཏེ་ཕྱག་ལཱ་སྦོམ་ཅིག་ག་ཅི་མཛད་ཅི་གོ་ལགས། གྲུབ་འབྲས་སྦོམ་ཅིག་ག་ཅི་བཏོན་ཚུགས་གོ་ལགས། ད་ང་བཅས་ཀྱིས་ཨམ་སྲུ་གི་རྒྱབ་སྐྱོར་འབད་ནི་གི་དོན་དུ་ལུ་ཏེ་ད་མ་ཧེ་གཙོས་པའི་གི་ཏེ་མི་སྡེ་གི་ཞབས་ཏོག་གི་ནེམ་དེ་ཚུ་གཞི་བཙུགས་འབད་དེ་གིས་ད་རྫོང་ཁག་18ནང་ལུ་ར་ང་བཅས་ཀྱིས་ ཀོམ་མིའུ་ནི་ཊི་སེན་ཊར་ཟེར་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ར་ཨམ་སྲུ་སྤྱིར་བཏང་གི་ཞབས་ཏོག་ལེན་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨམ་སྲུ་རྐྱངམ་ཅིག་མེན། ང་བཅས་ར་ཉམས་རྒུད་པ་སྤྱིར་བཏང་གི་ར་ཞབས་ཏོག་འདི་ཡང་ནཱ་ལས་ལེན་ཚུགསཔ་ཟེར་ཞུ་ནི། ཏེ་དེ་ལས་གཅིག་འདི་ང་བཅས་ཀྱི་ཨ་ནི་ཨིན། དེ་ལས་གཅིག་འདི་ད་ང་བཅས་ཀྱི་ཨམ་སྲུ་གི་མི་སྡེ་མི་སྡེ་ནང་ལས་ཕར་ལུ་ང་བཅས་ཀྱི་རྫོང་ཁག་ཁག་སོ་སོ་ནང་ལས་ཕར་ལུ་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཨ་ནི་སྟབས་བདེཝ་མ་བདེཝ་འདི་ལུ་ཁོང་ལུ་དགོཔ་ངེས་ཏིག་སྦྱོང་བརྡར་འདི་ཚུ་ག་ཅི་བཟུམ་དགོཔ་ཨིན་ན། ཨམ་སྲུ་དང་ཏེ་ད་ང་བཅས་ར་སྟབས་མ་བདེ་མི་གི་འདི་ཚུ་ལུ་ཞབས་ཏོག་འདི་ཚུ་ག་ཅི་བཟུམ་ར་དགོཔ་ཡོདཔ་ཨིན་ན། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་ཨ་ནི་ཞིབ་འཚོལ་ལྟར་དུ་སྦེ་ང་བཅས་ཀྱིས་སྦྱོང་བརྡར་འདི་ཚུ་འདྲཝ་མ་འདྲཝ་ལེ་ཤ་ར་ཕུལ་ཏེ་གིས་ཡོད། ཏེ་དེ་ལྟར་དུ་སྦེ་ཏེ་ཨམ་སྲུ་འདི་ཚུ་གིས་སྦྱོང་བརྡར་ལེན། དེ་ལས་ཚོང་ལཱ་འདི་ཚུ་འགོ་བཙུགས་སྦེ་སྦེ་གྲུབ་འབྲས་ཨ་ནི་བཟུམ་སྦེ་ལེ་ཤ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་སྦེ་འབདཝ་ད་ལུ་ཏེ་དེ་ལས་ད་སྲིད་བྱུས་ཀྱི་ཁ་ཐུག་ལས་འབད་རུང་ཏེ་ང་བཅས་ཀྱི་སྲིད་བྱུས་ནང་ལུ་འབད་རུང་ཏེ་ང་བཅས་ཀྱི་ཨམ་སྲུ་གི་ཕོ་མོ་གི་ལས་སྟེགས་མི་གི་ཏེ་དེ་ཚུ་ཡང་ང་བཅས་ཀྱིས་ལཱ་འབདཝ་འབད་ས་ར་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འགྱུར་བ་འདི་ཨ་ནི་བཟུམ་ཅིག་འབག་འོང་ཚུགས་ཅི་ཟེར་ཞུ་ནི་སྦེ་ཨིན། ལགས་ལགས། ད་ད་རིས་ང་བཅས་ར་རྒྱལ་སྤྱིའི་ཨམ་སྲུ་གི་ཉིནམ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་ཏེ་འདི་ནང་ལུ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་གནང་སྟེ་ཡོད་ག་ཏེ་འདི་ཚུ་གི་སྐོར་ལས་མ་བཏུབ་བཏུབ་སྦེ་གསན་གནང་། དེ་ལས་ཏེ་ང་ར་གིས་ཞུ་ནི་ཡོད་མི་གི་དྲི་བ་འདི་ཚུ་ཏེ་ག་ར་དེ་ཅིག་སྦེ་ཞུ་ཚརཝ་ཨིན་ཟེར་ཞུ་ནི། ད་མཇུག་ར་སྐར་མ་གཅིག་གི་གོ་སྐབས་ཕུལ་ཏེ་གིས་སྦེ་ནཱ་གི་ཁ་ཐུག་ལས་དོན་ཚན་ནང་ལུ་བཀབ་མ་ཚུགས་མི་ཚུད་མ་ཚུགས་མི་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་མཇུག་གོ་སྐབས་ཕུལ་གེ་ལགས། ལགས། ད་ང་བཅས་ར་སྤྱིར་བཏང་ང་བཅས་ར་ཨམ་སྲུ་འདི་ཚུ་འདི་ལུ་ཞུ་ནི་གི་ནེམ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་རའི་ཨམ་སྲུ་གི་ལྕོགས་གྲུབ་བཟོ་ནི་གི་དོན་དུ་ལུ་ང་བཅས་ར་ཨམ་སྲུ་འདི་ཉམས་རྒུད་པ་སྦེ་མ་ལུས་ནི་གི་དོན་དུ་ལུ་ཏེ་ད་སྤྱིར་བཏང་ཨམ་སྲུ་དང་བུ་ཚུ་འདི་ཚུ་འགན་ཁུར་འདི་ང་བཅས་ར་གུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ཏེ་རང་གི་རྒྱབ་སྐྱོར་ག་ཏེ་ལས་ལེན་དགོཔ་ཨིན་ན་ཏེ་དེ་རང་གིས་ཧ་གོ་དགོ་ཟེར་ཞུ་ནི་ཨིན། དེ་ལས་གོ་སྐབས་ག་ཏེ་ལས་ཕར་ཡོདཔ་ཨིན་ན་དེ་རང་གིས་འཚོལ་དགོ་ཟེར་ཞུ་ནི་ཨིན། ད་དེ་དང་བསྟུན་ཏེ་གིས་སྦེ་དེ་ལས་ཏེ་རང་གི་འདྲཝ་མ་འདྲཝ་གི་སྦྱོང་བརྡར་འདི་ཚུ་ག་དེ་སྦེ་འབད་ནི་ཡོདཔ་ཨིན་ན་ཏེ་ཨ་ནི་འདི་ཚུ་ཏེ་ཧ་མ་གོ་བ་ཅིན་ད་ང་བཅས་ཀྱི་ཞབས་ཏོག་འདི་ང་བཅས་རྫོང་ཁག་18་ནང་ལུ་ད་ལྟོ་ང་བཅས་ཀྱིས་གཞི་བཙུགས་འབད་དེ་ཡོད། ང་བཅས་རའི་གི་མི་སྡེ་གི་ཞབས་ཏོག་ཕུལ་མི། ད་ཨ་ནི་སྦེ་འབདཝ་ད་ཨ་ནི་འདི་ཚུ་དང་མཉམ་གཅིག་འབྲེལ་བ་འཐབ་སྟེ་གིས་སྦེ་བལྟ་བ་ཅིན་ཏེ་ཁོང་གི་ཞབས་ཏོག་དགོ་འདི་སྦེ་འདི་སྦེ་ཟེར་ཅི་རུང་འདྲཝ་མ་འདྲཝ་གི་ཁོང་ར་ལུ་ཁོང་རའི་ཡར་རྒྱས་རིག་རྩལ་དང་དེམ་དགོ་ནི་གི་སྦྱོང་བརྡར་འདི་ཚུ་དགོ་ནི་གི་དོན་དུ་ལུ་འབད་རུང་ཏེ་ཨ་ནི་བཟུམ་འདི་ཚུ་ག་ར་ཁོང་གིས་ཨ་ནི་ནང་ལས་ཐོབ་ཚུགས་ཟེར་ཞུ་ནི་སྦེ། ད་ཨ་ནི་འདི་རང་གི་ཡར་རྒྱས་བཟོ་ནི་གི་རང་གི་དཔལ་འབྱོར་གྱི་ཧན་ཐབས་འབད་ནི་གི་དོན་དུ་ལུ་ཏེ་ཞབས་ཏོག་འདི་ཚུ་ག་ར་ང་བཅས་ཀྱིས་གྲ་སྒྲིག་འབད་དེ་གིས་ཨ་ནི་སྦེ་ཡོད། ད་ཨ་ནི་འདི་ཁོང་གིས་ཨ་ནི་བཟུམ་ནང་ལས་ལེན་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་རའི་རྒྱལ་ཁབ་འདི་སྔོན་ལས་ད་ལྟོ་ཚུན་ཚོད་རྒྱལ་ཁབ་ག་གིས་མངའ་འོག་ལུ་མ་འཛུལ་བར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་ཐོབ་མི་འདི་གཙོ་བོ་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྐྱོང་སྲུང་མ་འདི་ཚུ་བཟང་གཉིས་པ་ཚུ་དང་མི་དབང་མངའ་བདག་རིམ་བྱོན་འདི་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་ཨིན་པས་ཟེར་ཞུ་ནི། འདི་བཟུམ་སྦེ་ཏེ་རྒྱལ་ཁབ་འདི་ནང་ལུ་བཞུགས་མི་གི་ཏེ་ང་བཅས་ར་འབྲུག་པའི་གི་མི་སེར་འདི་ཚུ་འབད་དེ་འབད་ཟེར་ཅི་རུང་ཕམ་གཅིག་གི་བུ་ཚུ་བཟུམ་སྦེ་ཏེ་ག་ར་གཅིག་ཁར་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཕོ་མོ་འདྲ་མཉམ་གྱི་དབྱེ་བ་ག་ནི་ཡང་མེད་ནི་འདི་གིས་ཨིན་པས་ཟེར་ཞུ་ནི་ལགས། ད་ནཱ་ལས་ཕར་ཕར་འབད་དེ་འབད་ཟེར་ཅི་རུང་ང་བཅས་རའི་རྒྱལ་ཁབ་འདི་ཧ་ཡང་དཔལ་ལྡན་འབྲུག་པ་ད་ཡི་ཕྱོགས་ལས་རྣམ་རྒྱལ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཕོ་མོ་དབྱེ་བ་འདི་མ་དང་སྤུ་ལས་ར་མེད་པར་སྦེ་ཏེ་བཟོ་ཚུགས་པའི་གི་རེ་བ་དང་གཅིག་ཁར་ཏེ་འདི་ཚུ་ག་ར་གིས་ཐུགས་ཁར་བསྣམས་ཞིནམ་ལས་མི་སྡེ་ནང་རྒྱལ་ཁབ་ནང་ལུ་ཕོ་མོ་འདྲ་མཉམ་གྱི་དབྱེ་བ་འདི་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ད་རེས་ཏེ་མདོ་ཆེན་གྱི་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། འདི་དང་གཅིག་ཁར་ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དང་པའི་25་ལས་27་ཚུན་སྤུངས་ཐང་ཁ་རྫོང་ཁག་གནས་མུ་ཁ་རྒེད་འོག་དུམ་པ་ལ་ལྷ་ཁང་ནང་ལུ་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་དད་ལྡན་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་ཕུལཝ་ཨིན་མས། རང་ཟླ་དང་པའི་25་ལུ་ཧཱ་རྫོང་ཁག་ཕྱི་རྒེད་འོག་ཡང་ཐོག་དགོན་པ་རྒྱུན་འཛིན་སློབ་གྲྭ་ནང་ལུ་རྒྱུན་འཛིན་སློབ་གྲྭ་གི་བླམ་དང་བསྟན་པའི་སྦྱིན་བདག་ཚུ་གིས་ འཕགས་པ་11ཞལ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་21གི་མཐོང་གྲོལ་ཆེན་མོ་གསརཔ་བཞེངས་ཏེ་ཡོད་མི་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མཆོག་གིས་བཀྲ་ཤིས་རབ་གནས་གནང་ནི་དང་འབྲེལ་མི་མང་ལུ་འཕགས་པ་སྤྱན་རས་གཟིགས་ཀྱི་དབང་ཡང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་ནི་དང་གཅིག་ཁར་ཉི་མ་གི་གསོལཝ་དང་གསོལ་ཇ་ཚུ་ཡང་གནང་ནི་ཨིནམ་ལས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2འབྲིང་ཁྱིམ་བཤུབ་ནི་དང་G+3འབྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་178696དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་ཡོད་མེད་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། བརྟག་ཞིབ་འདི་ལས་བརྟེན་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡུན་བརྟན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་ཨིན་མས། དེ་འབདཝ་ལས་སྤྱི་ཟླ་3པའི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གདམ་འཐུ་འབད་དེ་ཡོད་པའི་ལས་སྡེ་ཚུ་དང་གཅིག་ཁར་བརྟག་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo la, this is the English news segment of the BBS. I am Pupke. Our main stories tonight. Her Majesty Queen Mother Sangye Choden Wangchuck graces Women's Day celebrations in Ha. Mongar local leaders call for review as gewogs lose up to 30% of capital grants under performance-based system. And water shortage persists in Bumthar's three townships despite infrastructure growth. Bhutan joined the global community to mark International Women's Day by launching guidelines to support victims of violence and introducing training handbook to prevent sexual abuse. The day was observed in Ha and graced by Her Majesty Queen Mother Sangye Choden Wangchuck. Her Majesty is on a high-level advocacy tour focusing on women's rights, gender equality and priority public health issues across the country. More than 2,000 people gathered at the public football ground in Ha to commemorate International Women's Day in the presence of Her Majesty Queen Mother Sangye Choden Wangchuck. The National Commission for Women and Children, in collaboration with ReNew, the Ministry of Health, the Pema Secretariat, UNFPA, and UNICEF, organized the program, bringing together representatives from government agencies, local governments, civil society organizations, development partners, and community members. Several institutions, including the National Commission for Women and Children, the Pema Secretariat, the Ministry of Health, the Office of the Attorney General, and ReNew, delivered presentations highlighting key issues such as gender-based violence, women's rights, access to justice, sexual and reproductive health services, and support systems available for victims of violence. According to a report from 2024, though the number of children being enrolled in school and those graduating from higher studies has increased, the employment rate for men remains at about 60%, while for women it is around 40%. The program also saw the launch of the fourth edition of the Multi-Sectoral Task Force Community-Based Support System Guidelines, which outline coordinated procedures for government agencies and community groups to support victims of violence and other vulnerable individuals. A training handbook on the prevention of sexual exploitation, abuse, and sexual harassment was also introduced to strengthen awareness, reporting mechanisms, and accountability across institutions and communities. Participants said the program served as an important reminder of the need to encourage women to take leadership roles and support one another. We have been doing it so far. but as a reminder, whenever women step up to take leadership roles, I believe it is important that they are given the confidence to fulfill their duties instead of discouraging them. Following the discussions, Her Majesty the Queen Mother interacted with members of the public, listening to their concerns and encouraging communities to work together in protecting and empowering women and girls. ད་རིས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས། The people of Ha are very grateful for Her Majesty for visiting us to celebrate International Women's Day. We received a lot of knowledge and advice today, and as a woman, I feel blessed to be part of a celebration like this. ཨམ་སྲུ་ཅིག་འབདཝ་ལས་བརྟེན་ད་རིས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག། We are very grateful that we got to see and interact with Her Majesty today and celebrate International Women's Day with Her Majesty. ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Officials say such engagements help strengthen collaboration between institutions and communities in addressing issues affecting women and vulnerable groups. Her Majesty the Queen Mother's advocacy tour will continue in Phuentsholing and Samtse in the coming week. For Karma Samten Wangda in Ha, Tshering Zam, BBS News. For decades, leadership was often seen as firm, unyielding, and male-dominated. Today, women leaders in Bhutan's public service are changing that narrative. Tashi Wangmo, Secretary of the Ministry of Industry, Commerce and Employment, one of the top executive positions in the civil service, shares how Bhutanese women leaders are breaking barriers and redefining what it means to lead. From starting her career as a young engineer in 1999 to becoming one of the five eminent members of the National Council and now serving in the highest executive rank in the civil service, Secretary Tashi Wangmo's journey reflects both experience and evolving leadership. So in 2008, when I was fortunate enough to be nominated by His Majesty the King to represent in the National Council as one of the five eminent members. And since then, for till 2021 August, before I came back to the same ministry where I actually left the civil service to go to parliament. Her journey mirrors the gradual transformation taking place within Bhutan's public institutions, where more women are stepping forward, not just as participants, but as decision makers, shaping national policies and development. As of the end of June last year, Bhutan's civil service recorded a workforce of slightly over 30,000 people, of which around 12,000 are women. In meetings, Secretary Tashi Wangmo brings decisiveness and clarity in addition to listening, a leadership trait she believes strengthens institutions rather than weakens them. She sees empathy as a unique strength women bring to leadership. By nature, we are softer, and then we can put ourselves easily into other people's shoes. So make use of it. And again, be consistent, be who you are. Again, does not mean, who you are does not mean that you have to go fight with everybody, you know. While professional roles have expanded rapidly for women, societal expectations have changed more slowly. Many women leaders continue to carry significant domestic and caregiving responsibilities alongside demanding careers. For Secretary Tashi Wangmo, however, she has never regretted choosing a different path and fully embracing her career. For me, I just chose this way, and then I enjoy it. And as you grow older, it's like, you know, I feel, wow, you know, I think I made a right decision. Now I can really fully give my time to this work, and now with experience, having been in the system, so the more and more, every year I can feel myself learning more and more. The more I learn, my learning frontier increases, the horizon, that much I can contribute to the society. Her story highlights how leadership in Bhutan's civil service is evolving, a model where empathy, decisiveness, and inclusion are not opposing traits but complementary strengths that help shape a more responsive and effective governance system. Secretary Tashi Wangmo may seem like any other senior leader in the civil service, but her journey and approach make her a powerful role model for young girls across Bhutan, inspiring the next generation who may one day follow in her footsteps and take up leadership at the highest levels. Samten Dolkar, BBS News. On days like International Women's Day, stories of women breaking barriers and achieving success are often celebrated on big stages. Yet many of the most powerful stories unfold quietly in everyday life, in homes, workplaces, and sometimes on the roads. In this story, we follow the journey of a woman whose resilience and determination have shaped not only her family, but also perceptions of what women in Bhutan can endure and achieve. Every road leads somewhere. For Wangmo, this road leads to a mother's quiet promise to carry the weight of responsibility and keep her family moving forward. And in keeping that promise, she chose a path few women take. 2 years ago, she decided to drive a taxi. In a profession typically seen as male-dominated, she saw an opportunity to build her family's future. ཇང་ཏིན་རོགས་ཏེ་དབ་ཏུར་དྲན་དྲ་ཨ་ལི་མར་ནི་བུ་ཨོམ་རང་ཏིན་ཏུན་མ་ཐུར་རྩ་འགྲེང་ནི་ཨན་ཅ་ནི། But long before Wangmo became a taxi driver, the 47-year-old was already navigating one of life's toughest journeys. After separating from her husband 15 years ago, she had to raise their five sons largely by herself. To support her family, Wangmo turned to small businesses, doing whatever it took to make ends meet. Balancing work and parenting were never easy, but giving up was also not an option. ཕ་མ་ཨ་ལ་ཀམ་ཏ་ནི་རང་ཏིན་ཝག། Parenthood comes with constant challenges. When we focus on work, our children need attention. When we focus on the children, our work often takes a back seat. ལའི་ཝག་ཙ་གོ་ཆུ་ནེ་ལ་ལའི་ལུས་ལ་མི། As Wangmo drives through the streets of Thimphu, she seems like any other taxi driver. However, behind the wheel is a woman who personifies resilience, sacrifice, and determination. Many men have their wives to take care of the household. But for me, I have to finish everything at home before I step out. I wake up before dawn to get it all done, and only then can I begin my day driving the taxi. ཊེག་སི་ཕི་ལི་ཨོ་ཀི་ན། For Wangmo, life's journey has been long and challenging. But along the way, she discovered strength she now hopes others can find in themselves. To anyone struggling, do not lose heart and never believe that you cannot do it. If someone else has done it, so can you. We may not be able to do everything, but each of us has a strength that can help us become independent. 15 years ago, I had to depend on my partner. Today, my youngest child is in class 10 and I stand on my own. I want people to believe that whatever we set our minds to, we can achieve. Everything begins with a mindset. Wangmo's story is not just about breaking stereotypes. It is about the quiet determination of a mother who refused to let life's challenges stand in the way of her children's future. Her story mirrors the strength of countless Bhutanese women whose sacrifices may go unnoticed, but whose resilience continues to shape the future of families and communities across the country. Samten Dolkar, BBS News. As the world celebrates International Women's Day, stories of Bhutanese women chasing their dreams continue to inspire. In football, Bhutanese women are increasingly making their mark on the international stage. Four players are now playing for clubs abroad, with national team goalkeeper Sangita Mongar becoming the latest to join a club in India. Sangita's journey in football began at the age of 13. She developed an interest in the sport after watching her classmates play at school. She later started playing with her brother, whose passion for football inspired her to take the game more seriously. Her talent was soon recognized when she was selected to train at Gelephu Academy from 2017 to 2019. In 2019, Sangita made her debut for the Bhutan senior women's national team during the SAFF Championship. Since then, she has represented the country in 19 international matches. One of the highlights of her career came in 2023, when Bhutan finished as the first runners-up in the friendly tournament held in Saudi Arabia. Sangita was also a part of Bhutan team that won a bronze medal at the SAFF Women's Futsal Championship in Thailand earlier this year. Before joining Seisa Football Academy, Sangita played for Ugyen Academy Football Club for 5 years. I got this opportunity to play in Seisa Football Academy through my friend Jivanti. She is playing for the Seisa Football Academy. She came to Bhutan to play for Transport United Ladies last year for the Club Women Championship last, which was held in Nepal. Through her recommendation, I got this opportunity. She says the opportunity will help her improve her technical and tactical skills. As she begins this new chapter in India, Sangita hopes her journey will encourage more young girls in Bhutan to take up football and chase their dreams. Namgay Wangdi, BBS News. In other stories, the performance-based grant system for gewogs, which came into effect in 2024, has drawn strong criticism from local leaders in Mongar. They say the system has resulted in some gewogs losing nearly 30% of their annual capital grants due to low performance scores. According to the annual grants guidelines for local governments, the performance assessment of capital grant utilization is conducted to provide strong incentives for gewogs to improve operations and service delivery. In Mongar, the performance-based grant assessment for the financial year 2024 to 2025 shows that Gongdu Gewog scored the lowest with a little more than 44%. The Gewog was allocated 13 million ngultrum for the financial year but received a little over 11 million ngultrum due to the poor performance, which resulted in the loss of more than 2 million ngultrum from its annual grant. Gongdu Gup Tshewang Tobgay attributed the low score to technical, administrative and capacity constraints. རྩིས་ལུགས་ཀྱི་ནང་ལས་ཏེ་ཨིན་ད་ཏེ། According to the guidelines, gewogs are required to complete 30% of any proposed activities by the end of the first quarter of the financial year, which falls around November. However, several factors often cause delays in implementing these activities. These include gewog's remote location, lengthy tender processes, and technical delays such as preparation and approval of estimates. These challenges were some of the reasons that resulted in deduction of scores. ཨ་ནི་གིས་ཡང་ཏེ་ཁོ་གི་ཚད་གཞི་ནང་ལས་ཏེ་ལྡོག་འགྱོ་མས་ཟེར་ཨིན་ལགས། Local leaders added that gewogs that achieve good performance or score 100% receive their full funding for the following financial year. From 17 gewogs in Mongar, Chaskar Gewog performed well, scoring over 99%. As per the annual grant guidelines, gewogs are assessed on four main criteria such as planning, budgeting and execution for 50%, financial management 20%, non-proliferation or avoiding waste 10%, and compliance with relevant government rules for 20%. Unlike in the past, we are unable to execute works according to the gewog's plan and priorities because we do not want to lose scores under the criteria set by performance-based grant. For example, if we want to construct a new farm road, we need to obtain clearances from the relevant offices and conduct technical studies, which takes time. If we bypass these procedures, the work is not accepted and we are penalized for it, causing inconveniences. པི་བི་ཇི་འདི་མ་པ་ང་བཅས་ལུ་ཚ་གྱང་བསྐྱེད་ནི་གི་དོན་ལས་མི་སེར་ལུ་ The objective of the system is to improve our responsibility and ensure efficient fund management. However, we should consider the geographical location and situation of the gewogs. Moreover, there are 17 gewogs in Mongar district, and we must consider whether there are adequate engineers. If these factors are taken into account, I believe such issues can be minimized. དུས་ཚོད་ག་དེ་སྦེ་འགོར་ནི་མེད་ག་ཨ་ནི་ཚུ་ག་ར་བལྟ་སྟེ་གི་སྦེ་ཏེ་ནམ་ལོ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་མི་འབྱུང་ངོ་། Following a long deliberation in the Dzongkhag Tshogdu, the House unanimously decided to write to the Finance Ministry requesting the removal of performance-based grant system. For Namgay Wangchuk in Mongar, Tshering Zam, BBS News. Over the years, Bumthang has seen major infrastructure improvement after the new town development plan. Internal roads, street lights, and other essential facilities have improved. However, access to adequate drinking water remains a major concern. The district currently does not have enough budget to build a proper water supply system. Officials raised the issue during the recent Dzongkhag Tshogdu. Under the new town development plan, Bumthang town has been divided into three townships, Chamkhar, Jalikhar, and Dikiling. However, these townships are now facing increasing water shortages. Sometimes we have to store water in containers. At times, we even have to use drinking water for the toilet. The water supply is not sufficient, especially as many new houses are being constructed. As more houses come up, the water supply is becoming inadequate. Some tenants even vacate our homes out of frustration when the water supply keeps running out. Some households have their own private water sources, but even those are not enough. Most of the time, water can't reach our village as we are located on a slope. In summer, the water we receive often contains sand, sticks, leaves, and small pebbles. It becomes difficult for us to prepare meals using muddy water. So most of the time, we have to store water in containers and wait for the sediments to settle. The water supply system was constructed in 2004 as a rural water supply scheme. At that time, there were not many houses like today. However, after Chamkhar town was relocated, people started buying land and constructing houses. As a result, water shortage has now become a major issue. During the Dzongkhag Tshogdu session, the district engineer raised the urgent need for financial support to address the issue. We have repeatedly submitted applications to the ministry seeking budget support. However, we have been informed that the budget must be approved at the higher level. The district engineer added that according to the recently revised master plan, constructing a reliable water supply system will require a substantial budget, which cannot be covered through the district's annual grant. The construction of water supply system for the three town areas is estimated to cost over 280 million ngultrum. It is not possible to construct the water supply system using our annual district grant. Water is a basic necessity, and if the government provides budget support for this project, it will greatly help resolve the drinking water shortage in our towns. Following discussions, the members unanimously agreed to write to the government to request a separate budget for the water supply project. For Thinley Dorji in Bumthang, Kezang Chophel, BBS News. Punakha came alive over the weekend with the aroma of tradition as the scent of traditional dishes and local ingredients filled the air at Zomnitang during the country's first ever Festival of Flavors. The two-day festival brought farmers, cooking enthusiasts and food lovers together to celebrate and promote Bhutan's rich culinary heritage. Fresh farm produce, locally brewed alcohol beverages, and Bhutanese delicacies took center stage during the festival in Zomnitang. Residents from seven gewogs and interested local participants displayed these items in 10 stalls. The festival celebrates the journey of food from farm to table and from soil to soul. Some locals demonstrated how local ingredients are prepared and used in different dishes. The festival also provides an opportunity for cooking enthusiasts to be more creative while allowing farmers to showcase their produce. Participants say such events allow them to experience different culinary cultures while appreciating the essence of traditional foods. They add that it also encourages farmers to focus more on agriculture back home. We can learn cooking by observing others, and we can also share our knowledge and skills. This festival helps us gain valuable cooking knowledge that we did not have before. ཏེ་ད་རང་མ་ཤེས་མི་ཏེ་ཡོན་ཏན་ལེ་ཤ་ཐོབ་པས་ཟེར་ཞུ་ནི་ལགས། ད་རིས་ནཱ་ང་བཅས་འགྲེམས་སྟོན་འདི་ཏེ་ We are demonstrating how Pangtse Markhu is extracted and processed and how it is used to fry changkei. There are many visitors here, not only Bhutanese, but foreigners as well. We feel proud to showcase the traditional Pangtse Markhu extraction process in Kabesal Gewog. This festival benefits us greatly. ཏེ་ཨ་ནི་འདི་ཕན་ཐོགས་ར་ཐོགས་པས་ཟེར་ཞུ་ནི་ལགས། རང་གི་འབྲུ་སྣ་དགུ་འདི་གིས་ད་རིས་ནངས་པ་ན་གཞོན་བུ་སོ་སོ་ལུ་ We can teach our youth about the different kind of food that can be prepared from our cereals and the benefits of consuming them. We also tell them about the risk of our traditional foods disappearing if we ignore these cultural practices. Food is not just a food. It is our identity and it is our culture and tradition being served on a plate. Our food tells the story of our mountains, of our rivers, of our farmers, and of our traditions. ང་བཅས་ར་གྲོང་གསེབ་ཀྱི་གཡུས་ཁ་ལས་ཕར་ཏེ་བཞེས་སྒོ་ང་བཅས་ར་གིས་མ་བཟའ་མི་མ་འཐུང་མི་མ་གོ་མི་ལེ་ཤ་འདུག་པ་ལགས། ཨ་ནི་ཚུ་ As culinary traditions and culture seem to be declining, the festival also seeks to revive them. It is mainly intended to help improve the local community's economy. ང་བཅས་ར་མི་སྡེ་དཔལ་འབྱོར་ཡར་རྒྱས་གཏང་ནི་གི་ལས་རིམ་ཨིན་ཟེར་ཞུ་ནི་ཨིན་ལགས། The Department of Tourism and the Punakha District Administration introduced the festival with support from the Desuung Skilling Program under the theme "Where Flavors Meet Happiness." The event was funded through the Economic Stimulus Program. The organizers plan to celebrate the festival annually, although the venue may change. For Changa Dorji in Punakha, this is Samten Dolkar, BBS News. Recap of the main stories. Her Majesty Queen Mother Sangye Choden Wangchuck graces Women's Day celebrations in Haa. Mongar local leaders call for review as gewogs lose up to 30% of capital grants under performance-based system. And water shortage persists in Bumthar's three townships despite infrastructure growth. In the weather forecast, mostly cloudy to cloudy weather with light rain is expected over the country during the next 3 days. Thunderstorm is also likely over isolated places of southern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labor market outcomes in Bhutan. As part of this initiative, the Labor Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labor market information system and provide a clear, gender-sensitive understanding of Bhutan's labor market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section BBS latest by 31st March 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. The National Pension and Provident Fund invites sealed bids from eligible bidders for the dismantling of an existing G+2 building and construction of a G+3 residential building at Daragaon, Samtse. The execution period for the project is 24 months. A complete set of bidding documents can be downloaded from nppf.org.bt. Tender documents must be submitted to the Chief, Real Estate Division, NPPF, Thimphu, within 16th March 2026 before 12 noon, and it will be opened on the same day at 2:30 PM at the NPPF head office. For further information or site inspection, please call 17851689 or 17860960 or email at kinzang.tenzin@nppf.org.bt or rop.head@nppf.org.bt during office hours. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours, or you may log on to www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. The Bhutan National Bank Limited invites eligible bidders to participate in a public auction of movable and immovable properties on 20th March 2026 at 10:30 a.m. The auction will take place in the multi-purpose hall on the fourth floor of the BNB head office in Thimphu. All interested participants are requested to complete their registration for the auction by 9 a.m. on 20th March 2026. The list of properties is available on www.bnb.bt, the BNB Facebook page, and in the Kuensel edition dated 18 February 2026. For further information, please contact the legal division at 17160482. As the world marks International Women's Day, the focus remains on advancing the rights, dignity, and opportunities of women and girls. In Bhutan, organizations like Renew have been at the forefront of supporting survivors of gender-based violence and empowering women to rebuild their lives. On this occasion, it is my honor to speak with the Executive Director of Renew, Tshering Dolkar, about the progress made, the challenges that remain, and the way forward for women's empowerment in the country. Thank you so much for bringing out this time and joining me here today, la. To begin with, this year's International Women's Day calls for stronger action on women's rights. So how relevant is this message for women in Bhutan today, la? Thank you. Thank you very much for having me here on this very important day. And this is a time that we create awareness and also advocate on women's rights, justice, and call for action. You know, why it's important is many of our women still do not understand their rights. And of course, when we talk about our rights, we are also talking about our responsibilities as women, as, you know, citizens of this country. We need to know not only our rights, but also our responsibilities. And also we need to know, you know, have information on accessing justice, because many a time our women, whether literate or illiterate, you know, do not know how to seek justice. And sometimes, and most of the time, you know, our women get carried away and do not know how to really differentiate, you know, between information, between seeking support, and also accessing justice. So many of us seem to go on social media and cry for, you know, support. But our women need to know, women and people in general need to know that there are organizations, you know, whether it be government, CSOs or whatever, you know, they need to know that there are organizations where they can actually go and seek for support. So in that line, I think this day, the International Day for Women, is a very good platform to really advocate and create awareness on the rights, the justice, and call for action. Having said that, Renew also closely works with survivors of domestic violence, right, la? Yes. So, as you have worked with Renew for such a long time, and you must have noticed the pattern also. So how do you think that women in the country are coming forward more than in the past, la? Going by the trend, by the number of women and girls, and also, of course, we also include men in this. The numbers have been increasing over the years, and looking at the trend of increase, I think we have created awareness, and people have begun to, you know, come and, you know, seek and report their issues with organizations like Renew. Will it be correct to say that more women are coming forward to share their problems? Well, yes. Over the years, you know, the last couple of years, we have a total of 10,000, over 10,086, you know, women and girls, and of course, other genders who have come to seek support from Renew. And the number of services that we have provided is over 300,000 services that we have provided. And especially, you know, when we have a shelter which is called, you know, the Gaweling Happy Home, you know, so We have over 3,000 women and girls that we have served and reintegrated in the community as, you know, productive persons. So looking by the trend, I think we have quite a number of women, elderly, girls, other genders who have come and sought our services. Ma'am, now that you have mentioned about Kawe Ling Happy Home, so how has Renew as an organization and this Kawe Ling Happy Home, how has it provided shelter for the survivors over the past years? Well, the Kawe Ling Happy Home was established in 2013 under Her Majesty Gyalyum Sangay Choedon Wangchuck, who is the patron and founder of Renew. And the Kawe Ling Happy Home stands as a beacon of hope for the survivors who need protection and also support. So the Kawe Ling Happy Home is an integrated emergency shelter which provides not only protection but also counseling services, medical aid, also legal aid and reintegration and ECCD facilities. Despite the continuous awareness efforts that are going on, stigma still exists. So, what more needs to change in our society, la? Well, that's very true, you know, because I think our social norms, the cultural beliefs, and also our own attitudes, you know, need to change, because we have a lot of, because we come from a very traditional agricultural, you know, background. We have a lot of sayings in Bhutanese culture, and some of the sayings, you know, are quite discriminatory and stereotypical, and they tend to, you know, really undermine a woman or a girl. So I think those kind of social norms need to change, and the traditional beliefs of, you know, having, of course, some of them are very good, but there are some which are derogatory. Yeah, so I think that those needs to change. Renew also has a very strong emphasis on economic empowerment, la. And so if you could also talk about how important is economic empowerment in helping women rebuild their lives, especially when they face domestic violence, la. It's very important. I personally believe, having worked in this area of violence, domestic violence, and empowerment of women, I think economic empowerment is very important. Why? Because, you know, if a woman is financially independent, can stand on their own feet, then, you know, the whole family, the situation of the whole family changes. Her own mental well-being changes. She does not need to really depend on the provider, which is usually the men. And also when she has, you know, enough financial independence, then she can, you know, provide for her family, provide a healthy living standards, healthy, you know, upbringing of a child, and also, you know, the man also starts respecting his partner, because, you know that you cannot bully that person. Yeah. Now that we have talked about economic empowerment, since you have worked with Renew for quite some time now, so is there any one specific story of success or economic empowerment that you would like to share to all the women here? Well, we have hundreds of stories of empowerment, you know, women who have become financially independent. Any one story that really stands out? Yes, there are too many, you know, so maybe I'll have to just think about which is the most relevant one. Yeah, we had a particular woman who was, you know, a single mother, and the husband had, you know, left her, and she was left all alone, you know, pregnant and out in the open, alone. So that woman is a living example of you know, empowerment, because we gave her a skill, and with that skill, she was able to apply for a microfinance. And after she was able to apply for the microfinance, with that microfinance, she was able to set up her own tailoring shop. And with that tailoring shop, now, you know, she has flourished, and she's a proud mother of two, and her children have, you know, they have gone to school, and one of them just finished her class 12. And of course, we still, whenever she needs our support, we are there. And she calls it a living hope, ReNew as a living hope, and Her Majesty as her godmother. Yeah. Yes. So this is something that is truly a blessing, not only for the woman, but also for ReNew. Thank you so much for sharing the story. I hope it inspires many and also gives hope to people who are silently suffering right now to come forward and seek help. Having said that, how is ReNew also engaging young people to promote gender equality? In ReNew, we have a set of volunteers, young volunteers, we call them Daisan, Druk Initiative Adolescents for Sexual Awareness, you know. So this set of volunteers, they advocate for gender equality, and we train this young group of people to become our advocate in creating awareness on gender, awareness on SRH, sexual reproductive health and rights, and also as peer helpers. So they are the ones, you know, who really go out in their schools, in the communities, and provide information and support to their peers. So this club also exists in colleges in Royal University of Bhutan? Yes, the Daisans are in school. So when the children, the Daisan, graduate from the school, they go to the colleges, and there they become the peer helpers. So then they also, when they graduate, then, you know, they become our volunteers. Yeah, CBSS volunteers. Yes. Ma'am, as a woman leading ReNew, what does this year's theme mean to you personally la? Well, this year's theme call for a right, justice and action is a most relevant theme and at a most relevant time, because this is the time when we can really advocate and talk about our own rights, our own empowerment. Not that we don't have rights. Our country, we have many instruments that are in place to provide support to women and girls. But at the same time, I think when it comes to action, that is where the gap is. So that's why I would like to call upon all the stakeholders and service providers and collaborators to come together and see where we are lacking, where the action is lacking. And otherwise, I think we have a perfect system, and the policy makers understands the empowerment of women. We have many women leaders, many entrepreneurs, you know, many social workers. But when it comes to action, we really need to look into it. Having said that, how do you think that more stakeholders can come together and collaborate for the same cause la? Well, it is about, again, now collaboration, understanding each other's responsibilities, our mandates. And I would also like to quote His Majesty the Fourth King, where His Majesty has always talked about gender equality, and it's about building equity and also knowing, you know, we advocate, work together, not in isolation, but as one, taking our own mandates and responsibilities and referring and consulting and putting, you know, ideas together as to how do we create a fair, just, what, equitable society. Some also have this misunderstanding that ReNew is only located in Thimphu la. So if you could also highlight on some of the work that are done across 20 districts in the country. Well, yes, ReNew has our community service centers in the 20 districts. As of now, we have already established in 18 districts. We have two more districts to go, whereby those are Gasa and in Lhuentse, which we are going to now establish soon. And these community service centers have been a blessing in disguise, because it has always been Her Majesty Gyaleyum Sangye Chöde Wangchuck's aspiration to have these services, access to services, and also to those vulnerable people, you know, who can come and have not only easy access to services, but also information. You know, so these community service centers will act like a small, you know, ReNew in all the districts, which will provide not only services but information to our, and will collaborate with the Dzongkhag. And in the Dzongkhags, we have the multisectoral task force, two networks, multisectoral task force, which is the Ministry of Health, and also the chairperson is the Dzongda of the district. And we have the community service volunteers, support system volunteers. So this MSTF CBSS, they work together with the community service centers to reach out to the communities, to the Chiwogs, and also with a vision and mission to reach out to the most unreached communities and vulnerable people, so that there's no one who is left behind. Before we end this conversation, what message would you like to share with Bhutanese women on this International Women's Day la? I think we as women of Bhutan, we comprise 49% of the population, and then it is our duty and our responsibilities to know our rights and to know how do we, you know, also bring up our children, you know, because children depend a lot on the mother and the women in the family. So our women must know their responsibilities, not only their rights, but responsibilities, and teach, you know, and bring up our children in a very healthy environment, and also provide them the safety and protection, so that they have a positive psychosocial, you know, or psychological well-being as they grow up into, you know, the future citizens of the country. And this day, I think it's a day calling for celebration, and we must celebrate being Bhutanese women, so that we are able to also not only enjoy our status as Bhutanese women, but also give back to our society, so that our children, our partners, like the men, you know, also know, you know, and learn to become better human beings. And if we can together collaborate with the men and help them change behaviors, change their mindset, and change their attitude, I think we will become a better society, and we would have fulfilled our role as not only as human beings, but also, you know, as a responsible citizen of the country. This brings us to the end of the conversation. I would really like to thank Madam for taking out this time and joining us la. To all the strong women, happy International Women's Day la. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo la, this is the English news segment of the BBS. I am Pupke. Our main stories tonight. Her Majesty Queen Mother Sangye Choden Wangchuck graces Women's Day celebrations in Haa. Mongar local leaders call for review as gewogs lose up to 30% of capital grants under performance-based system. And water shortage persists in Bumthang's three townships despite infrastructure growth. Bhutan joined the global community to mark International Women's Day by launching guidelines to support victims of violence and introducing training handbook to prevent sexual abuse. The day was observed in Haa and graced by Her Majesty Queen Mother Sangye Choden Wangchuck. Her Majesty is on a high-level advocacy tour focusing on women's rights, gender equality and priority public health issues across the country. More than 2,000 people gathered at the public football ground in Ha to commemorate International Women's Day in the presence of Her Majesty Queen Mother Sangye Chodron Wangchuck. The National Commission for Women and Children, in collaboration with RENEW, the Ministry of Health, the PEMA Secretariat, UNFPA, and UNICEF, organized the program, bringing together representatives from government agencies, local governments, civil society organizations, development partners, and community members. Several institutions, including the National Commission for Women and Children, the PEMA Secretariat, the Ministry of Health, the Office of the Attorney General, and RENEW, delivered presentations highlighting key issues such as gender-based violence, women's rights, access to justice, sexual and reproductive health services, and support systems available for victims of violence. According to a report from 2024, though the number of children being enrolled in school and those graduating from higher studies has increased, the employment rate for men remains at about 60%, while for women it is around 40%. བརྒྱ་ཆ་40་དེ་ཅིག་གི་ལས་མིན་འདུག་ཟེར་ཞུ་ནི། The program also saw the launch of the fourth edition of the Multi-Sectoral Task Force Community-Based Support System Guidelines, which outline coordinated procedures for government agencies and community groups to support victims of violence and other vulnerable individuals. A training handbook on the prevention of sexual exploitation, abuse, and sexual harassment was also introduced to strengthen awareness, reporting mechanisms, and accountability across institutions and communities. Participants said the program served as an important reminder of the need to encourage women to take leadership roles and support one another. ད་ལྟོ་ཚུན་ཚོད་འབད་དེ་ར་ཡོད། ད་ལས་ཕར་ར་འབད། We have been doing it so far. But as a reminder, whenever women step up to take leadership roles, I believe it is important that they are given the confidence to fulfill their duties instead of discouraging them. ཅི་དེ་གལ་ཆེ་བས་ཟེར་ཞུ་ནི་ཨིན། Following the discussions, Her Majesty the Queen Mother interacted with members of the public, listening to their concerns and encouraging communities to work together in protecting and empowering women and girls. ད་རིས་རྒྱལ་སྤྱིའི་ཨམ་སྲུ་གི་ཉིནམ་འདི་ང་བཅས་ཧཱ་རྫོང་ཁག་ནང་བརྩི་སྲུང་ཞུ་ནི་གི་དོན་ལུ་ང་བཅས་རའི་རྒྱལ་ཡུམ་ཨ་ཞེ་སངས། The people of Ha are very grateful for Her Majesty for visiting us to celebrate International Women's Day. We received a lot of knowledge and advice today, and as a woman, I feel blessed to be part of a celebration like this. ཨམ་སྲུ་ཅིག་འབདཝ་ལས་བརྟེན་ད་རིས་ཀྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་དབང་ཕྱུག་མཆོག We are very grateful that we got to see and interact with Her Majesty today and celebrate International Women's Day with Her Majesty. ཡོངས་ཀྱི་ཧོངས་ལས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། Officials say such engagements help strengthen collaboration between institutions and communities in addressing issues affecting women and vulnerable groups. Her Majesty the Queen Mother's advocacy tour will continue in Phuentsholing and Samtse in the coming week. For Karma Samten Wangda in Ha, Tshering Zam, BBS News. For decades, leadership was often seen as firm, unyielding, and male-dominated. Today, women leaders in Bhutan's public service are changing that narrative. Tashi Wangmo, Secretary of the Ministry of Industry, Commerce and Employment, one of the top executive positions in the civil service, shares how Bhutanese women leaders are breaking barriers and redefining what it means to lead. From starting her career as a young engineer in 1999 to becoming one of the five eminent members of the National Council and now serving in the highest executive rank in the civil service, Secretary Tashi Wangmo's journey reflects both experience and evolving leadership. So in 2008, when I was fortunate enough to be nominated by His Majesty the King to represent in the National Council as one of the five eminent members. And since then, for till 2021 August, before I came back to the same ministry where I actually left the civil service to go to parliament. Her journey mirrors the gradual transformation taking place within Bhutan's public institutions, where more women are stepping forward, not just as participants, but as decision makers, shaping national policies and development. As of the end of June last year, Bhutan's civil service recorded a workforce of slightly over 30,000 people, of which around 12,000 are women. In meetings, Secretary Tashi Wangmo brings decisiveness and clarity in addition to listening, a leadership trait she believes strengthens institutions rather than weakens them. She sees empathy as a unique strength women bring to leadership. By nature, we are softer, and then we can put ourselves easily into other people's shoes. So make use of it. And again, be consistent, be who you are. Again, who you are does not mean that you have to go fight with everybody, you know. While professional roles have expanded rapidly for women, societal expectations have changed more slowly. Many women leaders continue to carry significant domestic and caregiving responsibilities alongside demanding careers. For Secretary Tashi Wangmo, however, she has never regretted choosing a different path and fully embracing her career. For me, I just chose this way, and then I enjoy it. And as you grow older, it's like, you know, I feel, wow, you know, I think I've made a right decision now. I can really fully give my time to this work, and now with experience, having been in the system, so the more and more, every year I can feel myself learning more and more. The more I learn, my learning frontier increases, the horizon, that much I can contribute to the society. Her story highlights how leadership in Bhutan's civil service is evolving, a model where empathy, decisiveness, and inclusion are not opposing traits but complementary strengths that help shape a more responsive and effective governance system. Secretary Tashi Wangmo may seem like any other senior leader in the civil service, but her journey and approach make her a powerful role model for young girls across Bhutan, inspiring the next generation who may one day follow in her footsteps and take up leadership at the highest levels. Samten Dolker, BBS News. On days like International Women's Day, stories of women breaking barriers and achieving success are often celebrated on big stages. Yet many of the most powerful stories unfold quietly in everyday life, in homes, workplaces, and sometimes on the roads. In this story, we follow the journey of a woman whose resilience and determination have shaped not only her family, but also perceptions of what women in Bhutan can endure and achieve. Every road leads somewhere. For Wangmo, this road leads to a mother's quiet promise to carry the weight of responsibility and keep her family moving forward. And in keeping that promise, she chose a path few women take. 2 years ago, she decided to drive a taxi. In a profession typically seen as male-dominated, she saw an opportunity to build her family's future. ཇང་ཏིན་རོགས་ཏེ་དབ་ཏུར་དྲན་དྲ་ཨ་ལི་མར་ནི་བུ་རང་ཏིན་ཏུན་མ་ཐུར་རྩ་འགྲིག་ནི་ཨན་ཅ་ནི། But long before Wangmo became a taxi driver, the 47-year-old was already navigating one of life's toughest journeys. After separating from her husband 15 years ago, she had to raise their five sons largely by herself. To support her family, Wangmo turned to small businesses, doing whatever it took to make ends meet. Balancing work and parenting were never easy, but giving up was also not an option. ཕ་མ་ཨ་ལ་ཀམ་ཏ་ནི་རང་ཏིན་ Parenthood comes with constant challenges. When we focus on work, our children need attention. When we focus on the children, our work often takes a back seat. ལའི་ཝག་ཙ་གོ་ཆུ་ནེ་ལ་ལའི་ལུས་ལ་མི། As Wangmo drives through the streets of Thimphu, she seems like any other taxi driver. However, behind the wheel is a woman who personifies resilience, sacrifice, and determination. Many men have their wives to take care of the household. But for me, I have to finish everything at home before I step out. I wake up before dawn to get it all done, and only then can I begin my day driving the taxi. For Wangmo, life's journey has been long and challenging. But along the way, she discovered strength she now hopes others can find in themselves. To anyone struggling, do not lose heart and never believe that you cannot do it. If someone else has done it, so can you. We may not be able to do everything, but each of us has a strength that can help us become independent. 15 years ago, I had to depend on my partner. Today, my youngest child is in class 10 and I stand on my own. I want people to believe that whatever we set our minds to, we can achieve. Everything begins with a mindset. Wangmo's story is not just about breaking stereotypes. It is about the quiet determination of a mother who refused to let life's challenges stand in the way of her children's future. Her story mirrors the strength of countless Bhutanese women whose sacrifices may go unnoticed, but whose resilience continues to shape the future of families and communities across the country. Samten Dolker, BBS News. As the world celebrates International Women's Day, stories of Bhutanese women chasing their dreams continue to inspire. In football, Bhutanese women are increasingly making their mark on the international stage. Four players are now playing for clubs abroad, with national team goalkeeper Sangita Mongar becoming the latest to join a club in India. Sangita's journey in football began at the age of 13. She developed an interest in the sport after watching her classmates play at school. She later started playing with her brother, whose passion for football inspired her to take the game more seriously. Her talent was soon recognized when she was selected to train at Gelephu Academy from 2017 to 2019. In 2019, Sangita made her debut for the Bhutan senior women's national team during the SAFF Championship. Since then, she has represented the country in 19 international matches. One of the highlights of her career came in 2023, when Bhutan finished as the first runners-up in the friendly tournament held in Saudi Arabia. Sangita was also a part of Bhutan team that won a bronze medal at the SAFF Women's Futsal Championship in Thailand earlier this year. Before joining Sesa Football Academy, Sangita played for Ugyen Academy Football Club for 5 years. I got this opportunity to play in Sesa Football Academy through my friend Jivanti. She is playing for the Sesa Football Academy. She came to Bhutan to play for Transport United Ladies last year for the club women championship last, which was held in Nepal. Through her recommendation, I got this opportunity. She says the opportunity will help her improve her technical and tactical skills. As she begins this new chapter in India, Sangita hopes her journey will encourage more young girls in Bhutan to take up football and chase their dreams. Namgay Wangdi, BBS News. In other stories, the performance-based grant system for gewogs, which came into effect in 2024, has drawn strong criticism from local leaders in Mongar. They say the system has resulted in some gewogs losing nearly 30% of their annual capital grants due to low performance scores. According to the annual grants guidelines for local governments, the performance assessment of capital grant utilization is conducted to provide strong incentives for gewogs to improve operations and service delivery. In Mongar, the performance-based grant assessment for the financial year 2024 to 2025 shows that Gongdu Gewog scored the lowest with a little more than 44%. The Gewog was allocated 13 million ngultrum for the financial year but received a little over 11 million ngultrum due to the poor performance, which resulted in the loss of more than 2 million ngultrum from its annual grant. Gongdu Gup Tshewang Tobgay attributed the low score to technical, administrative and capacity constraints. རྩིས་ལུགས་ཀྱི་ནང་ལས་ཏེ་ཨིན་ད་ཏེ། According to the guidelines, Gewogs are required to complete 30% of any proposed activities by the end of the first quarter of the financial year, which falls around November. However, several factors often cause delays in implementing these activities. These include Gewog's remote location, lengthy tender processes, and technical delays such as preparation and approval of estimates. These challenges were some of the reasons that resulted in deduction of scores. ཨ་ནི་གིས་ཡང་ཏེ་སྐོར་གྱི་ཚད་གཞི་ནང་ལས་ཏེ་ལྡོག་འགྱོ་མས་ཟེར་ཨིན་ལགས། Local leaders added that Gewogs that achieve good performance or score 100% receive their full funding for the following financial year. From 17 Gewogs in Mongar, Chaskar Gewog performed well, scoring over 99%. As per the annual grant guidelines, Gewogs are assessed on four main criteria such as planning, budgeting and execution for 50%, financial management 20%, non-proliferation or avoiding waste 10%, and compliance with relevant government rules for 20%. Unlike in the past, we are unable to execute works according to the Gewog's plan and priorities because we do not want to lose scores under the criteria set by performance-based grant. For example, if we want to construct a new farm road, we need to obtain clearances from the relevant offices and conduct technical studies, which takes time. If we bypass these procedures, the work is not accepted and we are penalized for it, causing inconveniences. PVTG འདི་མ་པ་ང་བཅས་ལུ་ཚ་གྱང་བསྐྱེད་ནི་གི་དོན་ལས་མི་སེར་ལུ། The objective of the system is to improve our responsibility and ensure efficient fund management. However, we should consider the geographical location and situation of the Gewogs. Moreover, there are 17 Gewogs in Mongar district, and we must consider whether there are adequate engineers. If these factors are taken into account, I believe such issues can be minimized. དུས་ཚོད་ག་དེ་སྦེ་འགོར་ནི་མེད་ག་ཨ་ནི་ཚུ་ག་ར་བལྟ་སྟེ་གི་སྦེ་ཏེ་ནམ་ལོ་ཅིག་འབད་བ་ཅིན་ཨ་ནི་བཟུམ་གྱི་དཀའ་ངལ་མི་འབྱུང་འོང་། Following a long deliberation in the Dzongkhag Tshogdu, the House unanimously decided to write to the Finance Ministry requesting the removal of performance-based grant system. For Namgay Wangchuk in Mongar, Tshering Zam, BBS News. Over the years, Bumthang has seen major infrastructure improvement after the new town development plan. Internal roads, street lights, and other essential facilities have improved. However, access to adequate drinking water remains a major concern. The district currently does not have enough budget to build a proper water supply system. Officials raised the issue during the recent Dzongkhag Tshogdu. Under the new town development plan, Bumthang town has been divided into three townships, Chamkhar, Jalikhar, and Dekeling. However, these townships are now facing increasing water shortages. Sometimes we have to store water in containers. At times, we even have to use drinking water for the toilet. The water supply is not sufficient, especially as many new houses are being constructed. As more houses come up, the water supply is becoming inadequate. Some tenants even vacate our homes out of frustration when the water supply keeps running out. Some households have their own private water sources, but even those are not enough. Most of the time, water can't reach our village as we are located on a slope. In summer, the water we receive often contains sand, sticks, leaves, and small pebbles. It becomes difficult for us to prepare meals using muddy water. So most of the time, we have to store water in containers and wait for the sediments to settle. The water supply system was constructed in 2004 as a rural water supply scheme. At that time, there were not many houses like today. However, after Chamkhar town was relocated, people started buying land and constructing houses. As a result, water shortage has now become a major issue. During the Dzongkhag Tshogdu session, the district engineer raised the urgent need for financial support to address the issue. We have repeatedly submitted applications to the ministry seeking budget support. However, we have been informed that the budget must be approved at the higher level. The district engineer added that according to the recently revised master plan, constructing a reliable water supply system will require a substantial budget, which cannot be covered through the district's annual grant. The construction of water supply system for the three town areas is estimated to cost over 280 million ngultrum. It is not possible to construct the water supply system using our annual district grant. Water is a basic necessity, and if the government provides budget support for this project, it will greatly help resolve the drinking water shortage in our towns. Following discussions, the members unanimously agreed to write to the government to request a separate budget for the water supply project. For Thinley Dorji in Bumthang, Kezang Chophel, BBS News. Punakha came alive over the weekend with the aroma of tradition as the scent of traditional dishes and local ingredients filled the air at Zomnithang during the country's first ever Festival of Flavors. The two-day festival brought farmers, cooking enthusiasts and food lovers together to celebrate and promote Bhutan's rich culinary heritage. Fresh farm produce, locally brewed alcohol beverages, and Bhutanese delicacies took center stage during the festival in Zomnithang. Residents from seven gewogs and interested local participants displayed these items in 10 stalls. The festival celebrates the journey of food from farm to table and from soil to soul. Some locals demonstrated how local ingredients are prepared and used in different dishes. The festival also provides an opportunity for cooking enthusiasts to be more creative while allowing farmers to showcase their produce. Participants say such events allow them to experience different culinary cultures while appreciating the essence of traditional foods. They add that it also encourages farmers to focus more on agriculture back home. We can learn cooking by observing others, and we can also share our knowledge and skills. This festival helps us gain valuable cooking knowledge that we did not have before. ཏེ་ད་རང་མ་ཤེས་མི་ཏེ་ཡོན་ཏན་ལེ་ཤ་ཐོབ་པས་ཟེར་ཞུ་ནི་ལགས། ད་རིས་ནཱ་ང་བཅས་འགྲེམས་སྟོན་འདི་ཏེ་ We are demonstrating how pangtse markhor is extracted and processed, and how it is used to fry changkey. There are many visitors here, not only Bhutanese, but foreigners as well. We feel proud to showcase the traditional pangtse markhor extraction process in Kabesa Gewog. This festival benefits us greatly. ཏེ་ཨ་ནི་འདི་ཕན་ཐོགས་ར་ཐོགས་པས་ཟེར་ཞུ་ནི་ལགས། རང་གི་འབྲུ་སྣ་དགུ་འདི་གིས་ད་རིས་ནངས་པ་ན་གཞོན་བུ་སོ་སོ་ལུ་ We can teach our youth about the different kind of food that can be prepared from our cereals and the benefits of consuming them. We also tell them about the risk of our traditional foods disappearing if we ignore these cultural practices. Food is not just a food. It is our identity and it is our culture and tradition being served on a plate. Our food tells the story of our mountains, of our rivers, of our farmers, and of our traditions. ང་བཅས་ར་གྲོང་གསེབ་ཀྱི་གཡུས་ཁ་ལས་ཕར་ཏེ་བཞེས་སྒོ་ང་བཅས་ར་གིས་མ་བཟའ་མི་མ་འཐུང་མི་མ་གོ་མི་ལེ་ཤ་འདུག་པ་ལགས། ཨ་ནི་ཚུ་ As culinary traditions and culture seem to be declining, the festival also seeks to revive them. It is mainly intended to help improve the local community's economy. ང་བཅས་ར་མི་སྡེ་དཔལ་འབྱོར་ཡར་རྒྱས་གཏང་ནི་གི་ལས་རིམ་ཨིན་ཟེར་ཞུ་ནི་ཨིན་ལགས། The Department of Tourism and the Punakha District Administration introduced the festival with support from the Desuung Skilling Program under the theme "Where Flavors Meet Happiness." The event was funded through the Economic Stimulus Program. The organizers plan to celebrate the festival annually, although the venue may change. For Changa Dorji in Punakha, this is Samten Dolkar, BBS News. Recap of the main stories. Her Majesty Queen Mother Sangye Choden Wangchuck graces Women's Day celebrations in Haa. Mongar local leaders call for review as gewogs lose up to 30% of capital grants under performance-based system. And water shortage persists in Bumthar's three townships despite infrastructure growth. In the weather forecast, mostly cloudy to cloudy weather with light rain is expected over the country during the next 3 days. Thunderstorm is also likely over isolated places of southern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Nga Lu Sung Chi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 PM. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 PM. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 PM. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 PM. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Kuzuzangpo la, welcome to yet another edition of Bhutan This Week, our weekly news magazine program with me, Kinzang Lhaden. Our top stories this week. India hands over 1.24 billion ngultrum for Bhutan's 13th five-year plan. GMC announces new alcohol tax structure to balance revenue and investment goals. Bhutanese fighter wins amateur MMA title in Canada. As part of India's support for Bhutan's 13th five-year plan, the Government of India handed over 1.24 billion ngultrum to Bhutan. The funding will support five major development projects, including college infrastructure, irrigation channels, and mega farms. The cheque was presented during the 16th monthly coordination meeting between the two governments. Of the five projects, the highest allocation of nearly 470 million ngultrum will go toward developing eight colleges under the Royal University of Bhutan. The budget will fund new infrastructure and renovations of existing facilities. The renovation includes upgrading science laboratories, staff quarters, and student hostels, along with green energy initiatives and sports facilities. More than 260 million ngultrum has been allocated for the development and maintenance of irrigation channels. The project will cover 24 irrigation schemes across 17 districts and is expected to benefit more than 3,100 households. Another 202 million ngultrum will be used to establish three mega farms in Pemathang and Samrang in Samdrup Jongkhar and Yajugang in Wangdue Phodrang. The farms will employ Desuups and youths and will also engage open-air prisoners in farming activities to produce a variety of fruits and vegetables. Furthermore, 60 million ngultrum has been allocated for research on the government's social economic priorities and to strengthen good governance. Civil society organizations, non-government organizations, and Civil Society Organization Authority, among others, will play a major role in this project. An additional 250 million ngultrum has been provided as direct budgetary support to the government of Bhutan. According to the Finance Ministry, work on the first four projects is already underway. This is Devika Pradhan for BBS News. While your monthly income may remain steady, what that money can actually buy is diminishing. According to National Statistics Bureau, the national inflation rate has reached 5.76%, meaning that, on average, goods and services are 5.76% more expensive than they were in January last year. This increase is driven by higher prices for both food and non-food items tracked under the Consumer Price Index. The National Statistics Bureau reports that inflation stood at 3.12% in January last year and remained between 3 and 4% through December. However, last month it rose sharply to 5.76%. Both food and non-food prices drove the increase. A sharp rise in alcohol and betel nut prices pushed food inflation higher, even though most regular food items increased by around 2%. Non-food inflation also rose to 3.51% despite a drop in transport costs. Higher prices for housing and utilities, restaurants and hotels, and health services largely fueled the increase. Inflation varies across the country, with the central region recorded the highest rate, followed by the capital. Over the past year, the ngultrum lost 3.26% of its purchasing power. 100 ngultrum today buys only about half of what it could buy in 2012. Although the cost of living has risen, economists say inflation remains manageable and has not reached a level that would disrupt the economy or require intervention from the government or the central bank. Bhutan's highest recorded inflation rate was 13.53% in June 2012. This is Kinley Bidha for BBS News. As part of efforts to refine its existing sales tax regime, Gelephu Mindfulness City has introduced changes to alcohol-related taxes. According to a news release, the move seeks to strike a balance between managing social issues and attracting foreign investors. The new GMC tax regime on alcohol and beer will come into effect from Monday. Under the revised framework, alcohol products with more than 10% alcohol content and priced above 350 ngultrum per litre at the factory will see sales tax reduced sharply from 100% to 25%. For products above 10% alcohol content but priced at 350 ngultrum per litre or less, a flat sales tax of 300 ngultrum per litre will apply. However, beer and all alcohol products with less than 10% alcohol content will continue to face a 100% sales tax, unchanged from the existing regime. Meanwhile, customs duty of 40% will be applied for all imported beer and alcohol products from third countries. This is a significant reduction over the existing 100% customs duty and is a deliberate move towards encouraging a wider range of quality products to cater to a cosmopolitan audience. For locally manufactured beer and alcohol products imported from the rest of Bhutan, customs duty will be exempted. According to the news release, sales tax for alcohol will be collected at the point of import into GMC and not at the point of sales, and there will be no excise taxes or import permit fees. For Pasang Dorji and Karma Wangdi from Gelephu, this is Namgay Wangdi, BBS News. Earlier this year, parents and students were happy when the Education Ministry said Class 12 students could resit the exams or papers for English and Dzongkha. But none of the Class 12 graduates will be resitting the mandatory subjects this year. The Bhutan Council for School Examinations and Assessment reviewed the Class 12 results and confirmed that none of them qualified or met the criteria required. The Bhutan Council for School Examinations and Assessment has set four criteria. Firstly, the candidates must have narrowly underperformed in only one compulsory subject, that is Dzongkha or English. The candidates should have failed in the written exam by no more than 2 marks. Another condition is they should have secured at least 80% in any four registered subjects. And finally, they should show strong performance in school-based assessments. According to the council, the measure aims to give eligible students who have very good overall academic performance a fair chance to obtain formal certification while maintaining academic standards. It stated that candidates who pass the resit exams are awarded only the minimum pass mark required for certification, regardless of their actual score in the resit examination. As no candidates met the criteria this year, the resit exam was not conducted. More than 9,000 students appeared for the Class 12 examination last year. 100 failed the English paper, while 141 did not pass in Dzongkha. The council introduced the resit provision only for Class 12 graduates, given the certification significance. In January, the ministry has also included Class 10. Class 12 represents the final stage of secondary education and serves as the formal certification level for progression to higher education, scholarships, and employment. This is Sangay Chezom, BBS News. Some good news for vegetarians. You have a lower risk of developing cancer. A new research published in the British Journal of Cancer has found a vegetarian diet can reduce the risk of five types of cancer by as much as 30%. Researchers from the University of Oxford found that vegetarians had lower risk of pancreatic, breast, kidney, and prostate cancer, as well as multiple myeloma or cancer of plasma cells in bone marrow when compared to meat eaters. However, the study also found that vegetarians have nearly double the risk of cancer of the esophagus compared with meat eaters. According to BBC, the researchers said more research would be needed to uncover whether it was meat consumption that was problematic or if something specific in vegetarian diets lowers the risk. The research included around 1.6 million meat eaters, over 57,000 poultry eaters, more than 40,000 people who ate fish and no meat, around 63,000 vegetarians, and close to 9,000 vegans, with most people coming from the UK and US. The study found that vegetarians had a 21% lower risk of pancreatic cancer and a 9% lower risk of breast cancer compared with meat eaters. They are also found to have a 12% reduced risk of prostate cancer, 28% lower risk of kidney cancer, and 31% lower risk of multiple myeloma. However, according to the BBC, health officials from Cancer Research UK said the findings were not strong enough to draw definitive conclusions and that more research in larger, more diverse populations is needed to better understand the findings and what is causing them. This is Kinley Bidha for BBS News. More than 1,000 people now carry Bhutanese Sign Language app in their pockets. What began as a digital initiative has steadily grown into a bridge between Bhutan's deaf community and the hearing world. In homes, classrooms, and everyday life, an app is helping turn silence into connection. The Wangsel Institute for the Deaf launched the Bhutanese Sign Language app in December 2023 with support from the Bhutan Foundation. It promotes inclusivity by making sign language accessible to the wider public. It now has over 1,000 users and offers a dictionary, quizzes, and offline access. Parents of deaf children are already experiencing the impact. Chozang says the app has transformed communication at home with her deaf son, Jigme Chogyal Wangchuck. In the past, parents could only learn sign language by attending classes at the institute, often alongside their children. ད་ལྟོ་ཨེཔ་འདི་ཡོདཔ་ད་ག་དེ་སྦེ་ཁྱད་པར་འདུག་ཟེར་བ་ཅིན་ལགས། With the app now, parents can help our children more with their homework. For example, if we have to look up an alphabet, we can just open the app, check if it is correct. ཏེ་ཕོན་ད་ཨེཔ་འདི་རང་གི་ཕོན་ནང་ཡོད་ནི་འདི་ཏེ་ཕོན་འདི་ནང་བལྟ་སྦེ་ཏེ་རང་གིས་རང་ཤོར་བཟོ་ཚུགས་པས་ཟེར་ཞུ་ནི། Before, I am not aware of the apps, that is Bhutanese Sign Language apps, but after I joined the sign class for parents, I came to know about it la. And after that, I download the apps, and since then, apps has been a guiding light for me. It's very useful for me because I used to refer the app whenever I find difficulty communicating with my son and to learn new things. According to the institute, About 2% of the population is deaf, yet the number of people formally trained in Bhutanese Sign Language remains far lower. The institute enrolls four to six new students each year. This means many children were first exposed to sign language only when they came to the institute at around 6 years old. By then, experts say it is too late to learn the language basics. Behind the steady expansion of the app is the institute's research department. The department identifies new words, concepts, and frequently used terms that require standardized signs. Once a sign is developed and approved, the team records demonstration videos and uploads them onto the app. The process ensures that vocabulary continues to grow and remains relevant while also maintaining consistency in Bhutanese Sign Language nationwide. Early exposure reduces the risk of language deprivation and helps children adjust better in class. The app allows parents of deaf children to begin learning sign language even before enrolling them at Wangsel Institute. By enabling early communication at home, it helps children express their feelings and strengthens understanding and interaction between parents and their deaf children. With the app's new update, the institute and parents are encouraging more people to learn sign language. རྣམ་ཅོ་མ་གོ་མི་ཨ་ལུ་ཚུ་ལུ་ལགས། ག་ཅི། For deaf children, what matters is support. Not support in the form of money, but if people use the app and learn sign languages, our children would also be on equal grounds with the rest of the people. གཟིགས་ཚུགས་པ་ཅིན་དེ་གིས་ང་བཅས་ཀྱི་ཨ་ལུ་ལུ་གནམ་མེད་ས་མེད་ཕན་པ་ཡོད་ནི་མས། What started as a 1.3 million ngultrum project is now becoming a living, evolving resource. More than just an application, it is helping families communicate earlier, teachers teach better, and deaf Bhutanese participate more fully in society, one sign at a time. For Karma Samten Wangda in Paro, this is Kinley Bidha for BBS News. Haa launched its own tourism brand, Haa Leh Mile, Unraveling a Mystery. This makes Haa the first district in the country to introduce an independent brand identity and a dedicated tourism website. The initiative marks a shift in how local governments approach destination marketing, giving Haa direct control over its narrative and outreach. Officials say the move is intended to strengthen the district's visibility while supporting long-term economic development. The brand was unveiled alongside the launch of www.haatourism.com, a district-specific digital platform designed to serve as a central source of information for visitors. The branding positions Haa as Bhutan's last frontier, highlighting its late opening to tourism in 2002 and its relatively low visitor numbers, despite being close to Paro International Airport. Even though Haa Dzongkhag opened to its tourism in 2002, it has remained very raw, untouched and unexplored. With the recent media coverage from BBC listing Haa as a top 25 destinations, it really means Haa has something to offer. Therefore, Dzongkhag Administration Haa is pleased to celebrate the launching of Haa Leh Mile, Unraveling a Mystery. Through this brand identity, we will be able to compile and organize all information to tell the story of Haa to the world. Haa has long been known for its preserved landscapes and strong cultural traditions. The branding exercise was carried out by a Bhutanese consultant, E Getaway, as part of a locally led effort to define the district's tourism identity. District officials said the process involved identifying Haa's cultural, historical and ecological features and organizing them into a clearer destination narrative. A Dzongkhag level brand, a regional brand, helps translate the national vision into a local reality la. So the lot of content and storyline that can be produced at a Dzongkhag level is not really, I wouldn't say possible, but it's a lot more difficult when you look at Bhutan collectively. So a local tourism branding initiative allows not just the people here, but the Dzongkhag to take a sense of ownership in their storytelling. The branding is designed to complement Bhutan's national tourism strategy by diversifying the country's offerings under the Bhutan Believe vision. By highlighting lesser-known districts, the initiative is expected to ease pressure on high-traffic areas while expanding opportunities for rural communities. The brand is not enough just to be a reputation, we must leave it as a legacy. If we want to leave a legacy, we have to teach our children. We must teach our children to celebrate everything that is unique and beautiful about Haa. According to district officials, Haa recorded around 1,000 tourists in 2025, a modest figure compared to more established destinations such as Paro and Thimphu. Despite its accessibility and it being close to the international airport, the valley has remained largely outside mainstream itineraries, with limited marketing and fewer structured tourism products. Residents and businesses in Haa welcomed the launch with optimism. ཡར་རྒྱས་གཏོངམ་འདྲཝ་ཅིག་འབད་བ་ཅིན་ཏེ་མགྱོནམ་འདི་ཏེ། If we can improve Haa as a tourist destination, Haa is easy to access and cheaper. It is also close to Paro International Airport and the capital Thimphu. That's why we believe this branding and tourism in Haa can thrive. ཡར་རྒྱས་འགྱོ་ར་འགྱོ་ཚུགས་ཟེར་ཞུ་ནི་ལགས། We have to move past thinking that Haa has nothing to offer as a district. With this brand launch, people will see what Haa is actually like and why it is so much more than what most people think. During the launch, the Prime Minister also said the government will work to promote the district's tourism brand by engaging tour operators from within Bhutan as well as from international markets. He added that efforts will be made to collaborate with Bhutanese and international influencers to help increase awareness about Haa. The engagement, expected to take place sometime in March, is aimed at strengthening market linkages and improving the district's visibility. For Karma Samten Wangda in Haa, Phup Khyem, BBS News. A Bhutanese fighter has made history in mixed martial arts. 30-year-old Tsultrim Rabgye has become the first person from Bhutan to step in the MMA cage and win an amateur MMA lightweight title in Canadian Fight League while holding an undefeated record of four wins and no losses in his career. Tsultrim's passion for martial arts began in childhood. Inspired by legends such as Jackie Chan, Bruce Lee and Jet Li and World Wrestling Federation, he dreamed of becoming a fighter. He began practicing Taekwondo at the age of 8. Although he was introduced to mixed martial arts in his mid-teens when he reached Canada, he only committed to the sport seriously at 26, an age many consider late to begin a fighting career. Drawing on his background in Taekwondo and wrestling, he adapted quickly to MMA. Within 2 years of focused training, he entered competition and built an impressive record. Alongside MMA, he has competed in kickboxing bouts and more than 20 jiu-jitsu and grappling matches, other forms of martial arts. His journey, however, has not been without challenges. In his early training years, Tsultrim struggled with personal difficulties, including addiction and a lack of discipline. Choosing to pursue a fighting career required significant sacrifice, including stepping away from social life and dedicating himself fully to training and work. Today, carrying the Bhutanese flag in the MMA cage represents more than personal achievement. I feel very proud, la, especially knowing that I am the first one to carry the Bhutanese flag in the cage, especially to the cage, because I know there's a lot of actually boxer, kickboxer, Muay Thai from Bhutan who carried Bhutanese flag in the ring, but nobody have done it in the cage. So I feel very proud to be the first one to carry a Bhutanese flag in the cage now. And your winner and champion from the blue corner, Tsultrim. After retirement, he aims to open a gym and promote MMA in Bhutan with the dream of producing future Bhutanese fighters for the global stage. So I'm hoping I'm gonna fight until 38. Then after that, when I retire from fighting, I wanna open a gym and start coaching ལགས། And maybe I can take MMA back to Bhutan ལགས and teach our young generation the MMA, and maybe in the future, you never know ལགས, we might have a lot of UFC fighter from Bhutan. That's the plan ལགས. From a young boy in Pema Gatshel, inspired by martial arts icons, to becoming Bhutan's first MMA champion, Tsultrim Rabgye's journey reflects perseverance, transformation, and national pride. Namgay Wangdi, BBS News. That's all we have for you this week. From me and my team here, this is Kinzang Lhaden saying goodbye.